ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། གཟའ་ཟླཝ་གི་རྒྱང་མཐོང་གི་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ལས་རིམ་ནང་ལུ་བྱོན་པ་ལེགས་སོ། ལས་རིམ་གཟིགས་མི་དང་གསན་མི་ཡོངས་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། འཕྲོ་མཐུད་དེ་གི་སྦེ་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ་ལགས། གསོ་བའི་བློན་པོ་དང་འཁྲིལཝ་ད་ན་ཧིང་སྒོ་འབྱེད་འབད་མི་ཨའི་དང་ཨ་ལུ་གི་གསོ་བའི་གི་ལས་རིམ་འདི་ཏེ་ཨམ་སྲུ་7500ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་གྱི་སྐབས་ལུ་སྐྱེན་ཁར་འོས་རིམ་ལ་ཐོན་མི་གི་ཁྱད་ཚད་ཏན་ཏན་མེད་མི་དང་དངུལ་སྤྲོད་ནི་འདི་ཕྱེ་མི་གི་ཐད་ཁར་ལུ་ཚ་གྱང་ཡོད་ལུགས་ཚུ་ཞུ་ནུག། ལས་རིམ་འདི་ཡང་ཉིན་གྲངས་1000གི་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་གཏང་ནི་དམིགས་གཏད་བསྐྱེད་དེ་འགོ་བཙུགས་ཡོདཔ་ད་ལས་རིམ་འདི་བརྒྱུད་དེ་སྨན་ཁང་འགྱོ་ནི་དང་འགྲོ་འགྲུལ་གྱི་ཟད་འགྲོ་དེ་ལས་ཟས་བཅུད་ཀྱི་དོན་ལུ་སྦེ་ཁྱད་ཚད་ལྡན་པའི་ཨའི་ལུ་ཟླ་རིམ་བཞིན་དུ་དངུལ་ཀྲམ་1500དེ་རེ་ཐོབ་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་200ལྷགཔ་ཅིག་གནས་པའི་ལོ་གསུམ་གྱི་ལས་རིམ་འདི་ཡང་ཇ་པཱན་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་འཛམ་གླིང་དངུལ་ཁང་བརྒྱུད་དེ་ཨིན་མས། སྐྱེན་ཁར་འོས་རིམ་ལས་འཐུས་མི་གིས་ལས་རིམ་འདི་བསྟར་སྤྱོད་འབད་ནི་ནང་ཁྱད་པར་ཆགས་མི་གི་ཐད་ཁར་དྲི་བ་བཀོད་ཡོདཔ་ཨིན་མས། རང་གི་གསོ་བའི་གི་གནས་སྟངས་དང་དཔལ་འབྱོར་གྱི་གནས་སྟངས་ཅོག་ར་འཐདཔ་འབད་མི་འདི་ཚུ་ཡང་ལ་ལུ་ཅིག་ཕྱིར་བཏོན་སྦེ་ལུས། ཏེ་ལ་ལུ་ཅིག་མ་ཐོབ་འབདཝ་ག་ལས་ཏེ་རུང་འདྲ་མཉམ་དང་དྲང་བདེན་གྱི་ཐོག་ལས་མིན་འདུག། ཏེ་ཨ་ནི་ཚུ་ད་ལྟོ་ཕྱིར་བཏོན་སྦེ་ལུས་མི་འདི་ཚུ་ལུ་ཏེ་ལོག་སྟེ་གི་གནང་ནི་གི་ཐབས་ཤེས་གནས་སྐབས་རེ་ཏེ་ནཱ་ལས་ཕར་ཏེ་ཕྱིར་བཏོན་སྦེ་མ་ལུས་ནི་གི་དོན་ལུ་ཐབས་ཤེས་གནས་སྐབས་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་གི་ཨ་ནི་གི་དྲི་བ་ཅིག། ཏེ་དེ་གི་ལན་ལུ་གསོ་བའི་བློན་པོ་གིས་འབད་བ་ཅིན་ལས་རིམ་བསྟར་སྤྱོད་ཀྱི་ཐད་ལུ་ཁྱད་པར་ག་ནི་ཡང་མེདཔ་ཨིན་མས། ཏེ་ཐོབ་དགོ་དོན་དེ་ལུ་མ་ཐོབ་མི་འདུག། དེ་ཚུ་ག་དེ་སྦེ་ཡོད་ག་ཟེར་ཏེ་གོ་སྐབས་ཡོད་ལགས། ད་ཅི་ང་ཞུ་མི་འདི་ཏེ་ཨ་ནི་གི་རི་ཝེནསི་སེལ་ནང་ལུ་ཏེ་ཨ་ནི་སླབ་ཞིནམ་ལས་དེ་ལས་ཁོང་རའི་གི་ཕར་གསོ་བའི་ལས་བྱེདཔ་འདི་ཚུ་དང་ཁ་སླབ་སྟེ་སྦེ་ཏེ་དེ་ལས་ད་ཨ་ནི་པི་ཨེམ་ཊི་གི་ཀུ་ཨེསི་ཅན་ཨེན་སར་རྐྱངམ་ཅིག་སྦེ་མེན་པར་ངོ་མ་སྦེ་བལྟ་སྟེ་ཏེ་དེ་ལས་གནས་སྟངས་ལ་ལུ་ཅིག་ལུས་མི་འདི་ཚུ་ངོ་མ་སྦེ་བལྟ་སྟེ་སྦེ་བྱིན་ནི་སྦེ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཞལ་འདེབས་ཕུལ་མི་ཚུ་གིས་བཟོ་ཡོད་པའི་འོང་འབབ་ཀྱི་ཚད་གཞི་དང་འཁྲིལ་ཏེ་ར་ལཱ་ཚུ་འབད་དོ་ཟེར་ཨིན་མས། མ་དངུལ་འདི་རུང་ཕྱི་གི་རྒྱལ་ཁབ་ནང་ལས་བྱིན། ཕྱི་གི་མ་དངུལ་སྦེ་ཏེ་གནང་སྦྱིན་གྱི་མ་དངུལ་སྦེ་རིན་མེད་སྟོང་པ་སྦེ་བྱིནམ་ལས་བརྟེན་ཏེ་ཏེ་རོགས་ཀྱིས་ག་དེ་སྦེ་བྱིན་དགོ་པས་ན་ཏེ་དེ་ལས་དེ་གི་ལམ་སྟོན་འདི་ཁོང་གིས་སླབ་ཐོན་ནི་འདི་གིས་ཨིན་ཞུ་ནི་ལགས། ཏེ་ཁོང་གི་ལམ་སྟོན་འདི་གུ་མ་བཞག་པ་ཅིན་མ་དངུལ་འདི་མི་ཐོབ་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གི་ལས་བྱེདཔ་དེ་ལས་ཝརལཌ་བེངཀ་གི་འཛིན་སྐྱོང་གི་མངའ་འོག་སྦེ་ཏེ་དེ་ལས་དེ་གི་པྲོ་ཇེཀཊ་ཨོ་ཕི་སར་སོ་སོ་སྦེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ར་ཨ་ནི་ལས་རིམ་ཡར་དྲག་བཏང་མི་དེ་གིས་ཨའི་དང་ཨ་ལུའི་འཕྲོད་བསྟེན་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོར་ཊར་ཕའི་ནཱལ་ནང་ལུ་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4དང་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། དེ་ལས་བུམ་ཐང་ལས་སྐྱེས་ལོ་42ལང་མི་པ་སངས་རྡོ་རྗེ་གིས་ཨང་གཉིས་པ་དང་བཀྲ་ཤིས་གཡང་རྩེ་ལས་སྐྱེས་ལོ་25ལང་མི་ཚེ་རིང་ཕུན་ཚོགས་ཀྱིས་ཨང་གསུམ་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་དར་དཀར་ན་དང་ཐིམ་ཕུག་པདྨ་དགའ་ཚལ་དང་ཆུ་ཁ་མགར་ས་དང་བཀྲ་ཤིས་སྒང་དེ་ལས་ཧཱ་རྫོང་ཁག་གི་ཉ་རྒོད་ཚུ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན་མས། ཀོར་ཊར་ཕའི་ནཱལ་གྱི་འགྲན་བསྡུར་འདི་བུམ་ཐང་ལུ་སྦེ་འགོ་འདྲེན་འཐབ་ཡོདཔ་ད་མཐའ་དཔྱད་འགྲན་བསྡུར་འོགམ་འདི་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། འདི་ནང་ལས་ཉ་རྒོད་དྲག་ཤོས་ལྔ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་མཐའ་དཔྱད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནམ་རྩེ་དང་གཞིས་རྩེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་གཡང་འགུགས་ནི་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་གི་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་འབྲུ་ནོར་ཕྱིར་ཚོང་འཐབ་ནི་དང་དར་འཕྱར་ནི་དེ་ལས་ཤན་པའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་རྩིས་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ས་ཐག་རིང་སར་ལམ་འགྲུལ་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་སྤྱི་ཟླ་12པའི་གི་སྤྱི་ཚེས་25དྲོ་པ་ཆུ་ཚོད་10:30ལུ་ཐིམ་ཕུག་ཡིག་ཚང་ལྟེ་བ་ནང་ལུ་སྦེ་འགུལ་མེད་ཀྱི་རྒྱུ་དངོས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་སྔ་གོང་ལས་རྒྱུ་དངོས་ཞིབ་དཔྱད་འབད་གནང་ཟེར་ཨིནམ་ད་ཏེ་ཐོ་བཀོད་དེ་གོང་གི་ཚེས་གྲངས་ཁར་ལུ་དྲོ་པ་ཆུ་ཚོད་9ལས་10ཚུན་འབད་ཚུགས་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་771597དང་77657461དང་773-3429ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ལུ་ཡོད་པའི་བློ་རིག་འབྱུང་གནས་སྦྱོང་བརྡར་སྤེལ་ཁང་གིས་སློབ་རིམ་བཞི་པ་ལས་12ཚུན་གྱི་དོན་ལུ་གནམ་དགུན་ངལ་གསོ་ཆུ་ཚོད་མི་འགྱོ་ནི་གི་དོན་ལུ་ཁྱད་རིག་ལྡན་པའི་གི་སློབ་དཔོན་མཁས་མཆོག་ཚུ་གིས་ཤེས་ཡོན་དང་གཞན་མི་སྤྲོ་སྣང་ཅན་གྱི་ལས་རིམ་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ཡང་ཏེ་སྤྱི་ཟླ་12པའི་གི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་23དྲོ་པ་ཆུ་ཚོད་9དང་སྐར་མ་45ལས་ཕྱི་རུ་ཆུ་ཚོད་3:30ཚུན་འགོ་འདྲེན་འཐབ་ནི་ཨིནམ་ལས་ཕམ་ཚུ་གིས་རང་སོའི་ཨ་ལུ་གི་རྒྱུད་ལུ་ཉམས་མྱོང་དང་བློ་སྤོབས་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་ཚེ་རིང་སྒྲོལ་མ་དང་གཅིག་ཁར་7727342ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་མས། རང་ཟླ་10པའི་21ལས་27ཚུན་བདུན་ཕྲག་གཅིག་གི་རིང་ཀྲོང་གསར་བྲག་སྟེང་བསམ་ཆོས་གླིང་ལུ་སྐྱབས་རྗེ་མཆོག་གིས་བསམ་འགྲུབ་ཆོས་གླིང་རྫོང་གཞིས་གསར་སྒྲུབ་ཀྱི་རབ་གནས་དང་འཛམ་གླིང་ཞི་བདེ་དེ་ལས་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མ་ཎི་དུང་སྒྲུབ་ཐེངས་བདུན་པ་དེ་དབུ་བཞུགས་མཛད་གནང་ནི་ཨིནམ་ལས་དད་མོས་ཅན་གྱི་འབྲུག་མི་དང་ལྷག་པར་ཀྲོང་གསར་ཆ་སྡེ་གི་མི་སེར་ཡོངས་ཚེ་འདི་གི་བར་ཆད་སེལ་ནི་དང་ཕྱི་མའི་ལམ་བཟང་ནི་གི་དོན་ལུ་མ་ཎི་ཡི་གེ་དྲུག་མ་བགྱང་ནི་དང་ཏེ་ཕྱག་མཆོད་སྨོན་ལམ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱེལ་འདྲེན་ཞབས་ཏོག་ཡང་བཙུགས་ཏེ་ཡོདཔ་ལས་ཁ་གསལ་གྱི་དོན་ལུ་1731-0699དང་17662025ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་རྡོ་རྗེ་གདན་ལུ་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་ལྔ་པ་གནང་ནི་ཨིནམ་ད་དེའི་སྐབས་གནས་སྐོརཔ་ཚུ་ལུ་བཞུགས་ས་དང་བཟའ་འཐུང་ཚུ་བྱིན་ནི་ཟེར་མས། དེ་བཟུམ་སྦེ་སྒྲུབ་ཆེན་ནང་ལུ་བྱོན་འདོད་ཡོད་མི་ཚུ་དང་གསོལ་ཇ་གསོལ་ཚོགས་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17684083དང་17354167ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17862201དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་ དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176-776-1135དང་776-1135 དེ་ལས་གློག་འཕྲིན་ཁ་བྱང་ drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་174-7293ནང་ལུ་འབྲེལ་བ་འཐབ་གནང་ཟེར་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་1715-08དང་771115-08ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ 250,000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ 20,000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772-52ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཏི་རུ་ 250,000དང་གནམ་གྲུའི་ཐོག་ལས་འབད་བ་ཅིན་ཏི་རུ 47,000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171173-04དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་དབུ་བཞུགས་གནང་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་དང་ལེན་འབད་དགོ་པའི་ངན་ལྷད་ཀྱི་སྙན་ཞུ་མང་ཤོས་ཅིག་གཞུང་གི་ལྷན་ཁག་ཚུ་ནང་ལས་ཨིནམ་སྦེ་བཀོད་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་ཀྱིས་ཡང་གྲལ་བཞུགས་གནང་ནུག། ཏེ་མི་དབང་མཆོག་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་རང་ལུགས་ཆིབས་གྲལ་བཅར་ཏེ་གདན་འདྲེན་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་ཁབ་ཆབ་སྲིད་འཛིན་སྐྱོང་གི་ཕྱག་འགན་ལེ་ཤ་ཅིག་ར་སྐུ་རྒྱབ་ལུ་བཞག་སྟེ་སྤྱི་ཚོགས་སྒོ་འབྱེད་ཀྱི་རྟེན་འབྲེལ་ནང་བྱོན་གནང་མི་ལུ་སྤྱི་ཚོགས་ཀྱི་འཐུས་མི་ཡོངས་ཀྱིས་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་ཚོགས་དཔོན་གྱིས་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་བདེ་སྲུང་དང་རྒྱལ་སྲུང་དེ་ལས་དཔལ་སྲུང་གི་ལས་རིམ་བརྒྱུད་དེ་རྒྱལ་ཁབ་ཀྱི་ཉེན་སྲུང་སྒྲིང་སྒྲིང་བཟོ་གནང་མི་གི་སྐོར་ལས་ཡང་ཞུ་གནང་ཡོདཔ་ཨིན། དེ་བཟུམ་སྦེ་འབྲུག་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁྱད་ལྷག་གི་ཞབས་ཏོག་ཞུ་ཡོད་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་པས། རྒྱལ་ཁབ་དང་མི་སྡེ་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་བཙུགས་ཏེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་རྩ་བ་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ། མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། ད་རུང་ཚོགས་དཔོན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་དེ་ལས་གོང་འཕེལ་གྱི་གཞི་འགྱམ་ཚུ་བཙུགས་གནང་བའི་གི་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ། དེ་བཟུམ་སྦེ་ད་རེས་སྤྱི་ཟླ་11པའི་ནང་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྩ་ཆེན་ཚུ་འགོ་འདྲེན་འཐབ་ཚུགས་མི་འདི་ཡང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་བྱམས་དང་སྙིང་རྗེ་གི་སྒོ་ལས་བཀའ་སློབ་དང་ལམ་སྟོན་བཟངམ་གནང་མི་འདི་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ཡོདཔ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམ་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་སྦྱོར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ནད་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། ཏེ་ཚོགས་དཔོན་གྱིས་དུས་ཅི་མི་དབང་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ནང་རྒྱ་གར་གྱི་བློན་ཆེན་བྱོན་གནང་བའི་གི་ཁར་རྒྱ་གར་གཞུང་གིས་འབྲུག་ལུ་རྒྱབ་སྐྱོར་འཕྲོ་མཐུད་དེ་ར་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ནཱ་ལས་ཕར་ར་འབད་རུང་གཙོ་བོ་བརྟན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ན་རེན་དྲ་མོ་དི་གི་དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངེས་རང་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་བཞི་པའི་ནང་གཞུང་གི་བཅའ་ཡིག་བཞི་དང་མཐུན་འབྲེལ་དང་རྒྱལ་སྤྱི་གི་ཆིངས་ཡིག་གསུམ། དེ་ལས་ཚོགས་ཆུང་གི་སྙན་ཞུ་ཁག་གཉིས་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ། དེ་བཟུམ་སྦེ་གྲོས་ཆོད་དང་ལེན་གྱི་སྙན་ཞུ་ཁག་11གུ་གསུང་གྲོས་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚོགས་ལྷན་བཞུགས་ནང་ལུ་རྩིས་ཞིབ་ཀྱི་སྙན་ཞུ་གཅིག་དང་བཅའ་ཡིག་གསུམ་འབདཝ་ད་གནད་དོན་ཁག་བཞི་གུ་གསུང་གྲོས་གནང་ནི་སྦེ་འདུག། འདི་དང་གཅིག་ཁར་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་36པ་འདི་ཡང་ད་རེས་འགོ་བཙུགས་ཀྱི་རྟེན་འབྲེལ་བརྩིས་ཏེ་ད་ལས་ཕར་ཆོས་བཀའ་འཛིན་སྐྱོང་དང་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དགོངས་ཡངས་ཀྱི་འགན་འཛིན་དེ་ལས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་དཔྱད་ཡིག་2025ཅན་མ་དང་གསོ་བའི་ལམ་ལུགས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་སྙན་ཞུ་དེ་འཕྲིན་ལས་རྡོ་རྗེ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དཔལ་རི་ཐང་ལུ་སྦེ་བདེ་སྲུང་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་པའི་སྒང་ཡོད་མི་ཤོག་ཐེངས་གཉིས་པའི་དཔལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། ཏེ་ད་རེས་ཀྱི་ཤོག་ཐེངས་ནང་ཕོ་རྒྱས་189དང་ཨམ་སྲུ་161ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དུས་ཅི་སྤྱི་ཟླ་10པའི་སྤྱི་ཚེས་7ལུ་སྒོ་འབྱེད་མཛད་གནང་མི་དཔལ་སྲུང་ལས་རིམ་འདི་འབྲུག་པའི་ན་གཞོན་ཚུ་འདྲིས་བཅར་ནི་དང་ལྕོགས་གྲུབ་ཡོདཔ་བཟོ་ནི་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ན་གཞོན་གྱི་དམིགས་བསལ་ལས་རིམ་ཅིག་ཨིན། ཏེ་ལས་རིམ་འདི་བདེ་སྲུང་སྦྱོང་བརྡར་ལས་སྦེ་འགོ་བཙུགས་དོ་ཡོདཔ་ད་དེ་ཡང་འདྲིས་བཅར་ནི་དང་ཉེན་ཐོབ་ཅན་དེ་ལས་སྡེ་ཚན་གྱི་ལཱ་དང་རྒྱལ་ཡོངས་ཞབས་ཏོག་ལུ་གཙོ་རིམ་བཟུང་མི་གཞི་རྟེན་གཙོ་བོ་ཅིག་ཨིན་མས། དཔལ་སྲུང་ཤོག་ཐེངས་དང་པ་འདི་མཇུག་བསྡུ་མི་དང་བསྟུན་གསར་གཏོད་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ཆ་ཤས་ཅིག་སྦེ་ཁོང་ཆ་ཁྱབ་ཀྱིས་ཐབས་ལམ་ཚུ་སྟོན་ནི་གི་དོན་ལས་ལཱ་ཚུ་སྡེ་ཚན་ནང་སྦེ་འབད་ནི་དང་དྲན་ཤེས་ཁྲོམ་གྱི་ས་ཁོངས་ཚུ་ནང་འགྱོ་ནི་དེ་ལས་གོ་བསྡུར་ཞལ་འཛོམས་དང་གྲོས་བསྟུན་གྱི་ལས་རིམ་ཚུ་ནང་གྲལ་ཁར་གཏོགས་པའི་སྒང་ར་འདུག། དེ་བཟུམ་སྦེ་ཤོག་ཐེངས་གཉིས་པའི་དཔལ་སྲུངཔ་ཚུ་གིས་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་དང་འཁྲིལ་ཏེ་ལག་ལེན་དངོས་བསྟར་དང་དྲན་ཤེས་ཀྱི་ཐབས་ལམ་ཚུ་སྟོན་ནི་ནང་ལཱ་ཚུ་སྡེ་ཚན་ནང་སྦེ་འབད་ནི་ཨིན་མས། དེ་ལས་ཉི་མ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཡོད་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་དབུ་བཞུགས་གནང་ཡོདཔ་ཨིན། སྨོན་ལམ་ཆེན་མོ་དེ་ཡང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་སྦེ་ཚོགས་གནང་དོ་ཡོདཔ་ཨིན་མས། ཨ་རྟག་འབད་བ་ཅིན་ལོ་ལྟར་སྨོན་ལམ་ཆེན་མོ་དེ་རྒྱལ་དུ་ལུ་ཚོགས་གནང་དོ་ཡོདཔ་ལས་མི་འོང་མི་དེ་ཅིག་ར་མེད་རུང་ད་རིས་སྨོན་ལམ་ཆེན་མོ་དེ་ཕུན་ཚོགས་གླིང་ལུ་ཚོགས་ནི་འགོ་བཙུགས་པའི་ཤུལ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། རྒྱལ་ཁབ་ནང་སེམས་ཅན་གྱི་ཐོན་སྐྱེད་བཟོ་སྦྱོར་ཁང་བཙུགས་ནི་གི་ཐད་ཁར་རྩོད་བསྡུར་ཚུ་མཇུག་མི་དང་བསྟུན་རྒྱལ་ཡོངས་ཚོགས་འདུ་གིས་འབྲུག་གི་སྒོ་ནོར་དཔྱད་ཡིག་2025ཅན་མ་དེ་ཆ་འཇོག་གནང་ཡོདཔ་ཨིན། ཏེ་དཔྱད་ཡིག་དེ་ཡང་ཚོགས་ཁང་ནང་འཐུས་མི་47བཞུགས་ས་ལས་འཐུས་མི་25གིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་ཆ་འཇོག་གནང་ཡོདཔ་ཨིན་མས། དེ་དང་གཅིག་ཁར་དཔྱད་ཡིག་དེ་གུ་ལུ་ཉིནམ་གཉིས་ཀྱི་རིང་གསུང་གྲོས་ཚུ་རྒྱས་ཤིང་རྒྱསཔ་སྦེ་གནང་ཡོདཔ་ཨིན། དཔྱད་ཡིག་འདི་ནང་སེམས་ཅན་གསོ་ཁང་དང་ཡང་ན་བཟོ་སྦྱོར་ཁང་ཟེར་བའི་ཐ་སྙད་བཟུམ་ཅིག་ལག་ལེན་འཐབ་སྟེ་ཡོད་རུང་གྲོས་འདེབས་འདི་ལུ་འཐུས་མི་དང་མི་མང་གི་ཧོངས་ལས་རྒྱབ་སྐྱོར་སྦོམ་སྦེ་ར་ཡོདཔ་ཨིན་མས། ང་བཅས་ཚོགས་ཆུང་གིས་འབད་བ་ཅིན་ཨིན་ཅི་མིན་ཅི་དེ་སྦེ་འབད་དགོ་ཨིན་ཅི་མིན་ཅི་དེ་སྦེ་འབད་མི་དགོ་ཟེར་རྩ་དང་སྤུ་ལས་མ་ཞུ་ཟེར། ཨ་ནི་ང་བཅས་ར་གི་ད་སེམས་ཅན་གྱི་གསོ་ཁང་འདི་ཨིན་ཅི་མིན་ཅི་བཙུགས་དགོ་ཟེར་ང་བཅས་ཀྱིས་མ་ཞུ། བཙུགས་མི་དགོ་ཟེར་མ་ཞུ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་མི་སེར་གྱིས་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ལ་ལུ་གིས་དགོ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཨ་ནི་འབད་ནི་འདི་ང་བཅས་ཀྱི་ཚོགས་ཆུང་ནང་ལུ་ཐུགས་ཐག་བཅད་མ་ཚུགས་ཟེར། ཨ་ནི་འབདཝ་ད་ལུ་ང་བཅས་ར་ནཱ་སྤྱི་ཚོགས་ཀྱི་ཏེ་འཐུས་མི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ག་ར་མི་སེར་གྱི་ངོ་ཚབ་འབད་བ་ལས་བརྟེན་ཏེ་སྦེ་ཏེ་རང་རང་སོ་སོ་གི་ཏེ་ཤེས་རབ་ཀྱི་ཐོག་ལས་སྦེ་ར་ཏེ་ཐུགས་ཐག་ཅིག་བཅད་གནང་ཟེར། མ་གཞི་གསུང་གྲོས་གནང་བའི་སྐབས་སེམས་ཅན་གསོ་ཁང་གི་གནད་དོན་གུ་ལུ་ཚ་གྱང་ཡོད་ལུགས་ཚུ་ཞུ་ཡོད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་གྲོས་གཞི་གཙོ་བོ་འདི་སེམས་ཅན་གསོ་ཁང་གི་སྐོར་ལས་མེན་པར་ཚུལ་མཐུན་གྱི་སྒྲིག་གཞི་ཅིག་དགོ་པའི་སྐོར་ལས་ཨིན་ཟེར་ཞུ་ནུག། བཟའ་མི་ཡོད་པ་ལས་བརྟེན་བསདཔ་མས། བསད་མི་ཡོད་པ་ལས་བརྟེན་ཏེ་གིས་སྦེ་ཁྲིམས་བརྩམ་ར་བརྩམ་དགོ་པས། ཨ་ནི་འབདཝ་ད་ལུ་ཁ་ཙ་ང་ར་གིས་ཞུ་ཡི། ང་བཅས་ཀྱིས་ཤ་བསད་ནི་དང་འདི་ཚུ་གནམ་མེད་ས་མེད་གོང་འཕེལ་བཏང་ནི་གི་མེན། དེ་བསྟར་སྤྱོད་འབད་བའི་སྐབས་ལུ་རེ་གུ་ལེཊ་ཟེར་ལེགས་ཤོམ་སྦེ་གཞུང་གིས་ཞིབ་དཔྱད་འབད་དེ་གིས་འབད་ནི་གི་ཁྲིམས་ཅིག་ཨིན་པས། ཨ་ནི་འབདཝ་ད་མངོན་མཐོང་གཟིགས་མི་ཡོད་དོ་འོང་། ཤེས་མི་འོང་མ་ཤེས་མི་འོང་། གོ་བ་ཕྱི་འགྱུར་སྦེ་རྩ་ལས་ལེན་མ་ད། ད་རེས་ཀྱི་ཁྲིམས་འདི་ནང་ལུ་ང་བཅས་སྤྱི་ཚོགས་ནང་ལས་ཁྲིམས་བཟོ་སྟེ་བཏང་དོ། རྒྱལ་ཁབ་ནང་ལུ་སེམས་ཅན་བསད་ནི་གི་མེན། སེམས་ཅན་ལུ་ཏེ་འགྲོ་བ་མི་ལུ་དབང་ཆ་ཐོབ་དོ་བཟུམ་སྦེ་སེམས་ཅན་ལུ་དབང་ཆ་བྱིན་ནི་གི་ཁྲིམས་ཅིག་ཨིན་ཟེར་ང་ར་གིས་ཡང་ནས་ཡང་དུ་ཏེ་ཨ་ནི་ད་རེས་ནཱ་གསོལཝ་བཏབ་དོ་ཟེར་ཞུ་ནི། ད་རུང་འཐུས་མི་ཚུ་གི་ནང་འཁོད་རྒྱལ་ཁབ་ནང་ཚེས་བཟང་དུས་བཟང་ཚུ་གི་སྐབས་ལུ་ཤ་བཙོང་མ་ཆོག་པའི་གནད་དོན་གུ་ལུ་ཡང་རྩོད་བསྡུར་ཚུ་བྱུང་ནུག། ཧེ་མ་ལས་ཨིན་མི་དུས་བཟང་སྐབས་ཤ་བཙོང་མ་ཆོག་མི་ཡང་ད་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། འདི་ག་ཅི་སྨོ་ཟེར་བ་ཅིན་ཁྲིམས་ནང་ཧིང་སངས་ས་སྦེ་ལེགས་ཤོམ་སྦེ་མ་བཀོད། སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་བཞག་ནི་ཨིན་ཟེར་བ་ཅིན་ད་ནཱ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག། ཏེ་འཐུས་མི་ང་ར་གི་ཁ་ཐུག་ལས་འདི་ཏེ་འདི་ཧེ་མ་ག་ཨིནམ་སྦེ་ར་དུས་བཟང་སྐབས་ལུ་ཏེ་ཤ་ཁང་ནང་ལས་ཕར་ཏེ་ཤ་གི་ཚོང་སྒྱུར་འདི་ཚུ་འཐབ་མི་ཆོག་ཟེར་ར་ཏེ་ཧིང་སངས་ས་སྦེ་བཀོད་ནི་ལུ་ཏེ་ད་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི། ཤ་ཟ་ན་མ་ཟ་ན་ཏེ་བཞག་ན་མ་བཞག་ན་ནངས་པ་གནངས་ཚེ་གི་ཤ་ད་རིས་ལས་དེམ་འབད་ན་ད་འདི་ཚུ་གི་ཐད་སོངམ་ད་ང་བཅས་ཀྱིས་གསུང་གྲོས་ཕུལ་དགོཔ་མིན་འདུག། ཨིན་རུང་ད་ཨ་ནི་ནང་ལུ་འདི་ང་བཅས་ར་ཏེ་སྔ་ར་ག་ཨིནམ་སྦེ་ཏེ་ཆོ་འཕྲུལ་གྱི་ཟླཝ་ཏེ་དེ་ལས་དུས་བཟང་འདི་ཚུ་ལུ་བཀག་ཐབས་ཡོདཔ་ཅིག་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་གིས་སྦེ་ཚོགས་ཆུང་དེ་གིས་གྲོས་འདེབས་ཚུ་ལུ་གཞི་བཞག་སྟེ་ཤ་བཙོང་མ་ཆོག་པའི་ཉིནམ་ཐེབས་བཙུགས་དགོ་པའི་རྒྱབ་སྣོན་ཕུལ་ཡོདཔ་ཨིན་མས། དེ་ཡང་ད་རེས་ཀྱི་བཅའ་ཁྲིམས་དང་འཁྲིལཝ་ད་ཚེས་8དང་15དེ་ལས་གནམ་གང་ལུ་ཤ་བཙོང་མ་ཆོགཔ་སྦེ་ཡོད་པའི་ཁར་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་ལྷ་བབས་དུས་ཆེན་དེ་ལས་ཆོ་འཕྲུལ་དང་ས་ག་ཟླ་བའི་དུས་བཟང་ཚུ་ནང་ཡང་ཤ་བཙོང་མ་ཆོགཔ་སྦེ་ཨིན་མས། ཁ་ཙ་གསུང་གྲོས་གནང་སྦེ་ང་བཅས་ཀྱི་ཁ་ཐུག་ལས་ཏེ་གྲོས་འབུལ་འབད་བ་ཅིན་ཏེ་ཚེས་8ཧེ་མ་ཡོད་པའི་གི་ཁར་ལུ་ཐེབས་ང་བཅས་ཀྱི་ཁ་ཐུག་ལས་ག་ཅི་བཙུགས་ཡི་ཟེར་བ་ཅིན་ཚེས་10དེ་ལས་ཚེས་25དེ་བཟུམ་སྦེ་ཞབས་དྲུང་གི་སྐུ་ཆས་ད་ཨ་ནི་གསུམ་ང་བཅས་ཁ་ཐུག་ལས་ཏེ་ཧེ་མ་ཡོད་པའི་ཧེ་མ་2001གི་བཅའ་ཁྲིམས་ནང་ཡོད་པའི་གི་ཟིན་བྲིས་ཀྱི་ཐོག་ཁ་ལུ་ང་བཅས་ཀྱིས་ཐེབས་ཨ་ནི་གསུམ་བཙུགས་ཡི་ཟེར་མི་གི་ཏེ་སྙན་ཞུ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཨིན་རུང་ཚོགས་དཔོན་གྱིས་ཞུ་མི་ནང་ཞབས་དྲུང་སྐུ་ཆས་འདི་ཚེས་10ལུ་ཕོག་དོ་ཡོདཔ་ལས་ཉིནམ་ཐེབས་བཙུགས་དགོཔ་འདི་གཉིས་ལས་བརྒལ་མིན་འདུག་ཟེར་ཨིན་མས། དེ་དང་གཅིག་ཁར་སོ་ནམ་བློན་པོ་གིས་འཐུས་མི་ཚུ་ལུ་དཔྱད་ཡིག་འདི་ལས་བརྟེན་པའི་ཡུན་བརྟན་གྱི་གནོད་པ་ཚུ་རྩིས་འཇོག་འབད་དགོ་པའི་ཞུ་བ་ཕུལ་ཡོད་རུང་ཚོགས་དཔོན་གྱིས་ཞུ་མི་ནང་ཁྲིམས་ལུགས་འདི་གསརཔ་ཅིག་མེན་ཟེར་ཨིན་མས། ང་བཅས་ག་ར་གིས་ཞལ་གྱིས་ཡང་ཐོན་ཏེ་སྦེ་ཏེ་ནཱ་ཞུཝ་ཨིན་པས། འབྲུག་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར། སེམས་ཅན་གྱི་མཐའ་འདི་ང་བཅས་ཀྱིས་གཟིགས་དགོ་ཟེར། ཁ་སླབ་མ་ཤེས་མི་གི་སེམས་ཅན་གྱི་དོན་ལས་ང་བཅས་ར་ཕྱག་ལཱ་ཏེ་འདི་ང་བཅས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་དགོ་ཟེར། ཏེ་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ང་བཅས་ར་གི་དཔྱད་ཡིག་ནང་ལུ་ཡང་གཙོ་བོ་ར་སེམས་ཅན་གྱི་ཕན་བདེ་དང་ད་འདི་ཚུ་ མ་བཏུབ་བཏུབ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ད་རེས་ཀྱི་དཔྱད་ཡིག་འདི་ཏེ་ག་ར་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གྲུབ་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་། ང་བཅས་ར་རྒྱལ་ཁབ་འདི་ནང་ལུ་དང་པ་ང་བཅས་ད་ལྟོ་ལག་ལེན་གསརཔ་སྦེ་ཡང་འཐབ་མེན་པས། ཁྲིམས་ཡང་གསརཔ་མེན་པས། ཁྲིམས་འདི་ཧེ་མ་ལས་འདུག་ནུག། ཏེ་ཨ་ནི་ལེགས་བཅོས་སེམས་ཅན་ལུ་སྙིང་རྗེ་གི་ཐོག་ལས་སྦེ་ཏེ་ང་བཅས་ཁ་ཐུག་ལས་འབད་དགོཔ་བྱུང་པ་ཅིན་ཟེར་གཞུང་གི་ཁ་ཐུག་ལས་ད་མི་གི་འགྲོ་བ་མིའི་དབང་ཆ་ལུ་བརྟེན་ཏེ་ད་ཨ་ནི་བཟུམ་རེ་ལག་ལེན་འཐབ་མི་འོང་པ་ཅིན་ཏེ་གཞུང་གི་ཁ་ཐུག་ལས་ལམ་ལུགས་ཚུ་སྒྲིག་གཞི་ཚུ་མ་བཏུབ་བཏུབ་སྦེ་བཟོ་སྦེ་ང་བཅས་ར་གི་བཟའ་འཐུང་གི་ཉེན་བཅོལ་དང་འཁྲིལ་ཏེ་དེ་ལས་མཛད་ནི་སྦེ་གཞུང་གི་ཁ་ཐུག་ལས་དེ་སྦེ་མས་ཟེར་ཞུ་ནི་ལགས། དཔྱད་ཡིག་འདི་ནང་ལེའུ་13ཡོདཔ་ད་དེ་ཡང་སེམས་ཅན་གྱི་ཕན་བདེ་འཛིན་སྐྱོང་དང་སྲུང་སྐྱོབ་དང་སེམས་ཅན་གྱི་འཕྲོད་བསྟེན་དང་ཐོན་སྐྱེད་ཞབས་ཏོག་དེ་ལས་ནད་གཞི་སྔོན་འགོག་དང་ཚོད་འཛིན་དེ་བཟུམ་སྦེ་ཉེས་བྱ་དང་ཉེས་ཁྲིམས་ཚུ་བརྩིས་ཏེ་ཁག་ཆེ་བའི་ལེའུ་ཚུ་ཚུད་དེ་ཡོདཔ་སྦེ་ཨིན་མས། ཏེ་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་གིས་གསུངས་མི་ནང་དཔལ་འབྱོར་ལྷན་ཐབས་ལས་རིམ་ལས་སྐྱིན་འགྲུལ་མང་ཤོས་ཅིག་ར་སོ་ནམ་པ་ཚུ་ལུ་བྱིན་ཡོདཔ་ཨིན་མས། ད་ལྟོ་ཚུན་སོ་ནམ་པ་2000་མ་ལངམ་ཅིག་ལུ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱིན་འགྲུལ་ས་ཡ་ལས་བཅད་དེ་བྱིན་ནུག། ཏེ་སོ་ནམ་པ་རེ་ལུ་མཐོ་ཤོས་ར་སྐྱིན་འགྲུལ་དངུལ་ཀྲམ་འབུམ་དགུ་ཚུན་ཐོབ་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་སོ་ནམ་པ་1800་ལྷགཔ་ཅིག་ལུ་སྐྱིན་འགྲུལ་བྱིན་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་ཐོ་དང་འཁྲིལཝ་ད་ཧེ་མའི་བདུན་ཕྲག་ཚུན་གཞི་རྟེན་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་ནང་སོ་ནམ་པ་3000་ལྷགཔ་ཅིག་གིས་ཞུ་ཡིག་བཙུགས་ཡོདཔ་སྦེ་བཀོད་ནུག། དངུལ་རྩིས་བློན་པོ་གིས་གསུངས་མི་ནང་ད་རེས་སྐྱིན་འགྲུལ་བྱིན་ནི་སྦེ་ཆ་འཇོག་གྲུབ་ཡོད་མི་བརྒྱ་ཆ་94་དེ་ཅིག་ལུ་མ་དངུལ་ཚུ་བྱིན་ནི་འགོ་བཙུགས་ཡི་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་སྐྱིན་འགྲུལ་ཐོབ་ཡོད་མི་ཚུ་གིས་ད་ལྟོ་ལས་ར་སོ་ནམ་དང་སྒོ་ནོར་གྱི་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་འདུག་ཟེར་ཨིན་མས། ཏེ་སྐྱིན་འགྲུལ་གྱི་ཡི་གུ་བཙུགས་མི་མཐོ་ཤོས་ར་ཆུ་ཁ་རྫོང་ཁག་ནང་ལས་500་མ་ལངམ་ཅིག་ཐོན་མི་འདི་ཨིནམ་ད་དེ་གི་འོག་ལས་ར་བསམ་རྩེ་རྫོང་ཁག་ལས་ཐོན་ནུག། དེ་དང་གཅིག་ཁར་ཡི་གུ་ཉུང་ཤོས་ར་ལྷུན་རྩེ་དང་པདྨ་དགའ་ཚལ་དེ་ལས་གཞལམ་སྒང་རྫོང་ཁག་ལས་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་མཁའ་འགྲུལ་གྱི་ཞབས་ཏོག་ནང་གནམ་གྲུ་གསརཔ་ཅིག་ཉོ་ཡོདཔ་ཨིན་མས། ཏེ་སུའི་ཛར་ལེནཌ་ལུ་བཟོ་སྐྲུན་འབད་མི་གནམ་གྲུ་དེ་ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ཡོདཔ་ད་དེ་གིས་འབྲུག་པའི་མཁའ་འགྲུལ་གྱི་ཞབས་ཏོག་དེ་ཡར་དྲག་བཏང་ཚུགས་ནི་ཨིན་མས། གནམ་གྲུ་དེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལྷོད་པའི་རྟེན་འབྲེལ་ནང་བློན་ཆེན་གྱིས་ཡང་གྲལ་བཞུགས་གནང་ནུག། པི་ལ་ཊས་PC-24་ཟེར་མི་གནམ་གྲུ་ནང་འགྲུལ་པ་བརྒྱད་ཤོང་ནི་ཨིནམ་ད་དེ་ནང་འཕྲུལ་ཨམ་གཉིས་ཡོདཔ་ཨིན་མས། ཏེ་གནམ་གྲུ་འདི་གནམ་གྲུ་ཐང་ཆུང་ཀུ་ཚུ་ནང་ཡང་འཕུར་འགྲུལ་འབད་ཚུགས་ནི་ཨིནམ་ལས་འབྲུག་གི་ས་ཆའི་གནས་སྟངས་ནང་ཕན་ཐོགས་དང་འོས་འབབ་སྦོམ་སྦེ་ར་འོང་ནི་ཨིན་མས། གནམ་གྲུ་འདི་གིས་ཀི་ལོ་མི་ཊར་3300་ལྷགཔ་ཅིག་འཕུར་འགྲུལ་འབད་ཚུགས་དོ་ཡོདཔ་ཨིན་མས། ནདཔ་དང་ཉི་ཤབ་ཏེ་ལོག་སྟེ་མར་སྨན་བཅོས་ཀྱི་དོན་ལས་ཁག་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་སྦེ་མར་སྐྱེལ་དགོཔ་འདྲཝ་ཅིག་འབད་བ་ཅིན་ཏེ་གནམ་གྲུ་སྦོམ་འདི་བཏང་མི་དགོ་པར་ཨ་ནི་བཏང་ཚུགས་ནི་གི་ཁེ་ཕན་ཅིག་ཨ་ནི་འདུག་ཟེར། ཏེ་འདི་གིས་མ་ཚད་ཏེ་ད་རེས་ཀྱི་PC-24་འདི་ཏེ་གནམ་གྲུ་ཐང་ཆུང་ཀུ་ཡོདཔ་ཅིག་ཕར་འདི་ཚུ་ནང་ཡོད་མི་གི་ང་བཅས་ནང་ཡོད་མི་གི་གནམ་གྲུ་ཐང་བུམ་ཐང་ཡོམ་ཕོ་ལ་དགེ་ལེགས་ཕུག་ད་ཨ་ནཱ་ཆ་ཚུགས་མི་འདི་གིས་ཏེ་ལེ་ཤ་གི་སྟབས་བདེཝ་འགྱོ་ནི་མས་ཟེར་ཞུ་ནི་ཨིན། ད་རུང་གནམ་གྲུ་འདི་གིས་རྒྱལ་ཡོངས་གོང་འཕེལ་གྱི་དམིགས་ཡུལ་དང་འཁྲིལ་ཏེ་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནི་དང་འཕུར་འགྲུལ་གྱི་གདམ་ཁ་བྱིན་ནི་དེ་ལས་འབྲུག་གི་མཁའ་འགྲུལ་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ང་བཅས་འབྲུག་པའི་པའི་ལོཊ་ར་དེ་འབདཝ་ད་ཁོང་གི་ཊེ་ནིང་དང་ཨོ་ཐོ་རའི་ཛེ་ཤཱན་ཊའིཔ་རེ་ཊིང་ཟེར་ཨ་ནི་གནམ་གྲུ་གི་སོ་སོ་ཁར་ལུ་སོ་སོ་འབད་དགོ་པས། ད་ཨ་ནི་འདི་ང་བཅས་ཀྱི་ཀེབ་ཊེན་པའི་ལོཊ་བཞི་ད་ཨ་ནི་ནང་ལུ་ATR ཨ་ནི་ཁོང་གི་ཊའིཔ་རེ་ཊིང་དང་ཨ་ནི་ཆ་པུ་ར་འབད་འབད་འབད་དེ་ནཱ་རེ་ཌི་འགྱོ་དོ་ཟེར་ཞུ་ནི་ཨིན། ད་ཨ་ནི་གནམ་གྲུ་གི་དོན་ལས་ཨིན་ཇི་ནི་ཡར་འདི་སོ་སོ་སྦེ་ཏེ་ཊའིཔ་རེ་ཊིང་རྐྱབ་དགོ། ཁོ་ར་གི་སྦྱོང་བརྡར་དང་ཏེ་ཨ་ནི་ལའི་སེན་སིང་འབད་ནི་གི་འཆར་གཞི་ཆ་པུ་ར་བརྩམས་ཏེ་ཡོད་ཟེར་ཞུ་ནི་ཨིན། ཏེ་འབྲུག་མཁའ་འགྲུལ་ལས་འཛིན་གྱིས་འབྲུག་གི་ཡུན་བརྟན་འཐབ་ཇུས་གཙོ་རིམ་ལུ་ཞབས་ཏོག་དང་རྒྱབ་སྐྱོར་ཚུ་འབད་མི་དང་བསྟུན་གནམ་གྲུ་གསརཔ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། 2024 དང་2025འི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་དང་འཁྲིལ་བ་ཅིན་དང་ལེན་འབད་དགོ་པའི་ངན་ལྷད་ཀྱི་སྙན་ཞུ་མང་ཤོས་ཅིག་གཞུང་གི་ལྷན་ཁག་ཚུ་ནང་ལས་ཨིནམ་སྦེ་བཀོད་ནུག། དེ་ཡང་ལས་སྡེ་ཁག་ཚུ་ནང་ལས་ཉོགས་བཤད་བསྡོམས་168ལྷོད་ས་ལས་ལྷན་ཁག་ཚུ་ལས་སྙན་ཞུ་46ལྷོད་མི་དེ་མཐོ་ཤོས་ཅིག་ཨིན་མས། སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་མཐོ་ཤོས་ར་ལྷན་ཁག་ཚུ་དང་དེ་གི་འོག་ལས་རྒེད་འོག་བདག་སྐྱོང་ཚུ་ནང་ལས་ཉོགས་བཤད་32སྙན་ཞུ་འབད་མི་དེ་ཨིན་མས། དེ་བཟུམ་སྦེ་སྒེར་གྱི་ལས་སྡེ་ཚུ་ནང་ལས་ངན་ལྷད་ཀྱི་ཉོགས་བཤད་23དང་རྫོང་ཁག་བདག་སྐྱོང་ཚུ་ལས་21། དེ་ལས་ཆོས་སྡེ་ཁག་དང་རྩ་ཁྲིམས་ཅན་གྱི་གཙུག་སྡེ་ཚུ་ནང་ལས་ངན་ལྷད་ཀྱི་སྙན་ཞུ་དེ་ཉུང་སུ་ཡོདཔ་ཨིན་མས། དེ་དང་གཅིག་ཁར་ཞིབ་དཔྱད་འབད་དགོ་པའི་ཁྱད་ཚད་ཚང་མི་ངན་ལྷད་ཀྱི་སྙན་ཞུ་ཁག་40ལྷོད་ས་ལས་དེ་ནང་ལས་ཞིབ་དཔྱད་འབད་ནི་གི་འོས་འབབ་ཡོད་མི་ངན་ལྷད་ཀྱི་སྙན་ཞུ་མཐོ་ཤོས་ར་ལྷན་ཁག་ཚུ་གི་སྙན་ཞུ་12དང་དེ་གི་འོག་ལས་རྫོང་ཁག་བདག་སྐྱོང་ཚུ་གི་སྙན་ཞུ་11ལྷོད་མི་དེ་ཨིནམ་སྦེ་བཀོད་ནུག། ཏེ་ངན་ལྷད་ཀྱི་གནད་དོན་མང་ཤོས་ཅིག་ནང་ལུ་ཞི་གཡོགཔ་ཚུ་དང་འབྲེལ་གཏོགས་ཡོདཔ་ཨིནམ་ད་དེ་ཡང་ངན་ལྷད་ཀྱི་གནད་དོན་བསྡོམས་71དེ་ཅིག་ཐོན་མི་དེ་ལས་སྡེ་ཚུ་ནང་དྲང་བདེན་མེད་པའི་ཉེན་ཁ་སྦོམ་ཡོདཔ་ཨིན་མས། དེ་གི་འོག་ལས་ར་ས་གནས་གཞུང་གི་འགོ་དཔོན་ཚུ་འབྲེལ་གཏོགས་འབད་དེ་ཡོད་རུང་ཚོང་པ་དང་སོ་ནམ་པ་ཚུ་ལུ་ངན་ལྷད་ཀྱི་གནད་དོན་ཉུང་སུ་ཅིག་ལས་མེདཔ་ཨིན་མས། ཏེ་ངན་ལྷད་ཀྱི་སྙན་ཞུ་ཚུ་ནང་དངུལ་འབྲེལ་འཛིན་སྐྱོང་ལས་འགལ་མི་དང་ལམ་ལུགས་དང་མ་མཐུན་པའི་གནད་དོན་ཚུ་ཚ་གྱང་སྦོམ་ཤོས་ཅིག་སྦེ་ལུས་ཏེ་འདུག། དེ་ཡང་ལྷན་ཚོགས་ཀྱིས་དངུལ་འབྲེལ་འཛིན་སྐྱོང་ལས་འགལ་མི་གནད་དོན་26ཞིབ་དཔྱད་འབད་ས་ལས་སྙན་ཞུ་10དེ་མཁོ་སྒྲུབ་དང་ཁག་འབག་དང་འབྲེལ་བའི་རིན་བསྡུར་གྱི་བྱ་རིམ་ཚུ་དེ་ལས་བཀྲམ་སྤེལ་འབད་མི་གདམ་ཁ་ཚུ་ནང་ངན་ལྷད་ཀྱི་ཉེན་ཁ་ཆེ་སུ་ཡོདཔ་ཨིན་མས། དེ་ལས་རང་བཞིན་ཐོན་སྐྱེད་དང་ཞིབ་དཔྱད་འབད་ནི་གི་འོས་འབབ་ཡོད་མི་སྙན་ཞུ་ཁག་གཉིས་ལས་མེདཔ་ཨིན་མས། དེ་བཟུམ་སྦེ་མི་མང་རྒྱུ་དངོས་དང་མི་སྟོབས་དང་འབྲེལ་བའི་སྙན་ཞུ་ཁག་རེ་ཐོ་བཀོད་འབད་མི་དེ་གནད་དོན་དེ་ཚུ་ནང་ངན་ལྷད་ཀྱི་སྙན་ཞུ་ཉུང་སུ་ཅིག་ལས་མེདཔ་སྦེ་བཀོད་ནུག། ཨིན་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་ཉེན་ཁ་ཚུ་དམིགས་བསལ་གྱི་རྒྱུ་དངོས་འཛིན་སྐྱོང་དང་མི་བཙུགས་ནི་དེ་བཟུམ་སྦེ་གོ་གནས་ཡར་སེང་ཚུ་ནང་ཆེ་སུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་ཡོངས་དུས་ཆེན་ནང་ལག་གི་པདྨ་ཟེར་མི་ཁ་རྗེ་ཁ་ཐུག་གི་གསོལ་རས་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མི་དང་བསྟུན་གཞུང་འབྲེལ་གྱི་ཐོ་བཀོད་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་མི་ངོམ་སྟོང་ཕྲག་ལས་བཅད་མི་ཚུ་གིས་ཐོ་བཀོད་འབད་དེ་འདུག། མི་ཚུ་གིས་གསོལ་རས་ལས་རིམ་འདི་ནང་ཡོངས་འབྲེལ་འཆར་སྒོ་ལག་གི་ཌོཊ་བི་ཊི་བརྒྱུད་དེ་གོ་སྐབས་ལེན་ཚུགས་ནི་ཨིནམ་ད་གོ་སྐབས་འདི་མི་ག་ར་ལུ་འདྲ་མཉམ་སྦེ་བྱིན་ནི་གི་དོན་ལས་མི་ངོམ་རེ་ལུ་རྒྱན་ཤོག་ཅིག་རྐྱངམ་ཅིག་བྱིནམ་ཨིན་མས། ཏེ་ལས་རིམ་འདི་ནང་འབྲུག་ནང་འཁོད་དང་ཕྱི་རྒྱལ་ལས་ཕར་སྡོད་མི་ག་ར་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་མའི་བྷུ་ཊཱན་ཨེཔ་གི་རིམ་ལུགས་དང་སྒྲིག་བཀོད་དངུལ་ཁང་གི་རྩིས་ཁྲ་ཚུ་དགོ་ནི་ཨིན་མས། འདི་ནང་མི་ངོམ་རེ་གིས་དངུལ་ཀྲམ་སྟོང་ཕྲག་རེ་བཙུགས་དགོ་ནི་ཨིནམ་ད་མ་དངུལ་ཚུ་ཡང་ག་ར་ལོག་གསོལ་རས་སྦེ་བྱིན་ནི་ཨིན་མས། ཏེ་འདི་ནང་བཅའ་མར་གཏོགས་མི་ཚུ་མི་སྟོང་ཕྲག་50་རེ་སྦེ་སྡེ་ཚན་ལེ་ཤ་སྦེ་བཟོ་ནི་ཨིནམ་ད་སྡེ་ཚན་རེ་རེ་ནང་ལས་མི་ངོམ་གསུམ་གྱིས་དངུལ་ཀྲམ་ས་ཡ་15་དང་ས་ཡ་10་དེ་ལས་ས་ཡ་5་ཐོབ་ནི་གི་གོ་སྐབས་ཡོདཔ་ཨིན་མས། དེ་མ་ཚད་སྡེ་ཚན་རེ་རེ་ནང་ལས་མི་ངོམ་200་ལུ་གསོལ་རས་དངུལ་ཀྲམ་འབུམ་རེ་ཡང་བྱིན་ནི་ཨིན་མས། དེ་གིས་སྦེ་ལམ་ལུགས་འདི་ལས་བརྟེན་གསོལ་རས་ཐོབ་ནི་གི་གོ་སྐབས་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ལས་རིམ་དངོས་གཞི་གི་དོན་ལས་གྲ་སྒྲིག་གི་འཆར་གཞི་ཅིག་སྦེ་འཛུལ་འཐུས་དངུལ་ཀྲམ་100་རེ་བཙུགས་ཏེ་གསོལ་རས་བྱིན་ནི་གི་ལས་རིམ་ཅིག་ཡང་འགོ་བཙུགས་ཏེ་འདུག། ཏེ་དོན་ཆེ་ར་ད་རེས་ཨ་ནི་མོ་བཏབ་ཀྱི་ཏེ་ལས་རིམ་འདི་བཟོ་དགོ་མི་འདི་ར་ང་བཅས་ལས་རིམ་ངོ་མ་འདི་ནང་མ་ལྷོད་ཚུན་ཚོད་བར་ན་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་འདུག་ག། ཏེ་ད་ག་ཏེ་གི་རྩིས་ཁྲ་རེ་ཕྱེཝ་ད་ལུ་ག་ཏེ་གི་ཁ་ཐུག་ལས་ཆདཔ་མས་ག། ཨ་ནི་ཚུ་ནི་དཀའ་ངལ་སེལ་ནི་དང་ཏེ་མི་མང་འདི་ཚུ་ལུ་ང་བཅས་ར་ལས་རིམ་འདི་ནང་ལུ་བཅའ་མར་གཏོགསཔ་ད་ལུ་ཏེ་སྦྱང་བ་ལེགས་ཤོམ་སྦེ་ཚུད་གོམས་འདྲིས་ལེགས་ཤོམ་སྦེ་ཚུད་བཅུག་ནི་གི་དོན་ལུ་སྦེ་ཏེ་མོ་བཏབ་ཀྱི་ད་རེས་ལས་རིམ་འདི་དེ་སྦེ་འགོ་ཕྱེ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འདི་དྭངས་གསལ་སྦེ་འགོ་འདྲེན་འཐབ་ནི་གི་དོན་ལུ་འཕྲུལ་རིག་ལམ་ལུགས་འདི་ལག་ལེན་འཐབ་དོ་ཡོདཔ་ལས་མ་དངུལ་ཚུ་ག་ཏེ་ལས་འོང་དོ་ག་དང་ག་ཏེ་ལུ་བཏང་དོ་ཡོདཔ་ཨིན་ན་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིན་མས། དེ་ཡང་མ་དངུལ་གཏོང་ལེན་འབད་ནི་ཚུ་ག་ར་སྒྲིག་བཀོད་དངུལ་ཁང་བརྒྱུད་དེ་ཨིན་པའི་ཁར་ཁ་རྗེ་གདམ་འཐུ་དེ་ཡང་ཉེན་སྲུང་དང་ལྡན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་འབད་ནི་ཨིན་མས། Before the pool is created, we write down a secret number and lock it away. It's like putting a paper in སྡེ་ཚན་འདི་མ་བཟོ་བའི་ཧེ་མ་ང་བཅས་ཀྱིས་གསང་བའི་ཨང་ཅིག་བྲིས་ཏེ་བསྡམས་བཞག་འོང་། དེ་ལས་ང་བཅས་ཀྱིས་བློ་གཏད་ཅན་གྱི་རྒྱལ་སྤྱིའི་ཡོངས་འབྲེལ་ལས་ག་ཚོད་ཀྱི་ཨང་གྲངས་ཅིག་ལེན་འོང་། དེ་ཡང་རྒྱལ་ཁབ་ལེ་ཤ་ཅིག་གིས་སྟབས་གཅིག་ཁར་ཤོག་བཀོག་དོ་བཟུམ་ཅིག་འབདཝ་ལས་ཨང་གྲངས་འདི་ག་གིས་ཡང་ཕོ་ཚོད་དཔག་མི་ཚུགས། དེ་ལས་ང་བཅས་ཀྱིས་བསྡམས་བཞག་ཡོད་པའི་གསང་ཨང་འདི་གུ་གཱལ་ནང་ལས་ཐོབ་མི་ག་ཚོད་ཀྱི་ཨང་གྲངས་དང་སླ་བསྲེ་རྐྱབ་སྟེ་རྒྱལ་ཁ་ཐོབ་མི་ཚུ་གདམ་འཐུ་འབད་འོང་། ཏེ་ང་བཅས་ཀྱིས་གུ་གཱལ་ནང་ལས་ག་ཚོད་ཀྱི་ཨང་འདི་མ་ཐོབ་པའི་ཧེ་མ་གསང་ཨང་འདི་བསྡམས་བཞག་ཡོདཔ་ལས་གཡོ་སྒྱུ་དང་མགུ་སྐོར་གྱི་ལཱ་ཚུ་ག་གིས་ཡང་འབད་མི་ཚུགས། དེ་ལས་ང་བཅས་ཀྱིས་འདེམས་ཁོངས་དང་སྒྲུབ་བྱེད་ཚུ་ག་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་གཞུང་འཕྲུལ་རིག་ལས་སྡེ་ལུ་བྱིན་འོང་། ཏེ་ཁོང་གིས་གནད་དོན་ཚུ་ག་ར་བརྟག་དཔྱད་འབད་དེ་ཁ་རྗེ་གདམ་འཐུ་གི་ལས་རིམ་འདི་དྭངས་གསལ་དང་དྲང་བདེན་སྦེ་ཨིནམ་སྦེ་ཧ་གོ་ཚུགས། དེ་འབདཝ་ལས་lucky.bt ནང་ལག་ལེན་འཐབ་མི་འཕྲུལ་རིག་ལམ་ལུགས་འདི་དྭངས་གསལ་དང་ཉེན་སྲུང་ཅན་ཅིག་ ཨིན། Being used in lucky.bt is transparent and very secure. ཏེ་ལ་ཀི་པེམ་གྱི་དོན་ལས་ཐོ་བཀོད་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་16ཚུན་འབད་ཚུགས་ནི་ཨིནམ་ད་ཁ་རྗེ་གདམ་འཐུ་གི་ལས་རིམ་དངོས་གཞི་འདི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཨིན་མས། དེ་དང་གཅིག་ཁར་ལས་རིམ་འདི་གིས་རྒྱལ་ཡོངས་དུས་ཆེན་ལུ་འཕྲུལ་རིག་དང་གསར་གཏོད་ཀྱི་ཚོར་སྣང་ཚུ་བྱིན་པའི་ཁར་འབྲུག་རྒྱལ་ཁབ་ཀྱི་མ་འོངས་པའི་ནང་འཕྲུལ་རིག་གོང་འཕེལ་ལུ་གཙོ་བོ་བཏོན་མི་ལུ་ཡང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་ཏེ་ཡོད་མི་ཚུ་གིས་1786622)དང་179)8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་ཏེ་ཡོད་པ་ཅིན་མགྱོན་པོ་དང་གཅིག་ཁར་176)113དང་776)1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ཧཱ་ར་ཏི་ཀ་དེ་ལས་ཀཐ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་174)7293ནང་ལུ་འབྲེལ་བ་འཐབ་གནང་ཟེར་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171150་8དང་771150་8ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ 25,000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ 20,000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཐེངས་དངུལ་ཀྲམ་5,000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47,000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་171174དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཐེངས་དངུལ་ཀྲམ་25,000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་7720731ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་སྤྱི་ཟླ་12པའི་གི་སྤྱི་ཚེས་25དྲོ་པ་ཆུ་ཚོད་10:30ལུ་ཐིམ་ཕུག་ཡིག་ཚང་ལྟེ་བ་ནང་ལུ་སྦེ་འགུལ་མེད་ཀྱི་རྒྱུ་དངོས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་སྔ་གོང་ལས་རྒྱུ་དངོས་ཞིབ་དཔྱད་འབད་གནང་ཟེར་ཨིནམ་ད་ཏེ་ཐོ་བཀོད་དེ་གོང་གི་ཚེས་གྲངས་ཁར་ལུ་དྲོ་པ་ཆུ་ཚོད་9ལས་10ཚུན་འབད་ཚུགས་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་771697དང་77657461དང་7730429ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ལུ་ཡོད་པའི་བློ་རིག་འབྱུང་གནས་སྦྱོང་བརྡར་སྤེལ་ཁང་གིས་སློབ་རིམ་བཞི་པ་ལས་12ཚུན་གྱི་དོན་ལུ་གནམ་དགུན་ངལ་གསོ་ཆུ་ཚོད་མི་འགྱོ་ནི་གི་དོན་ལུ་མཁས་རིག་ལྡན་པའི་གི་སློབ་དཔོན་མཁས་མཆོག་ཚུ་གིས་ཤེས་ཡོན་དང་གཞན་མི་སྤྲོ་སྣང་ཅན་གྱི་ལས་རིམ་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ཡང་ཏེ་སྤྱི་ཟླ་12པའི་གི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་23དྲོ་པ་ཆུ་ཚོད་9:45ལས་ཕྱི་རུ་ཆུ་ཚོད་3:30ཚུན་འགོ་འདྲེན་འཐབ་ནི་ཨིནམ་ལས་ཕམ་ཚུ་གིས་རང་སོའི་ཨ་ལུ་གི་རྒྱུད་ལུ་ཉམས་མྱོང་དང་བློ་སྤོབས་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་ཚེ་རིང་སྒྲོལ་མ་དང་གཅིག་ཁར་7727342ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་མས། རང་ཟླ་10པའི་21ལས་27ཚུན་ བདུན་ཕྲག་གཅིག་གི་རིང་ཀྲོང་གསར་བྲག་སྟེང་བསམ་ཆོས་གླིང་ལུ་སྐྱབས་རྗེ་མཆོག་གིས་བསམ་འགྲུབ་ཆོས་གླིང་རྫོང་གཞིས་གསར་སྒྲུབ་ཀྱི་རབ་གནས་དང་འཛམ་གླིང་ཞི་བདེ་དེ་ལས་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མ་ཎི་དུང་སྒྲུབ་ཐེངས་བདུན་པ་དེ་དབུ་བཞུགས་མཛད་གནང་ནི་ཨིནམ་ལས་དད་མོས་ཅན་གྱི་འབྲུག་མི་དང་ལྷག་པར་ཀྲོང་གསར་ཆ་སྡེ་གི་མི་སེར་ཡོངས་ཚེ་འདི་གི་བར་ཆད་སེལ་ནི་དང་ཕྱི་མའི་ལམ་བཟང་ནི་གི་དོན་ལུ་མ་ཎི་ཡི་གེ་དྲུག་མ་བགྱང་ནི་དང་ཏེ་ཕྱག་མཆོད་སྨོན་ལམ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱེལ་འདྲེན་ཞབས་ཏོག་ཡང་བཙུགས་ཏེ་ཡོདཔ་ལས་ཁ་གསལ་གྱི་དོན་ལུ་1730099དང་17699དང་17662025ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། གལ་ཏེ་སྤྱི་པའི་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་འདི་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་ཀ་ལའུཌ་སར་བིསེས་ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་རྡོ་རྗེ་གདན་ལུ་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་ལྔ་པ་གནང་ནི་ཨིནམ་ད་དེའི་སྐབས་གནས་སྐོརཔ་ཚུ་ལུ་བཞུགས་ས་དང་བཟའ་འཐུང་ཚུ་བྱིན་ནི་ཟེར་མས། དེ་བཟུམ་སྦེ་སྒྲུབ་ཆེན་ནང་ལུ་བྱོན་འདོད་ཡོད་མི་ཚུ་དང་གསོལ་ཇ་གསོལ་ཚོགས་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17680083དང་17354167ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་པོ་འདི་ད་རེས་གྲོལ་གནང་མི་དང་བསྟུན་གུ་རུ་མཚན་བརྒྱད་དང་སངས་རྒྱས་སྨན་བླའི་དབང་གནང་། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན། གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ་ལགས། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་པོ་འདི་ད་རེས་གྲོལ་གནང་མི་དང་བསྟུན་དེ་ཁར་འཛོམས་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་གུ་རུ་མཚན་བརྒྱད་དང་སངས་རྒྱས་སྨན་བླའི་དབང་གནང་ནུག། ད་རུང་སྐྱབས་རྗེ་མཆོག་གིས་སྤུ་ན་ཁ་ལས་སྐྱེས་ལོ་39ལང་མི་བཀྲ་ཤིས་ཟླ་བ་ལུ་སྤུ་ན་ཁ་དངོས་གྲུབ་ཆུ་སློབ་གྲྭའི་བླམ་སྦེ་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་ཡང་གནང་ནུག། ཁོ་གིས་ལོ་ན་ཆུང་ཀུ་སྒང་ལས་ར་སྤུངས་ཐིམ་གྲྭ་ཚང་ནང་ལུ་དགེ་སློང་སྦེ་འཛུལ་ཏེ་སྦེ་མཐོ་རིམ་ཤེས་ཡོན་འདི་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ད་རུང་ཁོ་གིས་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་གྲྭ་དང་ཕུན་ཚོགས་གླིང་ལུ་ཡོད་པའི་གི་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་སྦེ་སློབ་དཔོན་སྦེ་ཕྱག་ཞུ་ནུག། རྒྱལ་ཁབ་ནང་ལུ་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་ཚུ་འབད་བའི་སྒང་ར་ཡོདཔ་ལས་ཉིནམ་འདི་དབང་ཕྱུག་བརྒྱུད་འཛིན་དང་འབྲུག་གི་ངོ་རྟགས་དེ་ལས་སྤྱི་མཐུན་དང་གཅིག་སྒྲིལ་གྱི་བརྡ་མཚོན་སྟོནམ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་གི་ལས་རིམ་འདི་འདས་པའི་གི་ལོ་ཚུ་ནང་ལས་འགྱུར་བ་ག་དེ་སྦེ་ར་སོང་ཡོདཔ་ཨིན་ན་གི་སྐོར་ལས་སྙན་ཞུ་བསྡུ་སྒྲིག་འབད་ཡོད་མི་འདི་ཕུལ་གེ་ཟེར་ཞུ་ནི་ལགས། སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་གོང་ས་ཨོ་རྒྱན་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་མི་དང་བསྟུན་འབྲུག་པའི་བྱུང་རབས་ནང་གཞན་དང་མ་འདྲ་བའི་དུས་སྐལ་ཅིག་སྦེ་ཐོན་ནུག། དེ་ཡང་ཧེ་མ་འབད་བ་ཅིན་རྒྱལ་ཁབ་ནང་ནང་འཁྲུག་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་ཡོད་རུང་གོང་ས་ཨོ་རྒྱན་དབང་ཕྱུག་མཆོག་གསེར་ཁྲི་གུ་ལུ་ཕེབས་མི་ལས་ཚུར་གཅིག་མཐུན་དང་གཅིག་སྒྲིལ་དེ་ལས་ཞི་བདེ་དང་དགའ་སྐྱིད་ཚུ་བྱུང་ཡོདཔ་ཨིན་མས། ཏེ་དུས་དེ་ལས་ཚུར་སྤྱི་ཟླ་12པའི་སྤྱི་ཚེས་17འདི་རྒྱལ་ཡོངས་དུས་ཆེན་གྱི་ཉིནམ་སྦེ་བརྩི་སྲུང་ཞུ་ནི་འགོ་བཙུགས་ནུག། དེ་དང་གཅིག་ཁར་མི་དབང་འབྲུག་རྒྱལ་གསུམ་པ་དང་བཞི་པ་མཆོག་གི་ཆབ་སྲིད་མངའ་འོག་ལུ་ལོ་ངོ་མང་རབས་ཅིག་གི་རིང་ཕྱག་ཞུ་མི་ཁྲིམས་སྤྱི་བློན་པོ་བགྲེསཔ་གིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལས་ར་རྒྱལ་ཡོངས་དུས་ཆེན་འདི་དད་པ་དང་མོས་གུས་ཀྱི་སྒོ་ལས་བརྩི་སྲུང་སྲོལ་བཏོད་ནུག་ཟེར་ཨིན་མས། ད་རུང་ཉིནམ་དེ་ཁར་གཟེངས་བསྟོད་རྟགས་མ་ཚུ་ཡང་གནང་སྲོལ་ཡོདཔ་ལས་སྲོལ་འདི་ད་རེས་ཡང་མ་ཉམས་པར་ཡོདཔ་ཨིན་མས། གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་ཕེབས་ད་ཨ་ནི་ག་ལུ་ར་ཕྱི་གླིངཔ་ཚུ་ལུ་ཨ་ཙི་གསུངས་ནུག་ལགས། ད་རྒྱལ་ཡོངས་ཨ་ནི་དུས་ཆེན་གྱི་ངོ་སྤྲོད་བཟུམ་ཅིག་དེ་གི་ངོས་ལེན་བཟུམ་ཅིག་ཏེ་རྟགས་མ་ཅིག་གནང་ནི་ཟེར། ཏེ་ཨ་ནི་འདི་ཀློཌ་ཝའིཊ་ལུ་བཀའ་གནང་ནི་མས། ཏེ་དེ་ལས་ཁོང་གིས་མ་གི་གནམ་མེད་ས་མེད་འདི་འཕྲོ་ལས་ར་ཁོང་གིས་བཟོ་ནི་བཟོ་འབད་ནུག། བཟོ་སྟེ་ར་འབད་རུང་ར་ཡུདཔ་ཐེངས་ཅིག་ཁ་ལས་ཁྲིམས་དང་འཁྲིལ་ཏེ་ཨིན་ན་མེན་ན་འདི་ཁུངས་ཅིག་བཀལ་དགོ་པས། ཏེ་ཁོང་གིས་བཟོ་ས་འདི་ཀལ་ཀ་ཊ་ལུ་ཨིན། དེ་འབདཝ་ད་ད་འདི་ཁོང་ར་གི་སྙན་ཞུ་འདི་ཕར་ལོན་ཌོན་ལུ་ཕུལ་ནུག་ལགས། ལོན་ཌོན་ལུ་ཕུལ་བའི་ཤུལ་ལས་ཕར་གྱི་སེ་ཀེ་ཊ་རི་གིས་ར་ཏེ་ཡུདཔ་ཅིག་ཁར་ཧེ་མ་ལུ་ཁྲིམས་དང་འདི་ཚུ་ག་ར་འབྲེལ་བ་ཡོད་མི་ཚུ་ག་ར་འབདཝ་ད་འབྲུག་རྒྱལ་ཁབ་དང་གཞན་དང་རྩ་ལས་མི་འདྲ། འབྲུག་རྒྱལ་ཁབ་འདི་རང་དབང་རང་བཙན་ཨིན། རྟགས་མ་བྱིན་ནི་གི་འདི་གནང་ནི་གི་འདི་རྒྱལ་ཁབ་རང་དབང་རང་བཙན་གྱི་རྟགས་མཚན་ཨིན། ཨ་ནི་འབད་ཞིནམ་འབྲུག་རྒྱལ་ཁབ་ཡང་རང་དབང་རང་བཙན་ཨིན། ཏེ་དེ་ལས་ཏེ་འདི་ཁོང་གིས་མར་བཟོ་འབད་ཞིནམ་ལས་ནཱ་ཕུལ་ནི་སྦེ་ད་ནི་འབད་ནུག། ཏེ་སྤྱི་ལོ་1960གྲངས་ལས་ཚུར་རྒྱལ་ཡོངས་དུས་ཆེན་འདི་རྒྱལ་དར་ཚུ་འཕྱར་ཏེ་མི་སེར་ཚུ་དཔའ་ཉམས་ཀྱི་སྒོ་ལས་གཅིག་ཁར་འཛོམས་ཞིནམ་ལས་རྒྱལ་ཡོངས་ཀྱི་གནས་ཚད་ཁར་བརྩི་སྲུང་ཞུ་ནི་འགོ་བཙུགས་ནུག། ཏེ་སྤྱི་ལོ་1971ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཡོངས་དུས་ཆེན་འདི་ཐིམ་ཕུག་ལྕང་གླིང་མའི་ཐང་ནང་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་དགོ་པའི་བཀའ་རྒྱ་གནང་ནུག། ཨ་ནི་གི་ཏེ་སྐུ་དྲིན་ངོ་མ་ར་ད་ལྟོ་མི་དབང་འབྲུག་རྒྱལ་བཞི་པ་འདི་ཁོ་སྲས་སྦེ་བཞུགསཔ་ད་ཀྲོང་གསར་དཔོན་སློབ་མ་ཚད་སྲས་སྦེ་བཞུགསཔ་ད་འདི་སྒང་ལུ་ཏེ་ཁོ་ཨིན་མས་ཟེར་ནི། ཨ་ནཱ་ལུ་འབདན་ཏེ་དེ་ལས་མི་ནཱ་ཐིམ་ཕུག་ནང་ལས་མི་སེར་དང་ག་ར་འབོ། དེ་ལས་དཔོན་ཁག་མང་ཙམ་ཅིག་སྐུ་འཁོར་མང་ཙམ་ཅིག་སྐུ་ཚབ་ཚུ་འབོ་སྦེ་ཞིནམ་ལས་རྟེན་འབྲེལ་སྦེ་སྦོམ་བརྩི་ནི་འདི་སྦོམ་སྦེ་བརྩི་ནི་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། དེ་གི་ཤུལ་ལས་སྤྱི་ལོ་1976ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་སྲུང་ཞུ་དགོ་པའི་བཀའ་རྒྱ་གནང་མི་དང་བསྟུན་རྫོང་ཁག་དེ་ནང་གོང་འཕེལ་གྱི་ལཱ་ཚུ་འགོ་བཙུགས་ནུག། ཏེ་ཨ་ནི་སྦེ་ཤེལ་ཚར་མཚམས་ལུ་རྩིས་ཏེ་དེ་ལས་གུ་རུ་ནང་གུ་འབྲུག་རིས་ཅན་ཚུ་སྤུབ། ཨ་ནི་ཏེ་མི་སེར་ཚུ་ག་ར་ཏེ་མ་མཐོང་མི་འདི་གང་ལགས། ཏེ་འབྲུག་རིས་ནང་གུ་རྐྱབ། དེ་ལས་རུ་དྲ་ནང་གུ་རེ་ད་ནང་གུ་རུ་དྲ་ནང་གུ་གི་སྦེ། དེ་ལས་དྲན་པ་ལེགས་གསོ་དང་ག་ར་འབདཝ་ད་མི་སེར་ཚུ་གནམ་མེད་ས་མེད་ཡ་མཚན་ཆེ། ད་ཨ་ནི་མ་བྱིན་མི་ད་ཝའི་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཡོདཔ་མས་ཟེར་མི་འདི། ད་རུང་བློན་པོ་གིས་དུས་སྟོན་འདི་ནང་འབྲུག་པའི་རང་ལུགས་ཀྱི་ཞབས་ཁྲ་དང་རྩེད་རིགས་ཚུ་གསོལ་སྟོན་འབད་དོ་ཡོདཔ་མ་ཚད་མི་དབང་རིམ་བྱོན་ཚུ་དང་གཅིག་ཁར་ཞལ་མཇལ་ནི་དང་གསུང་ཐོས་ནི་གི་གོ་སྐབས་ཅིག་ཨིན་ཟེར་གསུངས་ཡི། ཏེ་སྐྱེས་ལོ་96ལང་མི་སངས་རྒྱས་ཀྱིས་ཁོ་ར་ལོ་ན་ཆུང་ཀུ་སྦེ་སྡོད་པའི་སྐབས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡོད་པའི་སྐོར་ལས་ཚོར་བ་དང་ཉམས་མྱོང་ཚུ་བཤད་ནི་འདུག། ཏེ་སྒོ་ཁར་སྡོད་མི་ཚུ་འབད་ས་ཅིག་རུང་ག་ར་འོ་ད་ནངས་པ་གནངས་ཚེ་སྦེ་ང་བཅས་རའི་གི་རྒྱལ་ཡོངས་དུས་ཆེན་གྱི་དུས་ཆེན་འབད་ནི། ད་འབདན་ཏེ་ང་བཅས་ར་དགའ་དགའ་སྐྱིད་སྐྱིད་སྦེ་དེ་གིས་སྦེ་མནོ་བསམ་བཏང་ནི་ཡོད་རེ་བཏང་ཞུ་ནི་ཡོད་རེ་ཞུ་སྦེ་འབད་ནི་ཡོད། གླུ་གར་གཞས་ཀྱི་སྒོ་མོ་ཡོད་རེ་འཆམ་སྦེ་འབད་དེ་གིས་སྦེ་དགའ་དགའ་སྐྱིད་སྐྱིད་སྦེ་སྡོད་ཞུ་སྟེ་སྡོད་ནི་ཡོད་ཟེར། དེ་བཟུམ་སྦེ་ད་རེས་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་འབྲུག་པའི་མི་སེར་ཚུ་གིས་རྒྱལ་ཡོངས་དུས་ཆེན་འདི་གཅིག་མཐུན་དང་གཅིག་སྒྲིལ་དེ་ལས་དཔའ་ཉམས་ཀྱི་སྒོ་ལས་དགའ་དགའ་སྤྲོ་སྤྲོ་སྦེ་བརྩི་སྲུང་ཞུ་ཡོདཔ་ཨིན་མས། ང་བཅས་ར་གང་ཁ་གི་ཁུག་གི་མི་ཡོད་རུང་གང་ཁ་གན་གི་ཡོད་རུང་ཐག་རིང་རྒྱང་གི་མི་ཡོད་ས་ཅིག་ར་འོ་ད་རེས་རྒྱལ་ཡོངས་དུས་ཆེན་མེན་སྨ་རེ་ཟེར་བའི་སྒང་ལས་ད་ད་རེས་འབདན་སྐྱབས་སུ་མཆིའོ་ཟེར། སྐུ་ཚེ་ཉི་ཟླ་དང་མཉམ་བཞུགས་བཅུག་ཟེར་ཏེ། ལོ་དུས་ཅི་མཇལ་ས་སང་ཕོད་མཇལ་སང་ཕོད་མཇལ་ས་གཞེས་ཕོད་མཇལ་ཡང་ཡང་མཇལ་སྨོན་ལམ་སྨོན་ཞུ། འབངས་མི་སེར་འདི་ཉ་གི་སྐམ་ཤར་དོ་དེ། འདོད་ཡོན་འདི་རྒྱ་མཚོ་ཆེན་མོའི་ནང་ཆུ་འགྱོ་དོ་དེ། གངས་ལས་ཉིམ་ཤར་བ་ལྟ་བུ་འབད་དེ་གིས་སྦེ་ཏེ་དགའ་དགའ་དང་སྐྱིད་སྐྱིད་འབད་དེ་གིས་སྦེ་ཁོང་ཁོ་རའི་སྐུ་དང་གྲིབ་མ་ལས་བརྟེན། ང་བཅས་ར་མི་ག་ར་གཅིག་ཁར་འཛོམས་པའི་སྒང་ལས་ཏེ་ད་ཐུགས་སྤྲོ་བ་བྱུང་ནི་དང་ཉིནམ་གཅིག་གི་དབང་ཐང་སྣུམ་ཐང་གི་དོན་ལུ་ཏེ་ལས་རིམ་འདྲ་མིན་སྣ་ཚོགས་ཏེ་སྔོན་མ་ཡང་འགོ་འདྲེན་འཐབ་ནུག། ཏེ་ད་རེས་ནངས་པ་འབད་དེ་འབད་ས་ཅིག་ཏུ་ཁ་རྗེ་གདམ་འཐུ་གི་ལས་རིམ་ལོ། ཏེ་དེ་ལས་དེ་ནང་ལུ་ཉ་གི་འགྲན་བསྡུར་ལོ་ཟེར་དེ་ལས་ང་བཅས་ར་དེ་ནང་ལུ་ཧ་ཧ་ཧི་ཧི་སྦེ་ལྷ་དགའ་མི་དགའ་སྦེ་ཏེ་དགའ་ཏོག་ཏོ་སྦེ་ཕུན་སུམ་ཚོགས་རྒྱལ་ཁབ་རང་དབང་རང་བཙན་ཞི་བདེ་གི་ངང་ལུ་དར་ཏེ་ཐོན་ཚུགས་ནི་ཅིག་ནཱ་ལས་ཕར་འབད་རུང་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ཏེ་རང་དབང་དང་ཞི་བདེ་གི་ངང་ལུ་གནས་དགོ་ཟེར་བའི་གི་སྨོན་ལམ་གཅིག་ཁར་མཚམས་སྦྱར་ནི་གི་དོན་ལུ། ཏེ་རྒྱལ་ཡོངས་དུས་ཆེན་འདི་འབྲུག་པའི་བྱུང་རབས་དང་ལམ་སྲོལ་ཚུ་བརྩི་སྲུང་ཞུ་ནི་གིས་མ་དོ་བར་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་ཚུ་སྔར་བ་ལྷགཔ་སྦེ་འབྱུང་བཅུག་ཟེར་བའི་སྨོན་འདེབས་ཕུལ་ནི་གི་དུས་ཚོད་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསོ་བའི་བློན་པོ་དང་འཁྲིལཝ་ད་ན་ཧིང་སྒོ་འབྱེད་འབད་མི་ཨའི་དང་ཨ་ལུ་གི་གསོ་བའི་གི་ལས་རིམ་འདི་ཨམ་སྲུ་7500ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཡོངས་ཚོགས་འདུའི་དྲི་བཀོད་ཀྱི་མཛད་རིམ་གྱི་སྐབས་ལུ་ཀེང་ཁ་ཝེ་རིང་ལ་འཐུས་མི་གིས་ཁ་གསལ་ཏན་ཏན་མེད་མི་དང་དངུལ་སྤྲོད་ནི་འདི་ཕྱི་མི་གི་ཐད་ཁར་ལུ་ཚ་གྱང་ཡོད་ལུགས་ཚུ་ཞུ་ནུག། ལས་རིམ་འདི་ཡང་ཉིན་གྲངས་1000གི་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་གཏང་ནི་དམིགས་གཏད་བསྐྱེད་དེ་འགོ་བཙུགས་ཡོདཔ་ད་ལས་རིམ་འདི་བརྒྱུད་དེ་སྨན་ཁང་འགྱོ་ནི་དང་འགྲོ་འགྲུལ་གྱི་ཟད་འགྲོ་དེ་ལས་ཟས་བཅུད་ཀྱི་དོན་ལུ་སྦེ་ཁྱད་ཚད་ལྡན་པའི་ཨའི་ལུ་ད་རིམ་བཞིན་དུ་དངུལ་ཀྲམ་1500དེ་རེ་ཐོབ་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་200ལྷགཔ་ཅིག་གནས་པའི་ལོ་གསུམ་གྱི་ལས་རིམ་འདི་ཡང་ཇ་པཱན་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་འཛམ་གླིང་དངུལ་ཁང་བརྒྱུད་དེ་ཨིན་མས། ཀེང་ཁར་ཝེ་རིང་ལའི་འཐུས་མི་གིས་ལས་རིམ་འདི་བསྟར་སྤྱོད་འབད་ནི་ནང་ཁྱད་པར་ཆགས་མི་གི་ཐད་ཁར་དྲི་བ་བཀོད་ཡོདཔ་ཨིན་མས། རང་གི་གསོ་བའི་གི་གནས་སྟངས་དང་དཔལ་འབྱོར་གྱི་གནས་སྟངས་ཅོག་འཐདཔ་སྦེ་མི་འདི་ཚུ་ཡང་ལ་ལུ་ཅིག་ཕྱིར་བཏོན་སྦེ་ལུས་ཏེ་ལ་ལུ་ཅིག་མ་ཐོབ་པའི་འོག་ལས་ཏེ་རུང་འདྲ་མཉམ་དང་དྲང་བདེན་གྱི་ཐོག་ལས་མིན་འདུག། ཏེ་ཨ་ནི་ཚུ་ད་ལྟོ་ཕྱིར་བཏོན་སྦེ་ལུས་མི་འདི་ཚུ་ལུ་ཏེ་ལོག་སྟེ་གི་གནང་ནི་གི་ཐབས་ཤེས་གནས་སྐབས་རེ་ཏེ་ནཱ་ལས་ཕར་ཏེ་ཕྱིར་བཏོན་སྦེ་མ་ལུས་ནི་གི་དོན་ལུ་ཐབས་ཤེས་གནས་སྐབས་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་གི་ཨ་ནི་གི་དྲི་བ་ཅིག། ཏེ་དེ་གི་ལན་ལུ་གསོ་བའི་བློན་པོ་གིས་འབད་བ་ཅིན་ལས་རིམ་བསྟར་སྤྱོད་ཀྱི་ཐད་ལུ་ཁྱད་པར་ག་ནི་ཡང་མེདཔ་སྦེ་ཨིན་མས། ཏེ་ཐོབ་དགོ་དོན་དེ་ལུ་མ་ཐོབ་མི་འདུག། དེ་ཚུ་ག་དེ་སྦེ་ཡོད་ག་ཟེར་ཏེ་གོ་སྐབས་ཡོད་ལགས། ད་ཅི་ང་ཞུ་མི་འདི་ཏེ་ཨ་ནི་གྲི་ཝེནསི་སེལ་ནང་ལུ་ཏེ་ཨ་ནི་སླབ་ཞིནམ་ལས་དེ་ལས་ཁོང་རའི་གི་ཕར་གསོ་བའི་ལས་བྱེདཔ་འདི་ཚུ་དང་ཁ་སླབ་སྟེ་སྦེ་ཏེ་དེ་ལས་ད་ཨ་ནི་པི་ཨེམ་ཊི་གི་ཀུ་ཨེསི་ཅན་ཨེན་སར་རྐྱངམ་ཅིག་སྦེ་མེན་པར་ངོ་མ་སྦེ་བལྟ་སྟེ་ཏེ་དེ་ལས་གནས་སྟངས་ལ་ལུ་ཅིག་ལུས་མི་འདི་ཚུ་ངོ་མ་སྦེ་བལྟ་སྟེ་སྦེ་བྱིན་ནི་སྦེ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཞལ་འདེབས་ཕུལ་མི་ཚུ་གིས་བཟོ་ཡོད་པའི་འོང་འབབ་ཀྱི་ཚད་གཞི་དང་འཁྲིལ་ཏེ་ར་ལཱ་ཚུ་འབད་དོ་ཟེར་ཨིན་མས། མ་དངུལ་འདི་རུང་ཕྱི་གི་རྒྱལ་ཁབ་ནང་ལས་བྱིན། ཕྱི་གི་མ་དངུལ་སྦེ་ཏེ་གནང་སྦྱིན་གྱི་མ་དངུལ་སྦེ་རིན་མེད་སྟོང་པ་སྦེ་བྱིནམ་ལས་བརྟེན་ཏེ་ཏེ་རོགས་ཀྱིས་ག་དེ་སྦེ་བྱིན་དགོ་པས་ན་ཏེ་དེ་ལས་དེ་གི་ལམ་སྟོན་འདི་ཁོང་གིས་སླབ་ཐོན་ནི་འདི་གིས་ཨིན་ཞུ་ནི་ལགས། ཏེ་ཁོང་གི་ལམ་སྟོན་འདི་གུ་མ་བཞག་པ་ཅིན་མ་དངུལ་འདི་མི་ཐོབ་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གི་ལས་བྱེདཔ་དེ་ལས་ ཝཱལཌ་བེངཀ་གི་འཛིན་སྐྱོང་གི་མངའ་འོག་སྦེ་ཏེ་དེ་ལས་དེ་གི་པྲོ་ཇེཀཊ་ཨོ་ཕི་སར་སོ་སོ་སྦེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ར་ཨ་ནི་ལས་རིམ་ཡར་དྲག་བཏང་མི་དེ་གིས་ཨའི་དང་ཨ་ལུའི་འཕྲོད་བསྟེན་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ཐིམ་ཕུག་གྱེན་ལངས་རི་མོ་ཚོགས་པ་གིས་རྒྱལ་ས་ལུ་སྦེ་རི་མོ་གི་འགྲེམས་སྟོན་སྦོམ་ཤོས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། འགྲེམས་སྟོན་འདི་ནང་ལུ་རི་མོ་མཁནམ་70ལྷགཔ་ཅིག་གིས་བྲིས་མི་རི་མོ་108གསལ་སྟོན་འབད་ཡོདཔ་ད་ཏེ་རི་མོ་ཚུ་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་སྨོན་ལམ་དང་ཏེ་གུས་བཏུད་ཚུ་ཡོདཔ་ཨིན་མས། འགྲེམས་སྟོན་འདི་ཡང་བདུན་ཕྲག་མ་ལངམ་ཅིག་གི་ཧེ་མ་བཻ་རོ་ཙ་ན་རིན་པོ་ཆེ་གིས་སྒོ་འབྱེད་མཛད་གནང་ནུག། ཏེ་རི་མོ་ཚུ་ཡང་རི་མོ་མཁནམ་ཚུ་གིས་ཁོང་རའི་རིག་རྩལ་དང་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་བྲིས་མི་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་པར་དང་མཛད་བྱ་བཟང་པོ་ཚུ་གི་སྐོར་ལས་ཡོདཔ་ཨིན་མས། ཏེ་རི་མོ་ཚུ་གི་གྲས་ལས་གཅིག་མཆོད་རྟེན་སྡེ་བརྒྱད་འདི་ཨིནམ་ད་དེ་ཡང་མི་དབང་ཡབ་རྗེ་དམ་པ་མཆོག་གིས་རྒྱལ་ཁབ་ཀྱི་མཐའ་དོན་ཁོ་ན་ལུ་གཟིགས་ཏེ་བྱམས་སྙིང་རྗེ་དང་ལམ་སྟོན་ཚུ་གནང་ཡོད་མི་འདི་བརྡ་མཚོན་སྟོནམ་ཨིན་མས། 108བཞག་དགོ་པའི་དམིགས་ཡུལ་ངོ་མ་ར་འདི་ང་བཅས་ར་སངས་རྒྱས་ཀྱི་མཛད་པ་དཔག་བསམ་འཁྲི་ཤིང་ནང་ལུ་ཏེ་ཁོ་ར་གི་མཛད་པ་བཟང་པོ་སྦྱིན་པ་བཏང་བའི་གི་མཛད་པ་ཚོགས་བསགས་པའི་གི་མཛད་པ་སངས་རྒྱས་ནི་གི་མཛད་པ་ཟེར་སླབ་ད་ལུ་སངས་རྒྱས་མ་བྱོན་པའི་ཧེ་མ་དང་ཤུལ་ལས་ད་ལྟོ་བར་ན་ཡང་ཨ་ནི་བཟུམ་ཏེ་108དེ་ཅིག་འདུག་པ་ལགས། ཏེ་ཨ་ནི་ནང་ལུ་ཏེ་ག་ར་བཟང་པོ་གི་ཐོག་ལས་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཅི་ཏེ་ང་བཅས་ར་འབྲུག་རྒྱལ་བཞི་པ་ཏེ་དགུང་ལོ་70བཞེསཔ་ད་ལུ་ཏེ་ང་བཅས་ར་བཟོ་རིགཔ་འབྲུག་རྒྱལ་ཁབ་ཀྱི་བཟོ་རིགཔ་ཚུ་གི་ཧོངས་ལས་སྦེ་ཏེ་ད་ནཱ་ལུ་ཏེ་གསལ་སྟོན་འབད་དགོ་མི་དམིགས་ཡུལ་འདི་ཨ་ནི་ཨིན། ཏེ་རི་མོ་མཁནམ་ཚུ་གིས་ཁོང་རའི་རི་མོ་ཚུ་བྲིས་ཚར་ཚར་ལུ་བདུན་ཕྲག་ལས་བཅད་དེ་འགོར་ནུག། ལུ་ལྷུམས་སུ་ཞུགས་པ་ཟེར་སླབ་ད་ལུ་མམ་གིས་ར་ཡུམ་ཨ་ནི་ཉེ་ཉེཝ་གིས་ཨ་ནི་བཟུམ་གཟིམ་གཟིམ་གྱི་ཨ་ནི་སྦེ་དང་ཨ་ནི་བཟུམ་འབདཝ་ལས་ང་གིས་འབད་བ་ཅིན་འདི་ང་གིས་འདི་མེ་ཌི་ཊེཊ་འབད་འབདཝ་བཟུམ་སྦེ་ང་གིས་ཨ་ནི་འདི་ཐིམ་ཕུག་བེ་ཤི Four Pillars of JNHK ཚུལ་སྦེ་དང་ཏ་མི་ལ་ཕོར་ཨ་ནི་ཐིམ་ཕུག་བེ་ཤི་འདི་ལགས། ཐིམ་ཕུག་ལས་ཁས་བླངས་རི་མོ་ཚོགས་པ་གིས་འགོ་འདྲེན་འཐབ་མི་འགྲེམས་སྟོན་ལས་རིམ་འདི་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་ཀྱིས་རྒྱབ་སྐྱོར་འབདཝ་ཨིན་མས། ཏེ་འགྲེམས་སྟོན་འདི་གཟའ་མིག་དམར་ཚུ་ནང་མ་གཏོགས་ད་རེས་ཀྱི་ཟླ་མཇུག་ཚུན་ཚོད་མི་མང་ལུ་སྒོ་ཕྱེ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནལ་ནང་ལུ་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། དེ་ལས་བུམ་ཐང་ལས་སྐྱེས་ལོ་42ལང་མི་པ་སངས་རྡོ་རྗེ་གིས་ཨང་གཉིས་པ་དང་བཀྲ་ཤིས་གཡང་རྩེ་ལས་སྐྱེས་ལོ་25ལང་མི་ཚེ་རིང་ཕུན་ཚོགས་ཀྱིས་ཨང་གསུམ་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་དར་དཀར་ན་དང་ཐིམ་ཕུག་པདྨ་དགའ་ཚལ་དང་ཆུ་ཁ་མགར་ས་དང་བཀྲ་ཤིས་སྒང་དེ་ལས་ཧཱ་རྫོང་ཁག་གི་གཉའ་རྒོད་ཚུ་གིས་མཐའ་དཔྱད་འགྲན་བསྡུར་འོང་མི་ནང་ལུ་ལྷོད་དེ་ཡོདཔ་ཨིན་མས། ཀོ་ཊར་ཕའི་ནལ་གྱི་འགྲན་བསྡུར་འདི་བུམ་ཐང་ལུ་སྦེ་འགོ་འདྲེན་འཐབ་ཡོདཔ་ད་མཐའ་དཔྱད་འགྲན་བསྡུར་འོངམ་འདི་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། དེ་ནང་ལས་གཉའ་རྒོད་དྲག་ཤོས་ལྔ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་མཐའ་དཔྱད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་གཙོ་དོན་ཚུ་གསར་ཞུ་ལོག་ཞུ་གེ་ལགས། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་འདི་ད་རེས་གྲོལ་གནང་མི་དང་བསྟུན་གུ་རུ་མཚན་བརྒྱད་དང་སངས་རྒྱས་སྨན་བླའི་དབང་གནང་། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནལ་ནང་ལུ་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་གཡང་འགུགས་ནི་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་གི་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་འབྲུ་སྣ་ཕྱིར་ཚོང་འཐབ་ནི་དང་དར་འཕྱར་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་སྟོང་ཕྲག་25སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་7720331ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་སྤྱི་ཟླ་12པའི་གི་སྤྱི་ཚེས་25དྲོ་པ་ཆུ་ཚོད་10དང་ཕྱེད་ལུ་ཐིམ་ཕུག་ཡིག་ཚང་ལྟེ་བ་ནང་ལུ་སྦེ་འགུལ་མེད་ཀྱི་རྒྱུ་དངོས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་སྔ་གོང་ལས་རྒྱུ་དངོས་ཞིབ་དཔྱད་འབད་གནང་ཟེར་ཨིནམ་ད་ཏེ་ཐོ་བཀོད་དེ་གོང་གི་ཚེས་གྲངས་ཁར་ལུ་དྲོ་པ་ཆུ་ཚོད་9ལས་10ཚུན་འབད་ཚུགས་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77165797དང་77657461དང་7730429ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ལུ་ཡོད་པའི་བློ་རིག་འབྱུང་གནས་སྦྱོང་བརྡར་སྤེལ་ཁང་གིས་སློབ་རིམ་བཞི་པ་ལས་12ཚུན་གྱི་དོན་ལུ་གནམ་དགུན་ངལ་གསོ་ཆུ་ཚོད་མི་འགྱོ་ནི་གི་དོན་ལུ་ཁྱད་རིག་ལྡན་པའི་གི་སློབ་དཔོན་མཁས་མཆོག་ཚུ་གིས་ཤེས་ཡོན་དང་གཞན་མི་སྤྲོ་སྣང་ཅན་གྱི་ལས་རིམ་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ཡང་ཏེ་སྤྱི་ཟླ་12པའི་གི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་23དྲོ་པ་ཆུ་ཚོད་9དང་སྐར་མ་45ལས་ཕྱི་རུ་ཆུ་ཚོད་3དང་ཕྱེད་ཚུན་འགོ་འདྲེན་འཐབ་ནི་ཨིནམ་ལས་ཕམ་ཚུ་གིས་རང་སོའི་ཨ་ལུ་གི་རྒྱུད་ལུ་ཉམས་མྱོང་དང་བློ་སྤོབས་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་ཚེ་རིང་སྒྲོལ་མ་དང་གཅིག་ཁར་7727342་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་མས། རང་ཟླ་10པའི་21ལས་27ཚུན་བདུན་ཕྲག་གཅིག་གི་རིང་ཀྲོང་གསར་བྲག་སྟེང་བསམ་ཆོས་གླིང་ལུ་སྐྱབས་རྗེ་མཆོག་གིས་བསམ་འགྲུབ་ཆོས་གླིང་རྫོང་གཞིས་གསར་སྒྲུབ་ཀྱི་རབ་གནས་དང་འཛམ་གླིང་ཞི་བདེ་དེ་ལས་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མ་ཎི་དུང་སྒྲུབ་ཐེངས་བདུན་པ་དེ་དབུ་བཞུགས་མཛད་གནང་ནི་ཨིནམ་ལས་དད་མོས་ཅན་གྱི་འབྲུག་མི་དང་ལྷག་པར་ཀྲོང་གསར་ཆ་སྡེ་གི་མི་སེར་ཡོངས་ཚེ་འདི་གི་བར་ཆད་སེལ་ནི་དང་ཕྱི་མའི་ལམ་བཟང་ནི་གི་དོན་ལུ་མ་ཎི་ཡི་གེ་དྲུག་མ་བགྱང་ནི་དང་ཏེ་ཕྱག་མཆོད་སྨོན་ལམ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱེལ་འདྲེན་ཞབས་ཏོག་ཡང་བཙུགས་ཏེ་ཡོདཔ་ལས་ཁ་གསལ་གྱི་དོན་ལུ་1731069་དང་1766202་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་ཀ་ལའུཌ་སར་བིསེས་ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱི་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་རྡོ་རྗེ་གདན་ལུ་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་ལྔ་པ་གནང་ནི་ཨིནམ་ད་དེའི་སྐབས་གནས་སྐོརཔ་ཚུ་ལུ་བཞུགས་ས་དང་བཟའ་འཐུང་ཚུ་བྱིན་ནི་ཟེར་མས། དེ་བཟུམ་སྦེ་སྒྲུབ་ཆེན་ནང་ལུ་བྱོན་འདོད་ཡོད་མི་ཚུ་དང་གསོལ་ཇ་གསོལ་ཚོགས་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17684083དང་17354167ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་འདོད་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1786622དང་179086992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176017635དང་7760135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་1747293ནང་ལུ་འབྲེལ་བ་འཐབ་གནང་ཟེར་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171508དང་771158ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ 250,000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ 20,000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777202ནང་ལུ་འབྲེལ་བ་འཐབ་གནང་ཟེར་ཨིན། ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1717304དང་1743146ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འོང་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁོངས་སུ་གི་ལས་རིམ་ནང་ཨིན་པ་ཅིན་ང་བཅས་ར་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྦེ་ཞུ་དྲི་ལན་གྱི་རིམ་པ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་སྦེ་ཕུལ་དགོ་མི་འདི་ད་རེས་དུས་རབས་21པའི་ནང་མི་སྡེ་དང་ཤེས་ཡོན་དཔལ་འབྱོར་དང་མཐུན་རྐྱེན་ག་ཅི་ཐད་ལས་འབད་རུང་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་སྦོམ་སྦེ་འགྱོཝ་དང་འབྲེལ་ཏེ་ང་བཅས་ར་ཨིང་སྐད་ཀྱི་སྐད་ཡིག་ཟེར་ད་རུང་ཨིང་སྐད་ཀྱི་ལྷབ་སྦྱང་འབད་ནི་སློབ་སྦྱོང་འབད་ནི་ག་ཅི་ཐད་ལས་འབད་རུང་དེ་ཚུ་མ་ལྷབ་རང་ལྷབ་དང་སྤྲོ་བ་དང་འདོད་མ་སྐྱེ་རང་སྐྱེ་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་རའི་གི་རྒྱལ་ཡོངས་སྐད་ཡིག་རྫོང་ཁ་དེ་ཏེ་བརྡ་དོན་སྤྲོད་ལེན་གྱི་དོན་ལུ་རྐྱངམ་ཅིག་མེན་པར་ཞིན་ན་ཏེ་ཁེ་ཕན་གཞན་ཡང་ག་ཅི་ཡོད་ག་ཅི་ཧ་གོ་ཚུགསཔ་ཅིག་ཡོད་པ་ཅིན་ཏེ་ང་བཅས་ར་གི་རྫོང་ཁ་ཡར་རྒྱས་བཏང་ནི་ལག་ལེན་འཐབ་ནི་ཏེ་རྒྱུན་སྐྱོང་འབད་ནི་ཚུ་ལུ་ཕན་ཐོགས་ཅིག་ཡོད་པ་ཅིན་མནོ་སྟེ་གི་སྦེ་རེ་བ་རེ་ཆེ་ཅིག་འདི་བསྐྱེད་དེ་གི་སྦེ་ད་རེས་ལས་རིམ་ཅིག་ལོགས་སུ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དུས་ནམ་ར་འབད་རུང་སྐད་ཡིག་དང་འབྲེལ་བའི་ལས་རིམ་ཅིག་འགོ་འདྲེན་རང་གི་ཁ་ཐུག་ལས་འཐབ་འབདཝ་ད་སྐུ་མགྲོན་ཅིག་ནཱ་སློབ་དཔོན་ཀུན་བཟང་རྡོ་རྗེ་ར་ཞུ་དོ་ཟེར། ད་སློབ་དཔོན་ཀུན་བཟང་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་སྐད་ཡིག་གོང་འཕེལ་གཙོ་འཛིན་འགོ་དཔོན་སྦེ་འོགམ་སྦེ་ཕྱག་ཞུཝ་ཨིན་པས་ཟེར། ཕྱག་ཞུ་ས་གི་གཙུག་སྡེ་འདི་ཨིན་པ་ཅིན་ད་རེས་འབྲུག་གཞུང་འཕྲུལ་རིག་ལས་སྡེ་ནང་སྦེ་ཕྱག་ཞུཝ་ཨིན་ཟེར། སློབ་དཔོན་གྱིས་ནམ་ར་ཞུ་རུང་གོ་སྐབས་ཨ་ནི་སྦེ་གནངམ་ཨིན་པས། ད་རེས་དུས་ཚོད་བཏོན་ཏེ་གི་སྦེ་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་ད་ཅི་མ་པ་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་པས་ལགས། ཏེ་རྫོང་ཁ་གི་ཐད་ཁར་ལྷོདཔ་ད་ལུ་ང་ནཱ་ལས་ཟུར་བཞུགསཔ་ཅིག་ར་སློབ་དཔོན་གྱིས་ཧ་གོ་འོང་ཟེར། དེ་ནང་ལུ་ཕྱག་ལཱ་གནང་སྟེ་གི་སྦེ་ཉམས་མྱོང་སྦོམ་ཡོད་མི་གི་མི་ངོམ་ཅིག་ཨིན་ཟེར། ད་འབྲུག་མི་ག་ར་གིས་ཟེར་ཞུ་ནི་མེད་ལགས། མང་ཤོས་ཅིག་གིས་རྫོང་ཁ་འདི་ཐུགས་བཞེད་ཅིག་ག་དེ་སྦེ་གནངམ་མས་ཟེར་བ་ཅིན་རྫོང་ཁ་འདི་ཁེ་ཕན་གནམ་མེད་ས་མེད་གང་ར་འདི་མེད་ཟེར། བརྡ་དོན་སྤྲོད་ལེན་གྱི་དོན་ལུ་ཅིག་ཨིན་པས་ཟེར། གཅིག་གིས་ཨ་ནི་སྦེ་སླབ་མི་ཅིག་ཐོནམ་མས་ཟེར། ལ་ལུ་ཅིག་གིས་ཁ་ཐོན་ཏེ་ར་ག་ཅི་སླབ་མས་ཟེར་བ་ཅིན་རྫོང་ཁ་འདི་ཤེས་རུང་མ་ཤེས་རུང་ཤེས་མི་ཚུ་ལུ་ཡང་ཏེ་གོ་ས་གོ་གནས་དང་གཡོག་གི་ས་སྟོང་ཆེམ་ཅིག་མིན་འདུག་ཟེར། ཡིག་ཚང་ནང་ལུ་ལཱ་འབད་མི་ཚུ་ལུ་ངོས་ལེན་དང་ཡིད་ཆེས་ཆེམ་ཅིག་མིན་འདུག་ཟེར། དེ་འབདཝ་ལས་བརྟེན་ཏེ་གི་སྦེ་རྫོང་ཁ་ལུ་ད་རེས་ནངས་པ་གི་ན་གཞོན་ཟེརཝ་འབད་ནི་མིན་འདུག། ད་རེས་ནངས་པ་གི་མི་སྡེ་ནང་གི་གནས་སྟངས་ཟེརཝ་འབད་ནི་མིན་འདུག། སྤྲོ་བ་དང་དང་འདོད་ཆེམ་ཅིག་སྐྱེ་མི་ཆེམ་ཅིག་མ་སྐྱེ་མི་རྒྱུ་རྐྱེན་ཅིག་འདི་འདི་ར་ཨིན་པས་ཟེར། ཐུགས་འཆར་སྦེ་བཀོད་མི་ཁ་ལས་ཐོན་ཏེ་གི་སྦེ་སླབ་མི་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་ལུ་སློབ་དཔོན་ཁྱོད་ར་ སྐད་ཡིག་གི་ཕྱག་ལཱ་དང་ཞིབ་འཚོལ་གནང་སྟེ་གི་སྦེ་གནམ་མེད་ས་མེད་ཉམས་མྱོང་ཡོད་པའི་གི་ཁར་ད་རེས་འདི་སྐད་ཡིག་གཙོ་འཛིན་སྦེ་ཕྱག་ལཱ་གནང་ནི་གི་གདོང་ཁར་འབག་སྟེ་གི་སྦེ་ཡོད་ཟེར། ཨ་ནི་འབདཝ་ད་སློབ་དཔོན་ཁྱོད་ར་གི་ཉམས་མྱོང་དང་སློབ་དཔོན་ཁྱོད་ར་གི་ད་ལྟོ་ཚུན་ཚོད་ཀྱི་ཚོར་སྣང་ཚུ་ལས་བརྟེན་ཏེ་གི་སྦེ་གནས་སྟངས་ཨ་ནི་བཟུམ་བྱུང་འབདཝ་ད་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལས་འགོ་བཙུགས་ནི་ཨིན་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ནཱ་གིས་ལན་ཐད་ཀར་དུ་མ་ཞུ་བའི་ཧེ་མ་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་རྒྱང་མཐོང་དང་པ་ར་སེལ་ཁུངས་གསལ་གྱི་ལས་རིམ་འགོ་འདྲེན་པ་ཡང་སློབ་དཔོན་ཁྱོད་ར་ཨིན་མས་ལགས། ཏེ་སློབ་དཔོན་གྱིས་ང་ད་རེས་ནཱ་སྐུ་མགྲོན་ཅིག་སྦེ་ང་ལུ་བཅའ་གི་ཡོད་ཀྱི་ལྕོགས་གྲུབ་དང་འཇོན་ཐབས་ཅིག་མེད་དེ་འབད་ཟེར་ཅི་རུང་ཏེ་ནཱ་ལུ་དེ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ཡར་ལས་མར་མ་བཏུབ་བཏུབ་སྦེ་ར་གསུངས་དེས་ལགས། ཏེ་ད་ཨ་ནི་བཟུམ་སྦེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ང་གིས་ད་མི་སྡེ་ནང་ལུ་དེ་བཟུམ་མའི་གི་ལོ་རྒྱུས་སླབ་མི་དང་མནོ་བསམ་བཏང་མི་འདི་དངོས་སུ་སྦེ་མཐོང་ཅི་ལགས། ཏེ་ལ་ལུ་གིས་ད་ང་རའི་གི་ངོ་ཤེས་འདྲིས་ཤེས་ཡོད་མི་ཚུ་གིས་གདོང་ཁ་ལུ་སླབ་མས་ལགས་ཟེར་རེ། དེ་འབདཝ་ད་ད་ང་གིས་འབད་བ་ཅིན་འདི་ཨ་ནི་གནས་སྟངས་འདི་དེ་སྦེ་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་མ་གཞི་འདི་ཏེ་ད་ང་བཅས་རའི་གི་རྫོང་ཁའི་གི་སྐད་ཡིག་འདི་ཏེ་རུང་ཕྱི་ཁ་གི་སྐད་ཡིག་གཞན་དང་གཞན་ཚུ་བཟུམ་སྦེ་ར་བརྡ་དོན་སྤྲོད་ལེན་འབད་ནི་དང་ཏེ་དེ་ལས་ད་རང་གི་མི་ཚེ་འཚོ་སྐྱོང་འཐབ་ནི་གི་དོན་ལུ་ལཱ་གཡོག་གི་གོ་སྐབས་གོ་ས་གོ་གནས་ཀྱི་གོ་སྐབས་ཨ་ནི་བཟུམ་གྱི་དོན་ལུ་ཨིན་ནི་འདི་མངམ་སྟེ་སྨོ་ཤིག་ལགས། ཨིན་ཏེ་ར་འབད་རུང་དེ་དང་གཅིག་ཁར་ལུ་ད་ང་བཅས་ར་གི་རྫོང་ཁ་གི་ཁ་སྐད་ལྷབ་ནི་གི་དོན་ལུ་སློབ་གྲྭ་ནང་ལས་ཕར་གྱི་སློབ་སྟོན་འབད་ནི་གི་རྩ་གཞུང་ཚུ་ནང་བལྟ་བ་ཅིན་ཏེ་ད་ང་བཅས་ར་མི་གཅིག་ཨིན་པའི་གི་ཆ་ལས་མི་ཚེ་ནང་ལུ་མི་གི་ཀུན་སློང་ཀུན་སྤྱོད་བཟང་པོ་ལུ་འགྱུར་ཚུགས་པའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྦེ་སྟོན་མི་གི་ཏེ་སློབ་སྟོན་གྱི་དཔེ་ཆ་དཔེ་འབད་བ་ཅིན་ད་རྒྱལ་སྲས་ལག་ལེན་མས་ལགས། དེ་ལས་དེ་བཟུམ་སྦེ་བཤེས་སྤྲིང་མས། དེ་ལས་སྤྱོད་འཇུག་མས། དེ་ལས་ལེགས་བཤད་ཨིན་མས། ཏེ་ཨ་ནི་བཟུམ་མའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྟོན་མི་གི་སློབ་དེབ་དཔེ་ཆ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་གིས་ང་བཅས་ད་ང་བཅས་རའི་གི་ན་གཞོན་ཚུ་གི་ཕྱི་གི་བྱ་བ་སྤྱོད་ལམ་འབད་རུང་འདྲ་ནང་ན་གི་མནོ་བའི་གི་བསམ་པ་སེམས་བསྐྱེད་འབད་རུང་འདྲ་ཨ་ནི་གི་ལེགས་བཅོས་བསྒྱུར་བཅོས་འབད་ཚུགས་པའི་གི་གོ་སྐབས་དང་ཕན་ཐོགས་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ཟེར། ད་སློབ་དཔོན་གྱི་ཁ་ཐུག་ལས་སྐད་ཡིག་འདི་ལྷབ་ད་ལུ་བརྡ་དོན་སྤྲོད་ལེན་གྱི་ཁེ་ཕན་རྐྱངམ་ཅིག་མེན་པར་ཞིན་ན་ཁེ་ཕན་གཞན་མི་ཡང་ལེ་ཤ་ཡོད་ཟེར། ཡོད་སྤྱིར་བཏང་གི་ཡོད་པ་གིས་མ་ཚད་ཕར་སློབ་ཕྲུག་ཚུ་གི་ལྷག་དེབ་ཚུ་ནང་འབད་རུང་ཏེ་ད་ནཱ་བསམ་པ་སེམས་བསྐྱེད་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ། བྱ་བ་སྤྱོད་ལམ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་དང་བསླབ་བྱ་ཚུ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། ད་དཔེ་མ་ཤེས་དོན་ཧ་མི་གོ་ཟེར་གྱི་ལོ་རྒྱུས་ཨིན་པས་སྨོ་ལགས་སློབ་དཔོན། ཨ་ནི་འབདཝ་ད་ཕི་ནང་ལུ་ཡོད་མི་ཚུ་ལས་བརྟེན་ཏེ་གིས་སྦེ་བསམ་པ་སེམས་བསྐྱེད་ག་ཅི་བཟུམ་ཅིག་བྱ་བ་སྤྱོད་ལམ་ག་ཅི་བཟུམ་ཅིག་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་ཅིག་རེ་རེ་གཉིས་གཉིས་དཔེ་དང་བཅས་པའི་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་སློབ་དཔོན། ད་ཨ་ནི་ད་མ་དཔེ་འདི་མ་ཞུ་ཧེ་མ་ཡར་ལས་མར་ལོ་རྒྱུས་ཀྱི་འཕྲོས་ཨ་ཙི་ཙི་ང་དོ་རུང་ཁུངས་དུམ་གྲ་ཅིག་ཐེབས་སྦེ་ཞུ་ད་གེ་ལགས། ད་ང་བཅས་ར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར་དུས་རབས་21པ་ནང་ལྷོད་དེ་འཛམ་བུ་གླིང་གི་གནས་སྟངས་འདི་ད་གནམ་མེད་ས་མེད་འཛམ་གླིང་གཅིག་གྱུར་དང་ཡར་རྒྱས་གོང་འཕེལ་གྱི་འགྱུར་འགྲོས་འདི་ཚུ་སྦོམ་སྦེ་ར་འགྱོ་སྦེ་འབདཝ་ད་ད་ང་བཅས་རའི་གི་འབྲུག་པའི་གི་ན་གཞོན་འདི་ཚུ་ལུ་ཏེ་རུང་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཚན་རིག་འཕྲུལ་རིག་ལ་སོགས་པའི་གི་ཤེས་ཡོན་དང་ལྕོགས་གྲུབ་འདི་ཚུ་འདི་ད་ག་བ་དྲག་སྦེ་ཏེ་རོགས་དང་དོ་འགྲན་འབད་ཚུགསཔ་སྦེ་དགོཔ་འདི་ང་བཅས་ལོ་རྒྱུས་ར་སླབ་མི་དགོ་པས་སྨོ་ཤིག་ལགས། ད་འདི་མིག་གིས་མཐོང་ས་མེད། མངོན་ཤེས་མི་དགོ་པས། རིགས་ཤེས་ཀྱིས་ར་ཧ་གོ་ཚུགས་པས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་ག་ར་གིས་ཏེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་ང་བཅས་ར་ན་གཞོན་ཚུ་ལུ་ར་རེ་བ་ཡང་བསྐྱེད་པའི་བློ་ཡང་གཏད་པའི་སྨོ་ཤིག་ལགས། ཏེ་རེ་བ་བསྐྱེད་ཀྱི་དགོ་པས་བློ་ཡང་གཏད་དགོ་པས། ག་ཅི་སྨོ་ཟེར་བ་ཅིན་མ་འོངས་པའི་གི་བུ་གཞི་ཟེར་རུང་མ་འོངས་པའི་གི་མི་སེར་ཟེར་རུང་ད་ལྟོ་གི་ན་གཞོན་འདི་ཚུ་ཨིན་མས་པ་ཏེ་སྨོ་ཤིག་ལགས། ག་ཅི་ར་རྒྱུན་འཛིན་འབད་དགོ་རུང་ཁོང་གིས་གནང་དགོ་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་གིས་སྦེ་དགོས་མཁོ་དང་འཁྲིལ་ཏེ་གིས་སྦེ་ཚན་རིག་འཕྲུལ་རིག་ལ་སོགས་པའི་གི་ཤེས་ཡོན་དང་ཡོན་ཏན་དེ་ལས་ལྕོགས་གྲུབ་རིག་རྩལ་འདི་ཚུ་མ་བཏུབ་བཏུབ་སྦེ་ར་དགོ་པའི་གི་ཁར་ལུ་དེ་དང་གཅིག་ཁར་ཁོང་གི་ཕྱིའི་ལུས་ངག་གི་བྱ་བ་སྤྱོད་ལམ་འདི་འཇའ་ཆི་ཆི་ཅིག། དེ་ལས་ནང་ན་མནོ་བའི་གི་བསམ་སེམས་བསྐྱེད་འདི་བཟང་པོ་ཅིག་དགོཔ་འདི་ངེས་ཏིག་ར་ཨིན་མས་པ་ལགས། ཏེ་ངེས་ཏིག་ཨིན་མས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ མི་ག་ར་འབད་རུང་ད་ཕྱི་ཁ་གི་ཡོན་ཏན་དང་ད་ཅི་ཞུ་དོ་བཟུམ་སྦེ་ཚན་རིག་འཕྲུལ་རིག་ལ་སོགས་པའི་གི་ཡོན་ཏན་དང་ལྕོགས་གྲུབ་ཤེས་ཚད་ག་དེམ་ཅིག་ར་ཡོད་དེ་འབད་རུང་མི་ལུ་ཕྱི་ཁ་གི་བྱ་བ་སྤྱོད་ལམ་དེ་འཇའ་ཆི་ཆི་ཅིག་མེད། ནང་ན་གི་མནོ་བའི་བསམ་སེམས་བསྐྱེད་དེ་གོ་མ་ཆོདཔ་ཅིག་སྦེ་ཡར་སོང་པ་ཅིན་ཨ་ནི་བཟུམ་མའི་གི་ད་མི་འདི་གིས་ཏེ་རྩ་བ་གསུམ་ལུ་ཕྱག་ཞུ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་མི་སྡེ་ལུ་ཕན་ཐོགས་ནི་འདི་འདི་ཕར་བཞག་ཐ་ན་བཟའ་ཚང་ནང་ལུ་ཡང་ཕན་མ་ཐོགས་པར་འགྱོ་ནི་གི་ཉེན་ཁ་སྦོམ་སྦེ་ཡོདཔ་ཏེ་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་རའི་གི་རྫོང་ཁ་གི་སྐད་ཡིག་འདི་ལྷབ་སྦྱང་འབད་སའི་ས་གོ་འདི་སློབ་གྲྭ་ནང་ཨིན་མས། སློབ་གྲྭ་ནང་ལས་ཕར་ཆོས་ཚན་འདི་ཚུ་ད་ཅི་ཞུ་དོ་བཟུམ་སྦེ་ཨ་ནི་སྦེ་ལམ་སྟོན་བསླབ་བྱ་ང་བཅས་རའི་གི་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ལུ་འཇུག་ཚུགས་པའི་གི་ལམ་སྟོན་བསླབ་བྱ་སྟོན་མི་གི་དཔེ་ཆ་འདི་ཚུ་ཡོད་ཟེར་ཞུ་བས་སྨོ་ལགས། ད་ཨ་ནི་ནཱ་གིས་གསུངམ་མས། ད་ཨ་ནི་ཚུ་ནང་ལས་དཔེ་རེ་ཏེ་མི་གིས་གོ་གོ་བདེ་ནིའི་དོན་ལུ་དཔེ་རེ་བཀོད་ཚུགས་པ་ཅིན་ཟེར། ད་དཔེ་ད་ག་ར་ཞུ་བ་ཅིན་འདི་ཏེ་དུས་ཚོད་ཀྱིས་ལང་མི་ཚུགས་པས་ཞུ་ཡང་མི་ཚར་སྨོ་ཤིག་ལགས། ད་ང་ར་གི་སེམས་ཁར་ཏོག་ཏོ་ག་དྲན་དྲནམ་ཅིག་ཞུ་བ་ཅིན་ད་ལུས་དང་ངག་ཡིད་ད་ཨ་ནི་ལུས་ངག་ཡིད་གསུམ་གྱི་སྤྱོད་པ་ཟེརཝ་ད་གཙོ་བོ་གཅིག་འདི་ཏེ་ད་ལུས་གུ་ལས་མར་སྦེ་འགོ་བཙུགས་གེ་སྨོ་ཤིག་ལགས། ད་ལུས་ཀྱི་སྤྱོད་པ་བཟུམ་ཅིག་འབད་བ་ཅིན་ཁག་ཆེ་ཤོས་འདི་ལུས་ཀྱི་སྤྱོད་པ་འདི་ལམ་འགྱོ་ཐངས་ཨིན་མས། དེ་ལས་སྡོད་ཐངས་ཨིན་མས། དེ་ལས་བཟའ་ཐངས་ཨིན་མས། དེ་ལས་ཞག་ཉལ་ཐངས་ཨིན་མས། ད་ཨ་ནི་བཟུམ་གྱི་སྤྱོད་པ་ཨིན་མས་སྨོ་ཤིག་ལགས། ཏེ་ད་ལམ་འགྱོ་ཐངས་བཟུམ་ཅིག་ལུ་ཆ་བཞག་རུང་ང་བཅས་ར་སྤྱོད་འཇུག་ནང་བཟུམ་ཅིག་བལྟ་བ་ཅིན་ཏེ་ལམ་འདི་ག་དེ་སྦེ་འགྱོ་དགོཔ་ཨིན་ན། དཔེ་འབད་བ་ཅིན་ཕར་ལུ་སྤྱོད་འཇུག་ལེའུ་ལྔ་པ་ནང་ལས་མར་ཏེ་ཆུ་སྐྱར་བྱི་ལ་ཆོམ་རྐུན་དག། སྒྲ་མེད་རྒྱབ་ཀྱིས་འགྲོ་བ་ཡིས། མངོན་པར་འདོད་པའི་དོན་འགྲུབ་པ། ཐུབ་པས་རྟག་ཏུ་དེ་བཞིན་གྱིས་ཟེར། ད་ཏེ་རེ་རེ་བཞིན་དུ་འགྲེལ་བཤད་རྐྱབ་པ་ཅིན་འདི་ཏེ་དུས་ཚོད་ཀྱིས་མི་ལང་མས། བཅུད་བསྡུ་སྟེ་ཞུ་བ་ཅིན་ང་བཅས་ར་ལམ་ཅིག་འགྱོ་སྟེ་འབད་ཟེར་བཅུག་རུང་ཏེ་བྱ་ཆུ་བྱ་དང་བྱི་ལི་ཡོདཔ་སྨོ་ལགས། བྱི་ལི་བཟུམ་སྦེ་དེ་ལས་ང་བཅས་ར་མི་ཨརཝ་རྐུ་མི་འདི་ཚུ་གིས་ལམ་ག་དེ་སྦེ་འགྱོཝ་སྨོ་ཤིག་ལགས། གནམ་མེད་ས་མེད་ཏེ་བདའ་འོང་མི་གི་འོང་སྟེ་གི་སྦེ་འགྱོ་མི་འགྱོ་དོ་བཟུམ་མེན། གནམ་མེད་ས་མེད་ག་ཅི་ལོ་ཀྲོག་ཀྲོག་ཟེར་མེན། དག་སྡིག་ཟེར་མེན། མ་ཤེས་ན་ཏེ་ཁུ་སིམ་སི་སྦེ་ཨ་ནི་བཟུམ་སྦེ་ཏེ་སྔོན་མ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་སྦེ་བྱོན་མི་ཚུགས་སྨོ་པ། འགྲོ་འགྲུལ་ལས་ཏེ་མཁས་པ་ཟེར་སྨོ། འོང་ལགས། ཏེ་ཨ་ནི་ང་བཅས་ར་ལམ་འགྱོ་ཐངས་ཅིག་ར་འབད་རུང་ཨ་ནི་བཟུམ་སྦེ་འགྱོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་ད་གཅིག་འདི་སྡོད་ཐངས་མས་སྨོ་ཤིག་ལགས། ད་ང་བཅས་ར་མར་ས་ཁར་སྡོད་རུང་འདྲ། དེ་ལས་ད་ང་བཅས་གཉིས་བཟུམ་སྦེ་ཨུབ་རྐང་དྲུག་བཀལ་སྡོད་རུང་འདྲ། ཏེ་ཨ་ནི་ཚུ་སྡོད་ཐངས་འདི་ཏེ་རྐང་པ་བརྐྱངས་ཏེ་མི་འདུག་ཅིང་། ལག་པར་མཉམ་པར་མི་ཉལ་བའོ་ཟེར་ཕར་སྤྱོད་འཇུག་ནང་ལུ་ཏེ་རྐངམ་བརྐྱངས་སྡོད་ནི་དང་དེ་ལས་ཏེ་ལགཔ་ཀོ་ཕུ་སྟེ་ཕུ་ཨ་ནི་སྦེ་ལ་ལུ་ཅིག་ཨ་ནི་སྦེ་སྡོད་ནི་འདུག་པ་སྨོ་ལགས། ཨ་ནི་བཟུམ་སྡོད་ནི། ཏེ་དེ་ལས་ལགཔ་མཉམ་པར་མི་ཉལ་ཟེར་མི་འདི་ལ་ལུ་ཅིག་གིས་འབདཝ་ད་ཏེ་ཨ་ནི་འཁྱུ་འཁྱུ་སྟེ་ཏེ་ལགཔ་འཁྱུ་འཁྱུ་ནམ་དུས་ལས་དང་པ་གཅིག་འཁྱུ་དེ་ལས་གཅིག་འཁྱུ་སྦེ་ཨ་ནི་སྦེ་འཁྱུ་དགོ་ཟེར་མས་པ། ཨ་ནི་སྦེ་གནམ་མེད་ས་མེད་ཨ་ནི་ཏེ་ཨ་ནི་བཟུམ་ད་སྡོད་ཐངས་མས་སྨོ་ཤིག་ལགས། དེ་ལས་བཟའ་ཐངས་མས། ལུས་ཀྱི་སྤྱོད་པ་ལས་བཟའ་ཐངས་ཅིག་ཁག་ཆེ། ཏེ་བཟའ་ཐངས་འདི་ཕར་སྤྱོད་འཇུག་ནང་ལུ་ར་ཁ་བཀང་བ་དང་སྒྲ་བཅས་དང་། ཁ་གདངས་ནས་ནི་བཟའ་མི་བྱ་ཟེར། ཏེ་ང་བཅས་ར་བཞེས་སྒོ་ཟ་བའི་སྐབས་ལུ་སྨོ་ལགས། བཞེས་སྒོ་ཁ་ལྟེམ་ལྟེ་སྦེ་ཏེ་གནམ་མེད་ས་མེད་ཨ་ནི་སྦེ་ཕབ་ཏོ་བཟའ་དོ་བཟུམ་སྦེ། ཨ་ནི་ཁ་ཡི་གི་པགས་ཀོ་ཡང་བུད་ནི་བཟུམ་སྦེ་བླུགས་ཟ་ཨ་ནི་སྦེ་ཁ་བཀང་ཟ་ནི། དེ་ལས་སྒྲ་དང་བཅས་པ་སྦེ་སྨོ་ལགས། ཏེ་ཕབ་བཞེས་སྒོ་ཚུ་བཟུམ་སྦེ་ཅག་ཅག་ལོ་ཧུ་ཧུ་ལོ་ཕུ་ཕུ་ལོ་ཟེར་ཨ་ནི་བཟུམ་ཟ་ནི་ཟེར་མི་བཏུབ་པས་པ་ལགས། ཏེ་ད་ནངས་པ་ལེ་ཤ་མཐོངམ་མས་ལགས། ང་བཅས་མི་སྡེ་ནང་ལས་ཕར་ད་ག་ཏེ་འགྱོ་སྦེ་སྦེ་གནས་སྟངས་བལྟཝ་ད་སྨོ་ཤིག་ལགས། ཏེ་དེ་ལས་ཁ་དེ་ཚུ་མ་པ་ལས་སྦེ་དུམ་གྲ་ཅིག་ད་མ་ང་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ། ལགས། དེ་ཚུ་ཕར་སྤྱོད་འཇུག་ནང་ལས་རྐྱངམ་ཅིག་སྦེ་མེན་པར་ང་བཅས་ར་འབད་རུང་སྒྲིག་ལམ་ཆོས་གསུམ་ཟེར་སྨོ་ལགས། ལགས། ཨ་ནི་འབདཝ་ད་བཟའ་བཅའ་འགྲོ་གསུམ་གྱི་སྒྲིག་ལམ་ཚུ་ལྷབ་རུང་ང་བཅས་ཀྱི་མི་སྡེ་ནང་གི་ལམ་སྲོལ་སྦེ་དེ་ཚུ་ལག་ལེན་འཐབ་ནི་ཡོདཔ་སྨོ་ལགས། དེ་ཚུ་ཐུགས་བདེན་ཐུགས་བདེན་ལགས། ད་ཏེ་ཨ་ནི་ཏེ་ང་བཅས་ར་ལམ་སྲོལ་དེ་ང་བཅས་ར་གི་ད་འབྲུག་གི་རྒྱལ་ཡོངས་ཀྱི་ལམ་སྲོལ་དེ་ཚུ་ག་ར་ང་བཅས་ར་ཕར་ནང་པའི་གི་ཆོས་དང་སྒོ་བསྟུན་ཏེ་གི་སྦེ་བྱུང་བྱུངམ་ཙང་ཙ་ར་འབད་འབད་འབད་ནི་དེ་གིས་ཏེ་ཨ་ནི་ཚུ་སྒྲིག་ལམ་ཆོས་གསུམ་ནང་འབད་རུང་ཏེ་ཅོག་ར་འཐདཔ་ཏེ་སྨོ་ཤིག་ལགས། བཟའ་བཅའ་འགྲོ་གསུམ་གྱི་ཏེ་ང་བཅས་ཕར་རོགས་སྒྲིག་ལམ་གྱི་དཔེ་དེབ་དེ་ཚུ་ནང་མཇལ་བ་ཅིན་ཏེ་ག་ར་ཨ་ནི་སྦེ་འབད་བཏུབ་པ་ཏེ་ལགས། ད་ལམ་འགྱོ་ཐངས་དེ་ཚུ་ག་དེ་སྦེ་འགྱོ་དགོཔ་ཨིན་ན་བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་དེ་ཚུ་ཏེ་ཨ་ཕི་དཔེ་ཆ་ནང་ལས་ཐོན་མི་ཚུ་ར་ཨིན་མས་པ། ཏེ་ཨ་ནི་གི་མཐར་ཐུག་ཉིད་ལུ་ཕར་ཏེ་ད་མི་གི་སྤྱོད་པ་ལུས་ངག་ཡིད་གསུམ་གྱི་སྤྱོད་པ་དེ་ཅོག་ཁུ་རྐྱབ་སྟེ་གི་སྦེ་བཟང་པོ་ལུ་འགྱུར་ནི་གི་ར་ཨིན་མས་པ་ཏེ་སྨོ་ཤིག་ལགས། ཏེ་བཟའ་ཐངས་འབད་རུང་ཨ་ནི་སྦེ་ཉལ་ཐངས་འབད་རུང་ ཏེ་སངས་རྒྱས་སྐུ་མྱ་ངན་ལས་འདསཔ་ད་ག་དེ་སྦེ་མར་རྩྭ་མཆོག་གྲོང་ལུ་རྒྱ་གར་རྩྭ་མཆོག་འཕགས་པའི་ཡུལ་རྩྭ་མཆོག་གྲོང་ལུ་ག་དེ་སྦེ་སྐུ་མྱ་ངན་ལས་འདས་ནུག་ག་ཨ་ནི་བཟུམ་སྦེ་ཉལ་དགོ་པའི་གི་ལོ་རྒྱུས། ལགས་སོ། ཏེ་ཉལཝ་ད་ནངས་པ་སྦེ་ང་ད་ཉིམ་ཤར་ཀ་ཀ་ཉལ་ནི་ཟེར་བའི་གི་མནོ་བསམ་ཨ་ནི་བཟུམ་མེན་པར་ཞིན་ན་དྲོ་པ་ཧ་སག་ལོང་དགོ་སྨ་རེ་ཟེར་བའི་གི་དྲན་པ་དང་ཤེས་བཞིན་འདི་སེམས་ཁ་ལུ་ཚ་ཐང་ཐང་སྦེ་བསྐྱེད་ཉལ་དགོ། དེ་ཚུ་སྤྱོད་འཇུག་ནང་ལས་རྐྱངམ་ཅིག་མེན། ད་ནི་བཟའ་ཐངས་དང་ཉལ་ཐངས་དེ་ཚུ་འདི་བཤེས་སྤྲིང་ནང་བཟུམ་ཅིག་སྦེ་ར་ལགས། གསལ་ཞིང་གསལཝ་སྦེ་ར་ཡོད་སྨོ་ཤིག་ལགས། དེ་ཚུ་སློབ་སྟོན་འབད་ནི་ཡོད་སྨོ། འོང་ལགས། སློབ་སྟོན་ནི་རྒྱས་ཤིང་རྒྱས་སྦེ་འབད་ནི་ད་མགུ་ཏོ་ཅིག་ཞུ་བ་ཅིན་བཤེས་སྤྲིང་ནང་བཟུམ་ཅིག་སྦེ་ར་བཟའ་ནི་འདི་ཁ་ཟས་སྨན་དང་འདྲ་བར་རིག་པ་ཡིས་ཟེར་མི་གི་ནང་ལས་མར་འབདཝ་ད་ལགས། ཏེ་བཟའ་ཐངས་ཚུ་ག་ར་སྟོན་ནི་ཡོད། ཏེ་དེ་ལས་ཉལ་ཐངས་འབད་རུང་བཤེས་སྤྲིང་ནང་འབད་རུང་ཏེ་རིག་པའི་བདག་ཉིད་ཉིན་པར་མཐའ་དག་དང་། མཚན་མོའི་ཐུན་གྱི་སྟོད་སྨད་དེ་ནས་ནི། གནས་ཚད་འབྲས་བུ་མེད་པར་མི་འགྱུར། དྲན་དང་ལྡན་པ་དེ་དག་བར་དུ་གནོད་ཟེར་ཧིང་སངས་ས་སྦེ། ཏེ་ཨ་ནི་འདི་ཚུ་ང་བཅས་ར་སློབ་ཕྲུག་འདི་ཚུ་གིས་སློབ་གྲྭ་ནང་ལས་རིམ་པ་བཞིན་དུ་སྦྱང་སྟེ་གིས་སྦེ་ཏེ་ནམ་སྦྱང་དོ་ཟེར་བ་ཅིན་རྫོང་ཁ་གི་རྒྱལ་ཡོངས་ཀྱི་རྫོང་ཁ་གི་ཐོག་ལས་སློབ་སྦྱོང་འབད་བའི་གི་ནམ་དུས་ལུ་ཁ་སྐད་འདི་ཨ་ནི་གི་སྐད་ཡིག་གི་ཐོག་ལས་རྫོང་ཁ་གི་སྐད་ཡིག་གི་ཐོག་ལས་ཏེ་ཨ་ནི་ལྷབ་པའི་ཤུལ་ཁ་ལུ་ཨ་ནི་ཚུ་རིམ་པ་བཞིན་དུ་སྦྱང་འགྱོ་དོ་ཟེར་ལགས། ལགས། རང་གི་སྐད་ཡིག་ལུ་སྤྲོ་བ་བསྐྱེད་དེ་གིས་སྦེ་སྐད་ཡིག་སྤྲོ་བ་ལེན་ཏེ་ལྷབ་སྦྱང་འབད། དེ་ལུ་དང་འདོད་དང་སྤྲོ་བ་བསྐྱེད་པ་ཅིན་རང་གི་རྒྱཝ་སྤྱོད་ལམ་ཚུ་ཡང་ཨ་ནི་སྦེ་འགྱོ་ཁ་རྐྱབ་ཚུགས་ཟེར་ཞུ་ཡི་ཏེ། འོང་ལགས། ལཱ་ཁག་སྦེ་དེམ་འབད་མི་དགོ་པར་ཞིན་ན་ལགས་སོ། ཏེ་ཤུལ་ཁ་སྦེ་ཨ་ནི་སྦེ་འགྱོ་དོ་ཟེར། ཅིག་འདི་ད་རེས་ཕམ་རྒན་ཤོས་རེ་རེ་གཉིས་གཉིས་ཀྱིས་སླབ་མས། དེ་ལས་བདག་སྐྱོང་ཡོད་མི་ཤེསཔ་མཐོངམ་རེ་རེ་གཉིས་གཉིས་ཀྱིས་ག་ཅི་བཀའ་གནང་པ་ད་རེས་ནངས་པའི་ཨ་ལུ་ཚུ་ཏེ་མིག་ཏོ་ལྟ་ཐངས་ར་མིན་འདུག་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་རུང་འདྲ། ཆོས་ཀྱི་ཁ་ཐུག་ལས་ཕར་ང་བཅས་སློབ་གྲྭ་ནང་ལས་ཕར་ལྷབ་སྦྱང་འབད་ནི་ཡོད་པའི་གི་ཆོས་ཚན་ཚུ་ནང་འབད་རུང་འདྲ། ང་བཅས་ར་སྒྲིག་ལམ་ཁ་ཐུག་ལས་འབད་རུང་མིག་ཏོ་ལྟ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་མིག་ཏོ་ལྟ་ཐངས་འབད་རུང་ཨིན་མས། ནཱ་གིས་གསུངས་དོ་བཟུམ་སྦེ་ད་ད་རེས་ནངས་པ་ད་ང་བཅས་ལེ་ཤ་མཐོངམ་མས་པ་ཏེ་སྨོ་ཤིག་ལགས། མིའི་སྤྱི་ཚོགས་ནང་ལུ་སྡོད་དགོ་ཤིག་ལགས། ཏེ་མིག་ཏོ་ལྟ་ཐངས་བཟུམ་ཅིག་འབད་རུང་ཏེ་ད་རུང་ཕར་སྤྱོད་འཇུག་ནང་ལུ་མིག་ཏོ་ལྟ་ཐངས་ག་དེ་སྦེ་ལྟ་དགོཔ་ཨིན་ན། མིག་གིས་སེམས་ཅན་ལྟ་ན་ཡང་། འདི་དག་ཉིད་ལ་བརྟེན་ནས་བདག། སངས་རྒྱས་ཉིད་དུ་འགྱུར་རོ་ཞེས། དྲང་ཞིང་བྱམས་པའི་ཚུལ་གྱིས་ལྟ་ཟེར། མིག་ཏོ་ལྟཝ་ད་ཏེ་ད་གདོང་འདི་ར་དགའ་འཛུམ་སལ་སལ་སྦེ་ཏེ་མིག་ཏོ་འདི་ནཱ་ལས་ཕར་ཏེ་ག་ལས་བྱམས་པ་དང་སྙིང་རྗེ་གིས་ཀུན་ནས་བསླངས་པའི་གི་ཏེ་མིག་ཏོ་སྦེ་ཕར་གནམ་མེད་ས་མེད་ཏེ་སྦུལ་དང་ཆེ་ཆེཝ་བཟུམ་སྦེ་དགྲ་བགེགས་ལྟ་ནི་གནམ་མེད་ས་མེད་ཕར་འདི་ལུ་ངན་མ་རངསམ་བཟུམ་སྦེ་ལྟ་ནི་ལ་སོགས་པའི་གི་ཨ་ནི་ཚུ་སྤང་ཞིན་ན་སྦེ་ཏེ་ཕར་གྱི་འདི་ལྟ་བའི་སྒང་ལས་ར་ནཱ་ལས་ཕར་སྨོ་ཤིག་ལགས། ད་བཤད་པ་ག་ར་རྐྱབ་ཞུ་བ་ཅིན་ད་ཅི་ཞུ་དོ་བཟུམ་སྦེ་དུས་ཚོད་མི་ལང་མས། གཙོ་བོ་ར་བཅུད་བསྡུ་བ་ཅིན་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ལྟ་བའི་གི་ཁུངས་སྦེ་དྲང་ཞིང་བྱམས་པའི་ཚུལ་གྱིས་ལྟ་ཟེར། མིག་ཏོ་འདི་ཏེ་གནམ་མེད་ས་མེད་སྦོམ་སྦེ་རྒྱང་ལྟ་ནི་ད་ཨ་ནི་བཟུམ་མེན་པར་ཞིན་ན་བཀྲེས་མཐོང་མཐོངམ་བཟུམ་སྦེ་མེན་པར་ཞིན་ན་ཕར་མིག་ཏོ་ལྟ་ཐངས་འདི་གིས་ར་ཕར་གྱི་འདི་གིས་རང་ལུ་དགའ་བ་སྐྱེ་ཚུགསཔ། ཏེ་ཡིད་ཆེས་སྐྱེ་ཚུགསཔ། བློ་གཏད་ཚུགསཔ། ཨ་ནི་བཟུམ་མའི་གི་རྣམ་པ་སྦེ་ལྟ་དགོ་པས་ལགས། ལགས། ཅིག་ད་ང་ར་གིས་དུམ་གྲ་རེ་དཔེ་ཆ་རེ་ལྟ་འབདཝ་ད་ལགཔ་གི་བརྡ་སྟོན་ཐངས་ཡང་ཏེ་སྒྲིག་ལམ་ནང་འབད་རུང་སོ་སོ་སྦེ་ཕར་དཔེ་ཆ་ནང་ལུ་འབད་རུང་ཨིན་རུང་ད་རེས་ནངས་པ་འདི་སྣང་དག་ག་ནི་ཡང་མེདཔ་བཟུམ་སྦེ་ཡར་སོངམ་བཟུམ་སྦེ་ཕམ་རྒན་ཤོས་རེ་རེ་གཉིས་གཉིས་ཀྱིས་ཐ་ན་ཏེ་ལམ་རེ་སྟོན་བརྡ་རེ་སྟོན་དགོཔ་ད་འདི་ལུ་ཕར་བླམ་དཀོན་མཆོག་ཕར་དང་ཚུར་འགྱོཝ་ད་ལྷ་ཁང་རེ་སྟོན་དགོ་སྐུ་འདྲ་རེ་སྟོན་དགོ་རུང་ད་རེས་ནངས་པ་ཨ་ལུ་ཚུ་གིས་མཛུབ་མོ་པ་ག་ནི་སྦེ་སྟོནམ་མས་ཟེར་སྐྱོན་བརྗོད་འབད་མི་ཅིག་ཐོན་ནི་འདུག། མ་པ་སྐྱོན་བརྗོད་མེན་པར་མནོ་བསམ་ལེགས་ཤོམ་སྦེ་བཏང་ཕམ་རྒན་ཤོས་ཚུ་གིས་བསླབ་བྱ་སྦེ་གནངམ་ཨིན་པས་ཟེར། དེ་ཚུ་ཡང་བཅོ་ཁ་རྐྱབ་དགོ་པའི་གི་རིམ་པ་འདུག་ག་ལགས། སྐད་ཡིག་གི་སྒོ་ལས་སྦེ་བཅོ་ཁ་རྐྱབ་ཚུགས་པའི་གི་འོས་འབབ་ཡང་ཡོད་ག་ཟེར། པ་ཡོད་ཡོད་ལགས། ད་ཨ་ནི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ལུས་ངག་ཡིད་གསུམ་གྱི་སྤྱོད་པ་འདི་ཏེ་རོགས་ཆ་ཚང་སྦེ་ར་ང་བཅས་ར་ཨ་ནི་སྦེ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྦེ་ར་འདུག་པ་ལགས། ད་ནཱ་གིས་གསུངས་དོ་བཟུམ་སྦེ་མས། ཏེ་ཨ་ནི་ལམ་སྟོན་ནི་དང་དེ་ལས་ད་ང་བཅས་ཡིག་ཚང་ནང་ལས་ཕར་སྡོདཔ་ད་ལ་ལུ་ཅིག་རོགས་ཡིག་ཚང་ནང་ལཱ་ཐོན་ཞབས་ཏོག་ལེན་པར་བྱོན་སྦེ་སྦེ་ཏེ་དེ་ལས་ཡིག་ཚང་ས་གོ་ཨ་ཙི་རེ་ཁ་མ་འདྲཝ་ལེ་ཤ་ཡོདཔ་ད་མ་ཤེས་པར་དྲི་རུང་ཏེ་ད་ང་བཅས་ཨ་ནི་རྫོང་ཁ་གི་སྐད་ཡིག་སློབ་སྦྱོང་མ་འབད་མི་དང་དེ་ལས་ནང་པའི་ཤེས་ཡོན་གྱི་གོ་རྟོགས་མེད་མི་འདི་ཚུ་གིས་ཏེ་སྟོན་ཐངས་འདི་ཁྱོད་གསུངས་དོ་བཟུམ་སྦེ་ར་ཨ་ནི་སྦེ་སླབ་པའི་མཛུབ་མོ་པག་རོགས་ཕར་ཡི་འདི་མིག་ཏོ་ཁར་ཡང་སོབ་སོབ་སོབ་སྦེ་འབད་ནི་འདུག་པ་སྨོ་ཤིག་ལགས། དེ་སྦེ་མེན་པར་ཞིན་ན་ཏེ་ཕར་རོགས་སྤྱོད་འཇུག་དང་འཁྲིལ་བ་ཅིན་ཨ་ནི་སོར་མོས་བརྡ་ནི་མི་བྱ་སྟེ་ཟེར། ཨ་ནི་སྦེ་སོར་མོ་ཨ་ནི་སྦེ་ལགཔ་མཛུབ་མོ་པག་སྟེ་འདི་སྟོན་ནི། ཨ་ནི་སྟོན་ནི་ར་མེད་ཟེར་མས་པ། སོར་མོས་བརྡ་ནི་མི་བྱ་སྟེ་ཟེར་སྨོ་ལགས། དེ་ལས་ག་ཅི་ལོ། གུས་དང་བཅས་པའི་གཡས་པ་ཡིས་མེན་ལག་པ་དག་ནི་ཀུན་གྱིས་ཀྱང་། གུས་དང་བཅས་པའི་གཡས་པ་ཡིས་ལམ་ཡང་དེ་དག་བསྟན་པར་བྱ་ཟེར། ལགཔ་གཡོན་མ་གིས་སྟོན་ནི་མིན་ནུག། ཨ་ནི་མཛུབ་མོ་པ་འདི་སྟོན་ནི་མེད་པའི་ཁར་ལགཔ་གཡོན་མ་གིས་སྟོན་ནི་མིན་ནུག། ལགཔ་གཡས་པ་གིས་སྦེ་འབད་ཞིན་ན་གུས་ཞབས་ཀྱི་སྒོ་ལས་སྦེ་ཨ་ནི་སྦེ་ཏེ་ས་གོ་ཅིག་དྲི་བ་ཅིན་ཨ་ཕར་ལུ་ཨིན་ལགས་ཟེར། ཨ་ལས་ཨིན་མས་ལགས་ཟེར། ཨ་ནི་སྦེ་སྟོན་དགོ་ཟེར་འོང་པ་ལགས་ཨ་ནི་སྦེ། ཏེ་ཨ་ནི་འདི་ཚུ་ལགས། ཏེ་ག་དེམ་ཅིག་ཁག་ཆེ་ཡི་ཏེ་སྨོ་ཤིག་ལགས། ཅིག་གསུངས་ཏེ། གོ་ས་གོ་གནས་རང་ལས་ཆུང་པ་ཅིན་མཛུབ་མོ་པག་སྟོན་རུང་ཁྱད་མེད་ག་ཟེར་དྲི་མི་ཅིག་འདུག་ལགས། ད་དེའི་ཐད་ཁར་འདི་ཏེ་རུང་ཕར་སྤྱོད་འཇུག་གི་བསླབ་སྟོན་ལམ་སྟོན་དང་འཁྲིལ་བ་ཅིན་ད་རང་ལས་ཆུངམ་ཨིན་རུང་འདྲ་རང་དང་འདྲ་འདྲ་ཨིན་རུང་འདྲ་ཏེ་མཐོ་མཐོ་དབང་ཆེ་དཔོནམོ་ཨིན་རུང་འདྲ་སྨོ། ཏེ་ད་གུས་ཞབས་ཀྱི་སྒོ་ལས་ཏེ་ག་ར་ཨ་ནི་སྦེ་ར་སྟོན་དགོ་པས་ལགས། ཏེ་ད་རང་དང་འདྲ་འདྲ་དང་ཟེར་སླབ་འདི་ཁ་ལས་འདི་གུས་ཞབས་ཀྱིས་མི་དགོ་སྨོ་ཤིག། ཏེ་དེ་འབདཝ་ད་སྟོན་ཐངས་ཀྱི་རྣམ་འགྱུར་འདི་ཕྱག་རྒྱ་འདི་ཏེ་ཨ་ནི་སྦེ་ར་འཇའ་ཆི་ཆི་སྦེ་ཚུལ་དང་མཐུན་སྦེ་ ཏེ་འཇའ་ཡང་འཇའ་བ་སྨོ་ཤིག་ལགས། ལགས། ཨ་ནི་འབདཝ་ད་ཏེ་ཨ་ཙི་འདྲོག་ཡི་འདྲོག་སྨོ་འབདཝ་སྨོ་རང་གིས་བལྟ་རུང་། ལགས། ད་ད་ཅི་འགོ་བཙུགསཔ་ད་ལུ་རྫོང་ཁ་ལྷབ་མི་འདི་གིས་བརྡ་དོན་སྤྲོད་ལེན་འདི་རྐྱངམ་ཅིག་མེན་པར་ཁེ་ཕན་གཞན་ཡང་ག་ཅི་ཡོད་ཟེརཝ་ད་སློབ་དཔོན་གྱིས་ང་བཅས་ར་གི་བྱཝ་སྤྱོད་ལམ་ཡང་བཅོ་ཁ་རྐྱབ་ཚུགས་ཟེར། བསམ་པ་སེམས་བསྐྱེད་བཅོ་ཁ་རྐྱབ་ཚུགས་ཟེར། ད་ཨ་ནི་འབདཝ་ད་ལུས་ངག་ཡིད་གསུམ་གྱི་སྤྱོད་པ་གུ་གཞི་བཟུང་སྟེ་གི་སྦེ་སློབ་དཔོན་གྱིས་དཔེ་དང་དོན་སྦྲགས་ཏེ་གི་སྦེ་ར་གསུངམ་ཨིན་པས། བཀའ་དྲིན་ཆེ་ཟེར། ད་བློ་སླབ་ཐངས་དང་མནོ་བསམ་བཏང་ཐངས་བསམ་པ་སེམས་བསྐྱེད་གུ་མ་འགྱོ་བའི་གི་ཧེ་མ་ད་སློབ་དཔོན་གྱིས་ད་རེས་མི་སྡེ་ནང་ལུ་སྡོད་སྤྱི་ཚོགས་ནང་ལུ་སྡོད་སྦེ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་པས། འདྲ་མི་འདྲ་ལེ་ཤ་གཟིགསཔ་མས་ཟེར། འདྲ་མི་འདྲ་ལེ་ཤ་མཐོང་ཚུགས་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་གི་གནས་སྟངས་ནང་ལུ་ན་གཞོན་ཚུ་གི་འབད་ཐངས་བྱ་ཐངས་ཚུ་ནང་ལུ་ལུས་ཀྱི་སྒོ་ལས་སྦེ་བཅོ་ཁ་རྐྱབ་དགོ་པའི་གི་ཨ་ནི་ཅིག་འདི་ཐད་རི་བ་རི་རྐྱབ་དགོ་པས་མས། ང་བཅས་ར་གི་ལམ་སྲོལ་འདི་ཉམས་ར་ཉམས་ནུག་འདྲིས་ར་མེདཔ་ཐལ་སོ་ནུག་ཟེར་མི་གི་མཐོང་སྣང་རེ་རེ་གཉིས་གཉིས་ཡོད་པ་ཅིན་ང་གོ་སྐབས་ཅིག་ཨ་ནི་ཕུལ་དགོ་ནི་རེད་ཟེར། ལགས་ལགས། ད་དེ་འདི་ཏེ་ད་མ་གཞི་ད་ང་བཅས་ངེ་གི་གསུང་གྲོས་འདི་ཧ་ལམ་ནང་པའི་གི་ཆོས་གུ་ཤུགས་བཏོན་སླབ་དོ་བཟུམ་སྦེ་འགྱོཝ་མས། ཏེ་དེ་འབདཝ་ད་རོགས་ཆོས་ཀྱི་ཁ་ཐུག་ལས་བཤད་པ་དང་ཏེ་ཨ་ནི་གནང་མི་འདི་ཏེ་རོགས་ད་རེས་ནངས་པ་ད་བླམ་སྤྲུལ་སྐུ་དང་མཁན་པོ་ཏེ་མཁས་པ་ལེ་ཤ་འདུག་སྨོ་ལགས། ཨིན་རུང་ད་ལྟོ་ནཱ་གིས་གསུང་མི་འདི་ང་མནོ་བསམ་ཨ་ནི་སྦེ་ཧང་སྟོང་མོ་བཏང་སྦེ་འབདཝ་ད་ད་ནི་ང་བཅས་འདི་ཚུ་འདི་ནཱ་མི་ནགཔ་དང་འཇིག་རྟེན་ཁྱིམ་པ་གི་སྤྱི་ཚོགས་ནང་འབད་ནི་འདི་གིས་ང་བཅས་ཀྱིས་ཚོར་བ་མ་འདྲཝ་ལེ་ཤ་སྐྱེཝ་མས། མཐོང་སྣང་ལེ་ཤ་མཐོངམ་མས་པ་སྨོ་ལགས། ཏེ་ཨ་ནི་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་མས། ང་བཅས་ན་གཞོན་འདི་ཚུ་ད་ད་རེས་ནངས་པ་མང་ཤོས་ཅིག་ཏེ་རོགས་ཤེས་ཡོན་ད་ལ་ལུ་ཅིག་རྒྱལ་ཁབ་ཕྱི་ཁ་ལས་ཤེས་ཡོན་སྦྱང་བྱོན་སྨོ་ཤིག་ལགས། ཏེ་ལ་ལུ་ཅིག་ང་བཅས་ར་ནང་འཁོད་ར་འབད་རུང་ཏེ་ཨ་ནི་ང་བཅས་ར་གི་ད་རྫོང་ཁ་གི་སྐད་ཡིག་འདི་གནམ་མེད་ས་མེད་དང་དོད་ཅིག་མ་སྐྱེས་པའི་སྒང་ལས་ཏེ་ཆོས་ཚན་གཞན་གུ་ལུ་གཙོ་བོ་བཏོན་ལྷབ་སྦྱང་འབད་བྱོན་མི་འདི་ཚུ་ཨ་ཙི་རེ་ཨ་ནི་སྦེ་ད་ང་བཅས་ར་གི་ཁྱད་ཆོས་བཟང་པོ་འདི་ཚུ་འཐུས་ཤོར་དོ་མེན་ན་ཟེར་མི་ཅིག་ཚོར་སྣང་སྦོམ་སྦེ་ར་བྱུངམ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ང་བཅས་ཀྱིས་བློ་སླབ་དོ་བཟུམ་སྦེ་ད་ཨ་ནི་ལམ་དང་ས་གོ་ཅིག་མ་ཤེས་པར་བྲིས་ཏེ་འབད་ཟེར་ཅི་རུང་སྟོན་ཐངས་འདི་ཨ་ནི་སྦེ་སྨོ་ཤིག་ལགས། ཏེ་དེ་ལས་ཡང་ཡུལ་གོང་མ་ལུ་གནམ་མེད་ས་མེད་གུས་ཞབས་སྦེ་བསྐྱེད་མ་ཚུགསཔ་བཟུམ་སྦེ་བསྐྱེད་མ་ཤེསཔ་བཟུམ་སྦེ་མ་པ་ནང་ན་ལས་ར་མ་བསྐྱེདཔ་ད་ཨ་ནི་བཟུམ་འདི་མེན་མས་པ། ཏེ་དེ་འབདཝ་ད་ཨ་ནི་ཧེ་མ་སློབ་སྦྱོང་འདི་མ་འབད་བའི་སྒང་ལས་ཏེ་མི་ཤེས་པ་ནི་སྨོ་ཤིག་ལགས། ཏེ་དེ་ལས་ཏེ་ལམ་སྟོན་བསླབ་བྱ་འདི་ནང་མེད་པའི་སྒང་ལས་ཏེ་ཧ་མ་གོ། ཏེ་ཧ་མ་གོ་ད་ཕར་འབད་ནི་ཅིག་གདོང་ཁར་ལྷོད་པའི་སྒང་ལས་འབད་དགོཔ་ར་ཐལ་བའི་སྒང་ལས་ཏེ་ཨ་ཙི་ཙི་ང་བཅས་ར་གི་སྔར་སྲོལ་ད་ཆོས་དང་ལམ་སྲོལ་ལས་མར་ཆད་དེ་འོང་མི་གི་ད་སྲོལ་བཟང་པོ་འདི་ཚུ་ཏེ་ད་ཅི་ང་བཅས་ཀྱིས་གསུང་གྲོས་གནང་དོ་བཟུམ་གྱི་ཁྱད་ཆོས་འདི་ཚུ་ཏེ་དུམ་གྲ་རེ་ཏེ་མ་མཁྱེནམ་མ་བྱས་པའི་གི་ཐོག་ལས་སྦེ་འཐུས་ཤོར་འགྱོཝ་མེན་ན་ཟེར་མི་ཚོར་སྣང་འདི་ཏེ་བཅོ་ཁ་རྐྱབ་དགོ་པས་ལེ་ཤ་ར་ཚོརཝ་མས་ལགས། ཏེ་རྐྱབ་ད་ལུ་ད་ད་ཅི་ཞུ་དོ་བཟུམ་སྦེ་རྐྱབ་ས་འདི་ས་གོ་འདི་ཕྱིསཔ་མས་པ་ཏེ་སྨོ་ཤིག་ལགས། ཨིན་པས་ཨིན་པས། ཏེ་ཨ་ནི་ད་རྐྱབ་དགོཔ་འདི་ལེ་ཤ་འདུག། རྐྱབ་ས་ས་གོ་འདི་ཕྱིསཔ་མས་ཟེར། ལགས་ལགས། ད་ང་ར་བཟུམ་ཅིག་འབད་བ་ཅིན་ད་ཅི་སྦེ་ཕྱག་ཞུ་འབདཝ་ད་ལུ་མི་ཤེསཔ་མཐོངམ་ད་གཅིག་ཁར་ལུ་འབྲེལ་བ་འཐབ་སྟེ་ཕྱག་ཞུ་ནི་གི་གོ་སྐབས་རེ་ཐོབ་པས་ཟེར། ཏེ་ན་གཞོན་ཚུ་གི་སྦུག་ན་འཛུལ་ཏེ་གི་སྦེ་ལས་རིམ་རེ་བཟོ་དགོཔ། དེ་ལས་ཨ་ནི་བཟུམ་མའི་གི་ཞལ་འཛོམས་ནང་ལས་ཕར་བཅའ་མར་གཏོགས་འབདཝ་ད་ནི་ཁྱོད་ར་གི་ཁ་ཐུག་ལས་ཉན་ད་དོ་ཟེར། ཏེ་ཕམ་ཚུ་གིས་ག་ཅི་གསུངམ་མས་ཟེརཝ་ད་པ་འདི་གང་ང་བཅས་འབད་མི་འདི་ད་ད་རེས་ནངས་པའི་ན་གཞོན་ཚུ་གིས་འདི་མནོ་ཐངས་ར་མི་འདྲ་ཟེར། ཏེ་ན་གཞོན་ཚུ་ལུ་ཏེ་ཨ་ཙི་རེ་སླབ་འབདཝ་ད་ན་གཞོན་ཚུ་གིས་དེ་རུ་ཁུངས་ཅིག་བཀལ་ཉན་མི་བཏུབ་པས་ཟེར། ད་རེས་ཏེ་རྒྱལ་ཁབ་གནམ་ལངས་ག་ར་ཏེ་བཟོ་འཛམ་གླིང་རྒྱལ་སྤྱི་གི་གཅིག་གྱུར་འདི་ཚུ་ཨ་ནི་སྦེ་འོང་འབདཝ་ད་ཏེ་འཛམ་བུ་གླིང་གི་ལུགས་སྲོལ་སྒྲིག་ནི་མ་གཏོགས་ཏེ་ང་བཅས་ར་འབྲུག་པ་གི་ལུགས་སྲོལ་ཟེར་མ་པ་ན་གཞོན་ཚུ་གིས་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཚུ་གུ་མནོ་བསམ་མ་བཏངམ་འདི་མེན་སྨོ་ཟེར། ཨིན་རུང་ད་ལྟོ་ལོ་ན་ཆུང་དྲགས་འདི་གིས་ཁོང་གིས་མནོ་བསམ་ཨ་ནི་ཚུ་འདི་མི་བཏང་པས་པ་ལགས། ཨ་ནི་འབདཝ་ད་ད་ལྟོ་མར་བློ་སླབ་ཐངས་དང་མནོ་བསམ་བཏང་ཐངས་གུ་མ་འཛུལ་བའི་གི་ཧེ་མ་ཏེ་སྤྱིར་བཏང་གི་ཁུངས་ཅིག་སློབ་དཔོན་གྱིས་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ད་ཕམ་རྒན་ཤོས་ཚུ་གིས་འབད་མི་འདི་ང་བཅས་ར་གིས་ལག་ལེན་འཐབ་སྟེ་གི་སྦེ་ནཱ་ལས་ཕར་འཕྲོ་མཐུད་དེ་གི་སྦེ་གནས་མ་ཚུགས་པ་ཅིན་མ་འོངས་པ་ཁྱོད་ར་ན་གཞོན་ཚུ་ང་བཅས་བཟུམ་མའི་གི་ས་གོ་ནང་ལྷོདཔ་ད་ཁྱེད་ལུ་ཉེན་ཁ་ཨ་ནི་ཡོད་ཟེར་མི་ཅིག་སློབ་དཔོན་གྱིས་གསུངས་པ་ཅིན་ཨ་ནི་ཅིག་ཕན་ནི་འདྲས་ཟེར། ལགས་ལགས། ད་མ་པ་དེ་འདི་ད་ནཱ་སློབ་དཔོན་ཁྱོད་ར་གསུང་དོ་བཟུམ་སྦེ་ཡོད་ཅི་ང་བཅས་ར་མང་ཤོས་ཀྱིས་ར་ཤེས་ས་དང་མཐོང་ས་མེད་པ་སྨོ་ལགས། ཏེ་གཅིག་འདི་ང་བཅས་ཀྱིས་ད་མནོ་བསམ་ག་ཅི་བཏང་དགོ་པས་ཟེར་བ་ཅིན་ཨ་ནི་མི་རབས་སོ་ཡི་སོ་ཡི་འོངམ་ད་ཏེ་དེ་དང་འཁྲིལ་དེ་ལས་ད་ད་ཅི་གོང་ལས་ཞུ་དོ་བཟུམ་སྦེ་འཛམ་གླིང་གཅིག་གྱུར་གྱི་གནས་སྟངས་འདི་རུང་ཚར་གཅིག་བ་ཚར་གཅིག་ཡར་རྒྱས་གོང་འཕེལ་ཐད་མ་འདྲཝ་མ་འདྲཝ་སྦེ་འོང་། ཏེ་དེ་ལས་དེ་བཟུམ་སྦེ་ང་བཅས་རའི་གི་རྒྱལ་ཁབ་ནང་འབད་རུང་ནང་འཁོད་ལུ་ཏེ་དེ་ལས་འགྱུར་འགྲོས་ལེ་ཤ་འགྱོཝ་མས་པ་སྨོ་ཤིག་ལགས། ཏེ་ཨ་ནི་འདི་དང་བསྟུན་ཏེ་གིས་སྦེ་ང་བཅས་ཀྱི་མི་རབས་ད་མི་རབས་དང་ཕུ་ང་བཅས་ཀྱི་ཨ་རྒས་ཨང་རྒས་ཚུ་གི་སྐབས་འདི་ང་བཅས་ཕམ་ཚུ་གིས་ཅོག་ར་འཐདཔ་སྦེ་ལག་རྩལ་རྐྱབ་མི་ཚུགས་པས། ང་བཅས་ཕམ་ཚུ་གི་སྐབས་འབད་མི་འདི་ང་བཅས་ཀྱིས་ཅོག་ར་འཐདཔ་སྦེ་ལག་རྩལ་རྐྱབ་མི་ཚུགས་པས། ཏེ་དུམ་གྲ་རེ་སོ་ཡི་སོ་ཡི་འགྱོཝ་མས། དེ་འབདཝ་ད་ད་ང་བཅས་ཀྱིས་ག་ཅི་ཐག་བཏང་ནི་མེནམ་ཟེར་བ་ཅིན་ཧེ་མ་ལས་ང་བཅས་ར་གིས་གནམ་མེད་ས་མེད་ལག་ལེན་འཐབ་སྟེ་སྡོད་པའི་གི་ཁར་ལུ་ང་བཅས་ཀྱི་རྒྱལ་ཁབ་དང་མི་སེར་ལུ་གནམ་མེད་ས་མེད་ཕན་ཐོགས་ཡོད་པའི་གི་ཁྱད་ཆོས་བཟང་པོ་འདི་ཚུ་ད་ག་ཅི་ལོ་ཁ་ཨོམ་ས་མ་ཎི་བགྱང་མ་རུང་ཐུགས་སུ་གདོན་འདི་གཙོ་བོ་ཟེར་སླབ་དོ་བཟུམ་སྦེ་གཙོ་བོ་ར་ང་བཅས་རའི་གི་རྒྱལ་ཡོངས་སྐད་ཡིག་འདི། ཏེ་རྒྱལ་ཡོངས་སྐད་ཡིག་འདི་ར་མ་ཉམས་པ་བདག་འཛིན་འབད་ད་པ་ཅིན་དེ་ནང་ལས་ག་ནི་ཕར་ཤི་བཞགཔ་མས་པ་ཏེ་སྨོ་ཤིག་ལགས། ཆོས་ཡོན་དེ་གིས་ཤི་བཞགཔ་མས། ལམ་སྲོལ་བཟང་པོ་ཚུ་ག་ར་དེ་གིས་ཤི་བཞགཔ་མས། ཏེ་དེ་ལས་ཁྱད་ཆོས་བཟང་པོ་འདི་ཚུ་ག་ར་དེ་ལས་བརྟེན་ཏེ་གིས་སྦེ་ཧ་གོ་ཚུགས་པས་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ང་བཅས་རའི་གི་མ་འོངས་པའི་ན་གཞོན་ཚུ་གིས་འབད་རུང་ཏེ་ཕམ་ཚུ་གིས་གསུང་མི་འདི་གཙོ་བོ་ར་ཐབས་འདི་སྒྲིང་སྒྲི་སྦེ་བཟུང་བཞག་དགོ་པ་ཅིན་རྒྱལ་ཡོངས་སྐད་ཡིག་འདི་ར་བདག་འཛིན་སྦེ་སློབ་སྦྱོང་འབད་གནང་སྤྲོ་བ་བསྐྱེད་གནང་ཟེར་མི་འདི་ར་མས་པ་ལགས། ངེའི་ཁ་ཐུག་ལས། ལགས། ད་མ་ང་བློ་སླབ་ཐངས་དང་མནོ་བསམ་བཏང་ཐངས་གུ་རིགས་བསྒྲེས་ཏེ་གིས་སྦེ་སློབ་དཔོན་ལུ་དྲི་བ་ལོགས་སུ་སྦེ་ཞུ་དགོ་ནི་མས། ད་ལྟོ་གི་ནང་ལུ་སྐད་ཡིག་འདི་ལྷབ་མི་འདི་གིས་བློ་སླབ་ནི་ལུ་རྐྱངམ་ཅིག་མེན་ཟེར། ང་བཅས་ར་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་ཚུ་ཡང་ཕན་ཐོགས་ཟེར། བསམ་པ་སེམས་བསྐྱེད་དང་བྱ་བ་སྤྱོད་ལམ་གྱི་ལོ་རྒྱུས་སླབ་ད་དང་པ་ར་སློབ་དཔོན་གྱི་ཁ་ཐུག་ལས་ལུས་ཀྱི་སྒོ་ལས་འབད་ཐངས་བྱ་ཐངས་ཚུ་ཁག་ཆེ་ཟེར། དེ་ཡང་སྐད་ཡིག་ལས་བརྟེན་ཏེ་གིས་སྦེ་ལྷབ་དགོ་ཟེར། དེ་ཚུ་ཕར་ཆོས་ཀྱི་ཁ་ཐུག་ལས་སྒྲིག་ལམ་ང་བཅས་ར་གི་ལམ་སྲོལ་ཕ་མའི་གི་བསླབ་བྱ་ལམ་སྟོན་ཚུ་ཡང་དེ་སྦེ་གནང་པས་ཟེར་སློབ་དཔོན་གྱིས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་མ་ཡང་འཕྲོ་མཐུད་དེ་སྦེ་བཀའ་དྲིན་བསྐྱང་དགོ་ནི་མས་ལགས། སློབ་དཔོན་བློ་སླབ་ཐངས་དང་མནོ་བསམ་བཏང་ཐངས་གུ་ལས་ཕར་གྲོས་བསྡུར་གྱི་རིམ་པ་འཕྲོ་མཐུད་དེ་གིས་སྦེ་འབད་དགོ་ནི་མས་ཟེར། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ཕུལ་འོང་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17866220དང་1790869292ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་7761135དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཀ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝེལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་1747293ནང་ལུ་འབྲེལ་བ་འཐབ་གནང་ཟེར་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ 771115ཀླད་ཀོར་8 དང་7715ཀླད་ཀོར་8 ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་50000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17772་52ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་བདུན། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་འདི་ད་རེས་གྲོལ་གནང་མི་དང་བསྟུན་གུ་རུ་མཚན་བརྒྱད་དང་སངས་རྒྱས་སྨན་བླའི་དབང་གནང་ནུག། འཐག་རིགས་ཀྱི་ཐོན་སྐྱེད་འགྲེམས་སྟོན་འབད་ས་ལུ་མི་དབང་རྒྱལ་ཡུམ་སྲིང་དཔལ་དབང་ཕྱུག་མཆོག་གིས་སྒོ་འབྱེད་གནང་ཡོདཔ་ཨིན། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན། གནས་ཚུལ་ཁ་གསལ་དེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་འདི་ད་རེས་གྲོལ་གནང་མི་དང་བསྟུན་དེ་ཁར་འཛོམས་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་གུ་རུ་མཚན་བརྒྱད་དང་སངས་རྒྱས་སྨན་བླའི་དབང་གནང་ནུག། ད་རེས་སྐྱབས་རྗེ་མཆོག་གིས་སྤུ་ན་ཁ་ལས་སྐྱེས་ལོ་39ལང་མི་བཀྲ་ཤིས་ཟླ་བ་ལུ་སྤུ་ན་ཁ་དངོས་གྲུབ་ཆུ་སློབ་གྲྭའི་བླམ་སྦེ་བཀྲ་ཤིས་ལེགས་དར་ཡང་གནང་ནུག། ཏེ་ཁོ་གིས་ལོ་ན་ཆུང་ཀུའི་སྒང་ལས་ར་སྤུངས་ཐིམ་གྲྭ་ཚང་ནང་ལུ་དགེ་སློང་སྦེ་འཛུལ་ཏེ་སྦེ་མཐོ་རིམ་ཤེས་ཡོན་འདི་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ད་རེས་ཁོ་གིས་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་གྲྭ་དང་ཕུན་ཚོགས་གླིང་ལུ་ཡོད་པའི་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་སློབ་དཔོན་སྦེ་ཕྱག་ཞུ་ནུག། ན་གཞོན་གོང་འཕེལ་མ་དངུལ་གྱིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ད་རེས་ཐིམ་ཕུག་ལུ་མཐའ་འཁོར་དང་མཐུན་པའི་གི་འཐག་རིགས་ཀྱི་ཐོན་སྐྱེད་ཚུ་འགྲེམས་སྟོན་འབད་ནུག། འགྲེམས་སྟོན་ལས་རིམ་འདི་མི་དབང་རྒྱལ་ཡུམ་སྲིང་དཔལ་དབང་ཕྱུག་མཆོག་གིས་སྒོ་འབྱེད་གནང་ཡོདཔ་ད་འདི་ནང་ལུ་མི་དབང་སྐུ་འཁོར་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ཐོན་སྐྱེད་ཚུ་ཡང་སྐྱེ་ལྡན་གནས་སྟངས་དང་ལམ་སྲོལ་དེ་ལས་ན་གཞོན་གྱི་གསར་གཏོད་ཚུ་གུ་ལུ་ཞིབ་འཚོལ་དང་བཟོ་བཀོད་ལས་འགུལ་གྱི་ཆ་ཤས་ཅིག་ཨིན་མས། རང་བཞིན་གྱི་རྒྱུ་ཆ་ཚུ་ལག་ལེན་འཐབ་སྟེ་འཐག་མི་ཐོན་སྐྱེད་འདི་ཚུ་གིས་གསར་གཏོད་ཚུ་བརྒྱུད་དེ་སྐྱེ་ལྡན་གནས་སྟངས་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་སྤེལཝ་ཨིན་མས། ཏེ་ལས་འགུལ་འདི་གིས་རང་བཞིན་ཚོང་རྐྱབ་ཐངས་དང་ཡུན་བརྟན་གྱི་བཟོ་བཀོད་གོང་འཕེལ་དེ་ལས་ལ་སྒང་སྲུང་མི་མི་སྡེ་ཚུ་ལུ་རྒྱབ་སྐྱོར་འབདཝ་ཨིན་མས། ད་རུང་འགྲེམས་སྟོན་འདི་ནང་རྒྱ་འབྲུག་གཉིས་ཀྱི་བར་ན་སྒྱུ་རྩལ་གྱི་མཉམ་འབྲེལ་ཅིག་སྦེ་འབྲུག་པའི་རང་བཞིན་གྱི་ཚོང་དང་རྒྱ་གར་གྱི་ཐགས་འཐག་ཐངས་གཉིས་མཉམ་འདེགས་འབད་ཡོད་པའི་ཐོན་སྐྱེད་ཚུ་ཡང་ཡོདཔ་ཨིན་མས། དེ་བཟུམ་སྦེ་ལས་རིམ་འདི་ནང་རང་བཞིན་གྱི་ཚོང་རྐྱབ་ཐངས་དང་བཀོདཔ་སྟོན་ཐངས་ཀྱི་དཔེ་སྟོན་དེ་ལས་འབྲུག་པའི་སྒྱུ་རྩལ་མཁནམ་ཚུ་གིས་འགོ་འདྲེན་འཐབ་མི་བཟོ་བཀོད་ཀྱི་ཞིབ་འཚོལ་ཚུ་ཡང་འགྲེམས་སྟོན་འབད་ནུག། ང་བཅས་ཀྱིས་ཨ་ནི་ན་གཞོན་དང་མི་གཞན་འདི་ཚུ་ལུ་ལཱ་སྤྲོད་ནི་སྦེ་ཁོང་གིས་ཨ་ནི་བཟུམ་ཆམ་ཆིམ་རེ་འབད་ཅ་ལ་འདི་ཚུ་བཟོ་ཚུགས་པ་ཅིན་ཏེ་འདི་གི་འོང་འབབ་ཅིག་འདུག། དེ་ལས་ཁོང་ནེམ་འབད་ཚུགས་པས་ཟེར་མནོ་སྟེ་ཅིག་ཨ་ནི་ལགས། ཏེ་ཅིག་འདི་ང་བཅས་ཨ་ནི་ལཱ་འབད་མི་འདི་རོགས་ཡར་དར་དཀར་ལ་གི་མི་སྡེ་གི་ནང་ལུ་ཡར་ལ་ནོར་ལས་བཏོན་སྡོད་ནི་འདི་གིས་ཁོང་ལུ་འོང་འབབ་ཅིག་བཟོ་ཚུགས་པ་ཅིན་ཨ་ནི་ཅ་ལ་གི་ལག་རྩལ་ཅིག་སྟོན་ཅ་ལ་འདི་ཚུ་བཟོ་སྟེ་དེ་ལས་ཚོང་རེ་འབད་ཚུགས་པ་ཅིན་ཁོང་ལུ་འོང་འབབ་ཅིག་འོང་ནི་མས་མནོ་སྟེ་ང་བཅས་དམིགས་ཡུལ་ཨ་ནི་ཅིག་ཡོདཔ་ཨིན་ལགས། ཏེ་ལས་རིམ་འདི་གིས་འབྲུག་པའི་འཐག་རིགས་ཀྱི་གསར་གཏོད་དང་གཅིག་ཁར་ཡུན་བརྟན་དང་ལམ་སྲོལ་དེ་ལས་ན་གཞོན་གྱི་གསར་གཏོད་ཚུ་ཡར་དྲག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་རྒྱལ་ས་ལུ་སྦེ་རི་མོ་གི་འགྲེམས་སྟོན་སྦོམ་ཤོས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། འགྲེམས་སྟོན་འདི་ནང་ལུ་རི་མོ་མཁནམ་70ལྷགཔ་ཅིག་གིས་བྲིས་མི་རི་མོ་108གསོལ་སྟོན་འབད་ཡོདཔ་ད་ཏེ་རི་མོ་ཚུ་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་སྨོན་ལམ་དང་གུས་བཏུད་ཚུ་ཡོདཔ་ཨིན་མས། འགྲེམས་སྟོན་འདི་ཡང་བདུན་ཕྲག་མ་ལངམ་ཅིག་གི་ཧེ་མ་བཻ་རོ་ཙ་ན་རིན་པོ་ཆེ་གིས་སྒོ་འབྱེད་མཛད་གནང་ནུག། ཏེ་རི་མོ་ཚུ་ཡང་རི་མོ་མཁནམ་ཚུ་གིས་ཁོང་རའི་རིག་རྩལ་དང་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་བྲིས་མི་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་པར་དང་མཛད་བྱ་བཟང་པོ་ཚུ་གི་སྐོར་ལས་ཡོདཔ་ཨིན་མས། ཏེ་རི་མོ་ཚུ་གི་གྲས་ལས་གཅིག་མཆོད་རྟེན་སྡེ་དགེ་འདི་ཨིནམ་ད་འདི་ཡང་མི་དབང་ཡབ་རྗེ་དམ་པ་མཆོག་གིས་རྒྱལ་ཁབ་ཀྱི་མཐའ་དོན་ཁོ་ན་ལུ་གཟིགས་ཏེ་བྱམས་སྙིང་རྗེ་དང་ལམ་སྟོན་ཚུ་གནང་ཡོད་མི་འདི་བརྡ་མཚོན་སྟོནམ་ཨིན་མས། 108བཞག་དགོ་པའི་དམིགས་ཡུལ་ངོ་མ་ར་འདི་ང་བཅས་ར་སངས་རྒྱས་ཀྱི་མཛད་པ་དཔག་བསམ་འཁྲི་ཤིང་ནང་ལུ་ཏེ་ཁོ་ར་གི་མཛད་པ་བཟང་པོ་སྦྱིན་པ་བཏང་བའི་གི་མཛད་པ་ཚོགས་བསགས་པའི་གི་མཛད་པ་སངས་རྒྱས་ནི་གི་མཛད་པ་ཟེར་སླབ་ད་ལུ་སངས་རྒྱས་མ་བྱོན་པའི་ཧེ་མ་དང་ཤུལ་ལས་ད་ལྟོ་བར་ན་ཡང་ཨ་ནི་བཟུམ་ཏེ་108དེ་ཅིག་འདུག་པ་ལགས། ཏེ་ཨ་ནི་ནང་ལུ་ཏེ་ག་ར་བཟང་པོ་གི་ཐོག་ལས་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཅི་ཏེ་ང་བཅས་ར་འབྲུག་རྒྱལ་བཞི་པ་ཏེ་དགུང་ལོ་70བཞེསཔ་ད་ལུ་ཏེ་ང་བཅས་ར་བཟོ་རིགཔ་འབྲུག་རྒྱལ་ཁབ་ཀྱི་བཟོ་རིགཔ་ཚུ་གི་ཧོངས་ལས་སྦེ་ཏེ་ད་ནཱ་ལུ་ཏེ་གསལ་སྟོན་འབད་དགོ་མི་དམིགས་ཡུལ་འདི་ཨ་ནི་ཨིན། ཏེ་རི་མོ་མཁནམ་ཚུ་གིས་ཁོང་རའི་རི་མོ་ཚུ་བྲིས་ཚར་ཚར་ལུ་བདུན་ཕྲག་ལས་བཅད་དེ་འགོར་ནུག། ལུ་ལྷུམས་སུ་ཞུགས་པ་ཟེར་སླབ་ད་ལུ་མམ་གིས་ར་ཡུམ་ཨ་ནི་ཉེ་ཉེཝ་གིས་ཨ་ནི་བཟུམ་གཟིམ་གཟིམ་གྱི་ཨ་ནི་སྦེ་དང་ཨ་ནི་བཟུམ་འབདཝ་ལས་ང་གིས་འབད་བ་ཅིན་ཏེ་ང་གིས་ཏེ་མེ་ཌི་ཊེཊ་འབད་འབདཝ་བཟུམ་སྦེ་ང་གིས་ཨ་ནི་ཏེ་ཐིམ་ཕུག་བེ་ཤི four pillars of JNH གི་ཚུལ་སྦེ་དང་ཏེ་མི་ལ་ཕོར་ཨ་ནི་ཐིམ་ཕུག་བེ་ཤི་འདི་ལགས། ཐིམ་ཕུག་ལས་ཁས་བླངས་རི་མོ་ཚོགས་པ་གིས་འགོ་འདྲེན་འཐབ་མི་འགྲེམས་སྟོན་ལས་རིམ་འདི་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་ཀྱིས་རྒྱབ་སྐྱོར་འབདཝ་ཨིན་མས། ཏེ་འགྲེམས་སྟོན་འདི་གཟའ་མིག་དམར་ཚུ་ནང་མ་གཏོགས་ད་རེས་ཀྱི་ཟླ་མཇུག་ཚུན་ཚོད་མི་མང་ལུ་སྒོ་ཕྱེ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ལས་ཉིནམ་འདི་དབང་ཕྱུག་བརྒྱུད་འཛིན་དང་འབྲུག་གི་ངོ་རྟགས་དེ་ལས་སྤྱི་མཐུན་དང་གཅིག་སྒྲིལ་གྱི་བརྡ་མཚོན་སྟོནམ་ཨིན་མས། ད་ལྟོ་གི་གནས་ཚུལ་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་གི་ལས་རིམ་འདི་འདས་པའི་གི་ལོ་ཚུ་ནང་ལས་ཏེ་འགྱུར་བ་ག་དེ་སྦེ་ར་སོང་ཡོདཔ་ཨིན་ན་གི་སྐོར་ལས་སྦེ་སྙན་ཞུ་བསྡུ་སྒྲིག་འབད་ཡོད་མི་འདི་ཕུལ་གེ་ཟེར་ཞུ་ནི་ཨིན་ལགས། སྤྱི་ལོ་1907་ཕྱི་ཟླ་12པའི་སྤྱི་ཚེས་17ལུ་གོང་ས་ཨོ་རྒྱན་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་མི་དང་བསྟུན་འབྲུག་པའི་བྱུང་རབས་ནང་གཞན་དང་མ་འདྲ་བའི་དུས་སྐལ་ཅིག་སྦེ་ཐོན་ནུག། དེ་ཡང་ཧེ་མ་འབད་བ་ཅིན་རྒྱལ་ཁབ་ནང་ནང་འཁྲུག་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་ཡོད་རུང་གོང་ས་ཨོ་རྒྱན་དབང་ཕྱུག་མཆོག་གསེར་ཁྲི་གུ་ལུ་ཕེབས་མི་ལས་ཚུར་གཅིག་མཐུན་དང་གཅིག་སྒྲིལ་དེ་ལས་ཞི་བདེ་དང་དགའ་སྐྱིད་ཚུ་བྱུང་ཡོདཔ་ཨིན་མས། ཏེ་དུས་དེ་ལས་ཚུར་སྤྱི་ཟླ་12པའི་སྤྱི་ཚེས་17འདི་རྒྱལ་ཡོངས་དུས་ཆེན་གྱི་ཉིནམ་སྦེ་བརྩི་སྲུང་ཞུ་ནི་འགོ་བཙུགས་ནུག། དེ་དང་གཅིག་ཁར་མི་དབང་འབྲུག་རྒྱལ་གསུམ་པ་དང་བཞི་པ་མཆོག་གི་ཆབ་སྲིད་མངའ་འོག་ལུ་ལོ་ངོ་མང་རབས་ཅིག་གི་རིང་ཕྱག་ཞུ་མི་ཁྲིམས་སྤྱི་བློན་པོ་བགྲེསཔ་གིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལས་ར་རྒྱལ་ཡོངས་དུས་ཆེན་འདི་དད་པ་དང་མོས་གུས་ཀྱི་སྒོ་ལས་བརྩི་སྲུང་སྲོལ་བཏོད་ནུག་ཟེར་ཨིན་མས། ད་རུང་ཉིནམ་དེ་ཁར་གཟེངས་བསྟོད་རྟགས་མ་ཚུ་ཡང་གནང་སྲོལ་ཡོདཔ་ལས་སྲོལ་འདི་ད་རེས་ཡང་མ་ཉམས་པར་ཡོདཔ་ཨིན་མས། གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་ཕེབས་ད་ཨ་ནི་ཁར་ལུ་ར་ཕི་ལིབ་ཚུ་ལུ་ཨ་ཙི་གསུངས་ནུག་ལགས། ད་རྒྱལ་ཡོངས་ཨ་ནི་དུས་ཆེན་གྱི་ངོ་སྤྲོད་བཟུམ་ཅིག་དེ་གི་ངོས་ལེན་བཟུམ་ཅིག་ཏེ་རྟགས་མ་ཅིག་གནང་ནི་ཟེར། ཏེ་ཨ་ནི་འདི་ཀློཌ་ཝའིཊ་ལུ་བཀའ་གནང་ནི་མས། ཏེ་དེ་ལས་ཁོང་གིས་མ་གི་གནམ་མེད་ས་མེད་དེ་འཕྲོ་ལས་ར་ཁོང་གིས་བཟོ་ནི་བཟོ་འབད་ནུག། བཟོ་སྟེ་ར་འབད་རུང་ར་ཡུདཔ་ཐེངས་ཅིག་ཁ་ལས་ཁྲིམས་དང་འཁྲིལ་ཏེ་ཨིན་ན་མེན་ན་ཏེ་ཁུངས་ཅིག་བཀལ་དགོ་པས། ཏེ་ཁོང་གིས་བཟོ་ས་འདི་ཀལ་ཀ་ཊ་ལུ་ཨིན། དེ་འབདཝ་ད་ད་འདི་ཁོང་ར་གི་སྙན་ཞུ་འདི་ཕར་ལོན་ཌོན་ལུ་ཕུལ་ནུག་ལགས། ལོན་ཌོན་ལུ་ཕུལ་བའི་ཤུལ་ལས་ཕར་གྱི་སེ་ཀེ་ཊ་རི་གིས་ར་ཏེ་ཡུདཔ་ཅིག་ཁར་ཧེ་མ་ལུ་ཁྲིམས་དང་འདི་ཚུ་ག་ར་འབྲེལ་བ་ཡོད་མི་ཚུ་ག་ར་འབདཝ་ད་འབྲུག་རྒྱལ་ཁབ་དང་གཞན་དང་རྩ་ལས་མི་འདྲ། འབྲུག་རྒྱལ་ཁབ་འདི་རང་དབང་རང་བཙན་ཨིན། རྟགས་མ་བྱིན་ནི་གི་འདི་གནང་ནི་གི་འདི་རྒྱལ་ཁབ་རང་དབང་རང་བཙན་གྱི་རྟགས་མཚན་ཨིན། ཨ་ནི་འབད་ཞིནམ་འབྲུག་རྒྱལ་ཁབ་ཡང་རང་དབང་རང་བཙན་ཨིན། ཏེ་དེ་ལས་ཏེ་འདི་ཁོང་གིས་མར་བཟོ་འབད་ཞིནམ་ལས་ནཱ་ཕུལ་ནི་སྦེ་ད་ཨ་ནི་འབད་ནུག། ཏེ་སྤྱི་ལོ་1960གི་གྲངས་ལས་ཚུར་རྒྱལ་ཡོངས་དུས་ཆེན་འདི་རྒྱལ་དར་ཚུ་འཕྱར་ཏེ་མི་སེར་ཚུ་དཔའ་ཉམས་ཀྱི་སྒོ་ལས་གཅིག་ཁར་འཛོམས་ཞིནམ་ལས་རྒྱལ་ཡོངས་ཀྱི་གནས་ཚད་ཁར་བརྩི་སྲུང་ཞུ་ནི་འགོ་བཙུགས་ནུག། ཏེ་སྤྱི་ལོ་1971 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཡོངས་དུས་ཆེན་འདི་ཐིམ་ཕུག་ལྕང་གླིང་མའི་ཐང་ནང་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་དགོ་པའི་བཀའ་རྒྱ་གནང་ནུག། ཨ་ནི་གི་ཏེ་སྐུ་དྲིན་ངོ་མ་ར་ད་ལྟོ་མི་དབང་འབྲུག་རྒྱལ་བཞི་པ་འདི་ཁོ་སྲས་སྦེ་བཞུགསཔ་ད་ཀྲོང་གསར་དཔོན་སློབ་མ་ཚད་སྲས་སྦེ་བཞུགསཔ་ད་འདི་ནང་ལུ་ཏེ་ཁོ་ཨིན་མས་ཟེར་ནི། ཨ་ནཱ་ལུ་འབདན་ཏེ་དེ་ལས་མི་ནཱ་ཐིམ་ཕུག་ནང་ལས་མི་སེར་དང་ག་ར་འབོ། དེ་ལས་དཔོན་ཁག་མང་ཙམ་ཅིག་སྐུ་འཁོར་མང་ཙམ་ཅིག་སྐུ་ཚབ་ཚུ་འབོ་སྦེ་ཞིནམ་ལས་རྟེན་འབྲེལ་སྦེ་སྦོམ་བརྩི་ནི་འདི་སྦོམ་སྦེ་བརྩི་ནི་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན། དེ་གི་ཤུལ་ལས་སྤྱི་ལོ་1976ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་སྲུང་ཞུ་དགོ་པའི་བཀའ་རྒྱ་གནང་མི་དང་བསྟུན་རྫོང་ཁག་དེ་ནང་གོང་འཕེལ་གྱི་ལཱ་ཚུ་འགོ་བཙུགས་ནུག། ཏེ་ཨ་ནི་སྦེ་ཞིནམ་ལས་ཚར་མཚམས་ལུ་རྩིས་ཏེ་དེ་ལས་གུར་ནང་གུ་འབྲུག་རིས་ཅན་ཚུ་སྤུབ། ཨ་ནི་ཏེ་མི་སེར་ཚུ་ག་ར་ཏེ་མ་མཐོང་མི་འདི་ག་ལགས། ཏེ་འབྲུག་རིས་ནང་གུ་རྐྱབ། དེ་ལས་རུ་དྲ་ནང་གུ་རེ་མདའ་ནང་གུ་རུ་དྲ་ནང་གུ་གི་སྦེ། དེ་ལས་བྱོན་པ་ལེགས་སོ་དང་ག་ར་འབདཝ་ད་མི་སེར་ཚུ་གནམ་མེད་ས་མེད་ཡ་མཚན་ཆེ། ད་ཨ་ནི་མ་བྱོན་མི་ད་ཝའི་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཡོད་མས་ཟེར་མི་འདི། ད་རུང་བློན་པོ་གིས་དུས་སྟོན་འདི་ནང་འབྲུག་པའི་རང་ལུགས་ཀྱི་ཞབས་ཁྲ་དང་རྩེད་རིགས་ཚུ་གསོལ་སྟོན་འབད་དོ་ཡོདཔ་མ་ཚད་མི་དབང་རིམ་བྱོན་ཚུ་དང་གཅིག་ཁར་ཞལ་མཇལ་ནི་དང་གསུང་ཐོས་ནི་གི་གོ་སྐབས་ཅིག་ཨིན་ཟེར་གསུངས་ཡི། ཏེ་སྐྱེས་ལོ་96ལང་མི་སངས་རྒྱས་ཀྱིས་ཁོ་ར་ལོ་ན་ཆུང་ཀུ་སྦེ་སྡོད་པའི་སྐབས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡོད་པའི་སྐོར་ལས་ཚོར་བ་དང་ཉམས་མྱོང་ཚུ་བཤད་ནི་འདུག། ཏེ་སྒོ་ཁར་སྡོད་མི་ཚུ་འབད་ས་ཅིག་རུང་ག་ར་ཨའུ་ད་ནངས་པ་གནངས་ཚེ་སྦེ་ང་བཅས་རའི་གི་རྒྱལ་ཡོངས་དུས་ཆེན་གྱི་དུས་ཆེན་འབད་ནི། ད་ ད་འབདན་ཏེ་ང་བཅས་ར་དགའ་དགའ་སྐྱིད་སྐྱིད་སྦེ་དེ་གིས་སྦེ་མནོ་བསམ་བཏང་ནི་ཡོད་རེ་བཏང་ཞུ་ནི་ཡོད་རེ་ཞུ་སྦེ་སྦེ་འབད་ནི་ཡོད། གླུ་གར་གཞས་ཀྱི་སྒོ་མོ་ཡོད་རེ་འཆམ་སྦེ་སྦེ་དེ་གིས་སྦེ་དགའ་དགའ་སྐྱིད་སྐྱིད་སྦེ་དེ་ཆུ་སྟེ་སྡོད་ནི་ཡོད་ཟེར། དེ་བཟུམ་སྦེ་ད་རེས་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་འབྲུག་པའི་མི་སེར་ཚུ་གིས་རྒྱལ་ཡོངས་དུས་ཆེན་འདི་གཅིག་མཐུན་དང་གཅིག་སྒྲིལ་དེ་ལས་དཔའ་ཉམས་ཀྱི་སྒོ་ལས་དགའ་དགའ་སྤྲོ་སྤྲོ་སྦེ་བརྩི་སྲུང་ཞུ་ཡོདཔ་ཨིན་མས། ང་བཅས་ར་གང་ཁ་གི་ཁུག་གི་མི་ཡོད་རུང་གང་ཁ་གན་གི་ཡོད་རུང་ཐག་རིང་རྒྱང་གི་མི་ཡོད་ས་ཅིག་ར་ཨའུ་ད་རེས་རྒྱལ་ཡོངས་དུས་ཆེན་མེན་སྨ་རེ་ཟེར་བའི་སྒང་ལས་ད་ད་རེས་འབདན་སྐྱབས་སུ་མཆིའོ་ཟེར། སྐུ་ཚེ་ཉི་ཟླ་དང་མཉམ་བཞུགས་བཅུག་ཟེར་ཏེ། ལོ་དུས་ཅི་མཇལ་ས་སང་ཕོད་མཇལ་སང་ཕོད་མཇལ་ས་གཞེས་ཕོད་མཇལ་ཡང་ཡང་མཇལ་སྨོན་ལམ་ཞུ། འབངས་མི་སེར་འདི་ཉ་གི་སྐམ་ཤར་དོ་དེ། འདོད་ཡོན་འདི་རྒྱ་མཚོ་ཆེན་མོའི་ནང་ཆུ་འགྱོ་དོ་དེ། གངས་ལས་ཉིམ་ཤར་བ་ལྟ་བུ་སྦེ་དེ་གིས་སྦེ་ཏེ་དགའ་དགའ་དང་སྐྱིད་སྐྱིད་སྦེ་དེ་གིས་སྦེ་ཁོང་ཁོ་རའི་སྐུ་དང་གྲིབ་མ་ལས་བརྟེན། ང་བཅས་ར་མི་ག་ར་གཅིག་ཁར་འཛོམས་པའི་སྒང་ལས་ཏེ་ད་ཐུགས་སྤྲོ་བ་བྱུང་ནི་དང་ཉིནམ་གཅིག་གི་དབང་ཐང་སྣུམ་ཐང་གི་དོན་ལུ་ཏེ་ལས་རིམ་འདྲ་མིན་སྣ་ཚོགས་ཏེ་སྔོན་མ་ཡང་འགོ་འདྲེན་འཐབ་ནུག། ཏེ་ད་རིས་ནངས་པ་འབད་དེ་འབད་ས་ཅིག་ཏུ་ཁ་རྗེ་གདམ་འཐུ་གི་ལས་རིམ་ལོ། ཏེ་དེ་ལས་དེ་ནང་ལུ་ཉ་གི་འགྲན་བསྡུར་ལོ་ཟེར་དེ་ལས་ང་བཅས་ར་དེ་ནང་ལུ་ཧ་ཧ་ཧི་ཧི་སྦེ་ལྷ་དགའ་མི་དགའ་སྦེ་ཏེ་དགའ་ཏོག་ཏོ་སྦེ་ཕུན་སུམ་ཚོགས་རྒྱལ་ཁབ་རང་དབང་རང་བཙན་ཞི་བདེ་གི་ངང་ལུ་དར་ཏེ་ཐོན་ཚུགས་ནི་ཅིག་ནད་ལས་ཕར་འབད་རུང་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ཏེ་རང་དབང་དང་ཞི་བདེ་གི་ངང་ལུ་གནས་དགོ་ཟེར་བའི་གི་སྨོན་ལམ་གཅིག་ཁར་མཚམས་སྦྱར་ནི་གི་དོན་ལུ། ཏེ་རྒྱལ་ཡོངས་དུས་ཆེན་འདི་འབྲུག་པའི་བྱུང་རབས་དང་ལམ་སྲོལ་ཚུ་བརྩི་སྲུང་ཞུ་ནི་གིས་མ་དོ་བར་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་ཚུ་སྔར་བ་ལྷགཔ་སྦེ་འབྱུང་བཅུག་ཟེར་བའི་སྨོན་འདེབས་ཕུལ་ནི་གི་དུས་ཚོད་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསོ་བའི་བློན་པོ་དང་འཁྲིལཝ་ད་ན་ཧིང་སྒོ་འབྱེད་འབད་མི་ཨའི་དང་ཨ་ལུ་གི་གསོ་བའི་གི་ལས་རིམ་འདི་ཨམ་སྲུ་7500ལྷགཔ་ཅིག་གི་གྲལ་ཁར་གཏོགས་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུའི་སྒྲིག་བཀོད་ཀྱི་མཛད་རིམ་གྱི་སྐབས་ལུ་རྐྱེན་ཁ་ཝེ་རིང་ལ་ཐོན་མི་གི་ཁ་གསལ་ཏན་ཏན་མེད་མི་དང་དངུལ་སྤྲོད་ནི་འདི་ཕྱི་མི་གི་ཐད་ཁར་ལུ་ཚ་གྱང་ཡོད་ལུགས་ཚུ་ཞུ་ནུག། ལས་རིམ་འདི་ཡང་ཉིན་གྲངས་1000གི་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་གཏང་ནི་དམིགས་ཏེ་བསྐྱེད་དེ་འགོ་བཙུགས་ཡོདཔ་ད་ལས་རིམ་འདི་བརྒྱུད་དེ་སྨན་ཁང་འགྱོ་ནི་དང་འགྲོ་འགྲུལ་གྱི་ཟད་འགྲོ་དེ་ལས་ཟས་བཅུད་ཀྱི་དོན་ལུ་སྦེ་ཁྱད་ཚད་ལྡན་པའི་ཨའི་ལུ་ད་རིམ་བཞིན་དུ་དངུལ་ཀྲམ་1500དེ་རེ་ཐོབ་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་200ལྷགཔ་ཅིག་གནས་པའི་ལོ་3གྱི་ལས་རིམ་འདི་ཡང་ཇ་པཱན་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་འཛམ་གླིང་དངུལ་ཁང་བརྒྱུད་དེ་ཨིན་མས། རྐྱེན་ཁ་ཝེ་རིང་ལའི་འཐུས་མི་གིས་ལས་རིམ་འདི་བསྟར་སྤྱོད་འབད་ནི་ནང་ཁྱད་པར་ཆགས་མི་གི་ཐད་ཁར་དྲི་བ་བཀོད་ཡོདཔ་ཨིན་མས། རང་གི་གསོ་བའི་གི་གནས་སྟངས་དང་དཔལ་འབྱོར་གྱི་གནས་སྟངས་ཅོག་ར་འཐདཔ་སྦེ་མི་འདི་ཚུ་ཡང་ལ་ལུ་ཅིག་ཕྱིར་བཏོན་སྦེ་ལུས་ཏེ་ལ་ལུ་ཅིག་མ་ཐོབ་པའི་འོག་ལས་ཏེ་རུང་འདྲ་མཉམ་དང་དྲང་བདེན་གྱི་ཐོག་ལས་ཡང་མིན་འདུག། ཏེ་ཨ་ནི་ཚུ་ད་ལྟོ་ཕྱིར་བཏོན་སྦེ་ལུས་མི་འདི་ཚུ་ལུ་ཏེ་ལོག་སྟེ་གི་གནང་ནི་གི་ཐབས་ཤེས་གནས་སྐབས་རེ་ཏེ་ནཱ་ལས་ཕར་ཏེ་ཕྱིར་བཏོན་སྦེ་མ་ལུས་ནི་གི་དོན་ལུ་ཐབས་ཤེས་གནས་སྐབས་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་གི་ཨ་ནི་གི་དྲི་བ་ཅིག། ཏེ་དེ་གི་ལན་ལུ་གསོ་བའི་བློན་པོ་གིས་འབད་བ་ཅིན་ལས་རིམ་བསྟར་སྤྱོད་ཀྱི་ཐད་ལུ་ཁྱད་པར་ག་ནི་ཡང་མེདཔ་སྦེ་ཨིན་མས། ཏེ་ཐོབ་གོ་ལྡན་ལྡན་ལུ་མ་ཐོབ་མི་འདུག། དེ་ཚུ་ག་དེ་སྦེ་ཡོད་ག་ཟེར་ཏེ་གོ་སྐབས་ཡོད་ལགས། ད་ཅི་ང་ཞུ་མི་འདི་ཏེ་ཨ་ནི་གི་རི་ཝེནསི་སེལ་ནང་ལུ་ཏེ་ཨ་ནི་སླབ་ཞིནམ་ལས་དེ་ལས་ཁོང་རའི་གི་ཕར་གསོ་བའི་ལས་བྱེདཔ་འདི་ཚུ་དང་ཁ་སླབ་སྟེ་སྦེ་ཏེ་དེ་ལས་ད་ཨ་ནི་པི་ཨེམ་ཊི་གི་ཀུ་ཨེསི་ཅན་ཨེན་སར་རྐྱངམ་ཅིག་སྦེ་མེན་པར་ངོ་མ་སྦེ་བལྟ་སྟེ་ཏེ་དེ་ལས་གནས་སྟངས་ལ་ལུ་ཅིག་ལུས་མི་འདི་ཚུ་ངོ་མ་སྦེ་བལྟ་སྟེ་སྦེ་བྱིན་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ཞུ་མི་ནང་ཞལ་འདེབས་ཕུལ་མི་ཚུ་གིས་བཟོ་ཡོད་པའི་འོང་འབབ་ཀྱི་ཚད་གཞི་དང་འཁྲིལ་ཏེ་ར་ལཱ་ཚུ་འབད་དོ་ཟེར་ཨིན་མས། མ་དངུལ་འདི་རུང་ཕྱི་གི་རྒྱལ་ཁབ་ནང་ལས་བྱིན། ཕྱི་གི་མ་དངུལ་སྦེ་ཏེ་གནང་སྦྱིན་གྱི་མ་དངུལ་སྦེ་རིན་མེད་སྟོང་པ་སྦེ་བྱིནམ་ལས་བརྟེན་ཏེ་ཏེ་རོགས་ཀྱིས་ག་དེ་སྦེ་བྱིན་དགོ་པས་ན་ཏེ་དེ་ལས་དེ་གི་ལམ་སྟོན་འདི་ཁོང་གིས་སླབ་ཐོབ་ནི་འདི་གིས་ཨིན་ཞུ་ནི་ལགས། ཏེ་ཁོང་གི་ལམ་སྟོན་འདི་གུ་མ་བཞག་པ་ཅིན་མ་དངུལ་འདི་མི་ཐོབ་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གི་ལས་བྱེདཔ་དེ་ལས་ཝརལཌ་བེངཀ་གི་འཛིན་སྐྱོང་གི་མངའ་འོག་སྦེ་ཏེ་དེ་ལས་དེ་གི་པྲོ་ཇེཀཊ་ཨོ་ཕི་སར་སོ་སོ་སྦེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ར་ཨ་ནི་ལས་རིམ་ཡར་དྲག་བཏང་མི་འདི་གིས་ཨའི་དང་ཨ་ལུའི་འཕྲོད་བསྟེན་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ལས་སྡེ་མང་ཤོས་ཅིག་ནང་ར་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་དོ་ཡོད་མི་དང་བསྟུན་ཏེ་མགར་བཟོ་གི་ལཱ་འདི་ཉམས་འགྱོ་དོ་ཡོདཔ་ཨིན་མས། ཨིན་རུང་དར་དཀར་ན་རྫོང་ཁག་ནང་ལུ་མགར་བཟོ་དག་པ་ཅིག་གིས་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ལས་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འབད་འདུག། སྐྱེས་ལོ་70ལང་མི་ཇང་ག་ལཱལ་བིས་ཝ་གིས་འཚོ་བ་འདི་མགར་བཟོ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཏེ་ད་རེས་འབད་བ་ཅིན་ཁོ་ར་ཁྱིམ་ཚང་གི་དོན་ལས་བཟོཝ་ཅིག་བརྡུང་པའི་སྒང་ཨིན་མས། མ་གཞི་ཁོ་ལུ་མགར་བཟོ་གི་ལཱ་འདི་འཇམ་ཏོང་ཏོ་སྦེ་འབད་ཚུགས་ནི་གི་དོན་ལས་འཕྲུལ་ཆས་ཚུ་ཡོད་རུང་ཐོན་སྐྱེད་ཚུ་ཧུམ་ཆ་ལེགས་ཤོམ་སྦེ་བཀོལ་ནི་གི་དོན་ལས་ལགཔ་གིས་བརྡུང་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཁོ་གི་ཆ་རོགས་དེ་གིས་ཡང་ལྕགས་མེ་བཏང་སྟེ་རྒྱབ་སྐྱོར་ཚུ་འབད་དོ་ཡོདཔ་ད་བཟོཝ་ཅིག་བརྡུང་ཚར་ཚར་ལུ་དུས་ཡུན་ཆུ་ཚོད་1དེ་ཅིག་འགོར་དོ་ཡོདཔ་ཨིན་མས། ཏེ་གྱངས་ཁ་གིས་སྒར་བཟོ་འདི་ཁོ་རའི་ཨ་པ་ལས་ལྷབ་ནུག། ཁོ་གིས་ཧེ་མའི་ལོ་ཚུ་ནང་གྱི་ཅུ་དང་བཟོཝ་དེ་ལས་ཐབ་ཆས་ཚུ་བརྩིས་ཏེ་ཁྱིམ་ནང་ལུ་དགོ་པའི་ལག་ཆས་མ་འདྲཝ་ཚུ་བརྡུང་ཡོདཔ་མ་ཚད་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། གུ་ལས་འགོ་བཙུགས་ནི་འབདཝ་ད་ཡར་ཚུར་ང་ལས་ཐོན་འོངམ་ད་ཏེ་སྟོང་ཕྲག་བཞི་ལྔ་དེ་ཅིག་ར་ང་ཐོན་འོང་། ཏེ་ཕྱི་མོ་གི་ཅིག་རྐྱབ་ནི་མས། བི་ཇུ་ལི་གི་ཅིག་རྐྱབ་ནི་མས། ཏེ་ཆ་རོགས་ཅིག་གི་ཅིག་རྐྱབ་ནི་མས། ང་བཅས་ར་དེ་ལས་སྟོང་ཕྲག་གཉིས་དེ་ཅིག་ར་ང་བཅས་ར་འཛིན་འོང་། ཨིན་རུང་ཁོ་ར་ལོ་ན་རྒས་དོ་ཡོདཔ་མ་ཚད་ཆ་རོགས་འབད་མི་མེདཔ་ལས་ལཱ་འདི་འབད་ནི་ནང་གདོང་ལེན་ཚུ་བྱུང་སྟེ་འདུག། མ་གཞི་ལོ་དག་པ་ཅིག་གི་ཧེ་མ་ཁོ་ལས་རིག་རྩལ་འདི་ལྷབ་མི་གཡུས་ཁའི་མི་དག་པ་ཅིག་ཡོད་མི་དང་བསྟུན་རྒྱབ་སྐྱོར་ཚུ་འབད་ནི་ཡོད་རུང་ད་རེས་ཁོང་ཆ་མཉམ་ར་ལཱ་གཡོག་སོ་སོ་ཚུ་འབད་བར་ཡར་སོཔ་ཨིན་མས། ཏེ་ཁོ་གིས་སླབ་མི་ནང་མི་སྡེའི་མནོ་ལུགས་ལས་བརྟེན་ད་རེས་ནང་མི་ན་གཞོན་ཚུ་གིས་བཟོ་རིག་འདི་ལྷབ་ནི་ནང་སྤྲོ་བ་བསྐྱེད་མི་བཏུབ་པས་ཟེར་བཤད་ཅི། ཕྱི་ཁར་ལཱ་འབད་ནི་ལོ་ཏེ་མ་པ་ཡར་ག་རི་བདའ་ནི་མས་ར་ཡར་ཕར་ཚུར་སོང་། དེ་ལས་ང་བཅས་དོ་ལཱ་འབད་ནི་མིན་ནུག། ད་ག་ནཱ་རྫོང་ཁག་གི་ང་བཅས་ར་ཙམ་ཅིག་ར་ལཱ་འབད་ནི་འདི་ག་ཡང་མིན་ནུག། ང་ཆ་རོགས་འདི་ཅིག་ཡོད་ཨིན་འདི་མ་པ་ཅིག་ཡར་ཨ་རྒས་ར་ཡར་སོང་འདུག། ཁོ་ང་བཅས་ཆ་རོགས་ཡོད་མེན་ན་ཊེག་བ་དུར་འདི། ཨ་ནི་ཊེག་བ་དུར་ཡོད་དོ་ཏོ། ཨ་ནི་ང་ཆ་རོགས་འདི་ཨ་ཙི་ཅིག་ཁོ་གིས་རྒྱབ་རྟེན་འབད་བྱུང་། ད་ང་བཅས་འདི་འབད་ར་མི་ཚུགས་པས། དེ་ལྟོ་ང་བཅས་ལོ་ཧ་ལམ་ཅིག་ཡར་སོ་ཡི། དེ་བཟུམ་སྦེ་རྫོང་ཁག་འདི་ནང་ཡོད་པའི་གཞན་མི་གའུ་ཚུ་ཡང་ཚ་གྱང་ལང་དགོཔ་ཐོན་ཏེ་འདུག། སླབ་མི་བཏུབ་པས་ལགས། སླབ་མི་བཏུབ་པས་ལགས། ང་ལེ་ཤ་ལུ་སླབ་ཅི་ལགས། ཨ་ནི་རྫོང་བ་འབད་ཟེར། ཚུར་ལས་ཁྱོད་ར་ལུ་ཕན་ཐོགས་ཟེར། ཁྱིམ་ཚང་ག་ར་ལུ་ཕན་ཐོགས་ཟེར། རང་གི་རྒྱལ་ཁབ་ཀྱི་མི་འདི་ཚུ་ལུ་ཕན་ཐོགས་ཟེར། ཁྱོད་ར་ཨ་ནི་པོ་ཀ་སྦེ་ལྷབ་པ་ཅིན་ལེགས་ཤོམ་ཨིན་ཟེར་ཏེ། ཏེ་རོགས་ཡང་ཐོབ། རོགས་ལུ་ཡང་ཕན་པ་འོང་ཟེར་ཏེ་སླབ་ད་ཉན་མི་བཏུབ་པས་ལགས། མ་གཞི་བཟོ་རིག་དེ་ལས་བརྟེན་འཚོ་བའི་གནས་སྟངས་ལུ་ལྷན་ཐབས་བྱུང་དོ་ཡོད་རུང་བཟོ་རིག་དེ་ལུ་སྤྲོ་བ་བསྐྱེད་མི་མེདཔ་ལས་ལམ་སྲོལ་དེ་ཉམས་འགྱོ་ནི་མས་ཟེར་བའི་ཚ་གྱང་ལང་དགོཔ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། དེ་ལས་བུམ་ཐང་ལས་སྐྱེས་ལོ་42ལང་མི་པ་སངས་རྡོ་རྗེ་གིས་ཨང་གཉིས་པ་དང་བཀྲ་ཤིས་གཡང་རྩེ་ལས་སྐྱེས་ལོ་25ལང་མི་ཚེ་རིང་ཕུན་ཚོགས་ཀྱིས་ཨང་གསུམ་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་དར་དཀར་ན་དང་ཐིམ་ཕུག་པདྨ་དགའ་ཚལ་དང་ཆུ་ཁ་མགར་ས་དང་བཀྲ་ཤིས་སྒང་དེ་ལས་ཧཱ་རྫོང་ཁག་གི་གཉའ་རྒོད་ཚུ་གིས་མཐའ་དཔྱད་འགྲན་བསྡུར་འོང་མི་ནང་ལུ་ལྷོད་དེ་ཡོདཔ་ཨིན་མས། ཀོ་ཊར་ཕའི་ནཱལ་གྱི་འགྲན་བསྡུར་འདི་བུམ་ཐང་ལུ་སྦེ་འགོ་འདྲེན་འཐབ་ཡོདཔ་ད་མཐའ་དཔྱད་འགྲན་བསྡུར་འོངམ་འདི་གཟའ་ཉིམ་གི་ཚེ་འགོ་འདྲེན་འཐབ་མི་གི་ལས་རིམ་འདུག། འདི་ནང་ལས་གཉའ་རྒོད་དྲག་ཤོས་ལྔ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་མཐའ་དཔྱད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་འདི་ད་རིས་གྲོལ་གནང་མི་དང་བསྟུན་གུ་རུ་མཚན་བརྒྱད་དང་སངས་རྒྱས་སྨན་བླའི་དབང་གནང་། འཐག་རིགས་ཀྱི་ཐོན་སྐྱེད་འགྲེམས་སྟོན་འབད་ས་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་སྒོ་འབྱེད་གནང་ཡོདཔ་ཨིན། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4ལྷགཔ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ད་གནམ་གཤིས་དང་ཏེ་གཞི་རྩའི་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་གཡང་འགུགས་ནི་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་དོན་འགྲུབ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་གི་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་འབྲུ་ནོར་ཕྱིར་ཚོང་འཐབ་ནི་དང་དར་འཕྱར་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་རྩིས་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ཏེ་ལས་རིམ་གསན་མི་དང་དེ་བཟུམ་སྦེ་ལས་རིམ་གཟིགས་མི་ཡོངས་ལུ་ཏེ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ནངས་པ་ལས་ཏེ་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་གཟུགས་བཟང་པོ་མཇལ་གེ། བཀའ་དྲིན་ཆེ་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་ར་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17866220 དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཀ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་ར་ཝེལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་174-7293ནང་ལུ་འབྲེལ་བ་འཐབ་གནང་ཟེར་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171115་08དང་771115་08ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་55000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772-52ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་གྱོནམ་ནང་གི་མི་ ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་5000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20232600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་དྲི་ལན་གྱི་རིམ་པ་ཅིག་ཕུལ་གང་ར་ཡོད་ཟེར། ད་ཅི་གནས་ཚུལ་གྱི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་འདི་ལྷབ་པ་ཅིན་བློ་སླབ་ནི་བརྡ་དོན་སྤྲོད་ལེན་འབད་ནི་འདི་རྐྱངམ་ཅིག་ཨིན་ན་ཡང་ཅིན་ཁེ་ཕན་གཞན་ཡང་ཡོད་ག་ཟེར། ང་ར་ནཱ་སྐད་ཡིག་གཙོ་འཛིན་འགོ་དཔོན་འོགམ་སློབ་དཔོན་ཀུན་བཟང་རྡོ་རྗེ་ལུ་ཞུཝ་འབདཝ་ད་སློབ་དཔོན་གྱི་ཁ་ཐུག་ལས་སྐད་ཡིག་འདི་ལྷབ་མི་འདི་ལས་བརྟེན་ཏེ་གི་སྦེ་བརྡ་དོན་སྤྲོད་ལེན་གྱིས་མ་ཚད་ང་བཅས་ར་གི་ཕྱིའི་བྱ་བ་སྤྱོད་ལམ་ནང་གི་བསམ་པ་སེམས་བསྐྱེད་ཚུ་ཡང་བཅོ་ཁ་རྐྱབ་ཚུགས་ཟེར། དེ་ཚུ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་དང་བསླབ་བྱ་དཔེ་དང་དོན་དང་བཅས་པའི་སློབ་དཔོན་ཁོ་ར་གིས་ར་ད་ཅི་བཀའ་དྲིན་བསྐྱངས་ཡི་ཟེར། ད་ཅི་བཟུམ་ཅིག་འབད་བ་ཅིན་སློབ་དཔོན་ང་བཅས་ར་ནི་གི་དྲི་བ་དྲིས་ལན་གྱི་རིམ་པ་འདི་ཏེ་ལུས་ཀྱི་སྒོ་ལས་འདི་ཡོངས་སུ་རྫོགསཔ་འདི་ད་རེས་དུས་ཚོད་ཀྱི་རིམ་པ་གིས་བཏང་མི་བཟུམ་སྦེ་ཨིན་རུང་ཏེ་དུམ་གྲ་རེ་དཔེ་དང་དོན་སྦྲགས་ཏེ་གི་སྦེ་བཤད་པ་ཅིན་མི་གིས་ཧ་གོ་ནི་འཇམ་ནི་འདྲས་ཟེར་ང་ར་གིས་དྲི་བ་ཞུ་བཞིན་དུ་སློབ་དཔོན་གྱིས་མ་ཚད་ཟེར་བཀའ་དྲིན་བསྐྱངས་ཡི། བཀའ་དྲིན་ཆེ་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་བློ་སླབ་ཐངས་ཀྱི་ཅིག་ཁག་ཆེ་ནི་འདྲས་ཟེར་ལགས། ཨ་ནི་འབདཝ་ད་བློ་སླབ་ཐངས་ནང་ལུ་སྐད་ཡིག་ལྷབ་པ་ལས་བརྟེན་ཏེ་གི་སྦེ་སྐད་ཡིག་དང་འབྲེལ་བའི་གི་ཆོས་ཚན་རྫོང་ཁ་གི་ཆོས་ཚན་ནང་ཡོད་མི་ཚུ་ལས་བརྟེན་བློ་སླབ་ཐངས་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ལོག་སྟེ་ར་ལས་རིམ་འཕྲོ་མཐུད་གཟིགས་མི་གི་ད་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་སློབ་དཔོན་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ར་ཨིན། ད་ཅི་ང་བཅས་ལུས་དང་ངག་གི་འབདཝ་ད་ལུས་ཀྱི་འདི་ཧ་ལམ་ཅིག་ཆེ་ད་ཀོ་ད་ཅིག་མཇུག་བསྡུ་ད་ཡི་ལགས། ད་ངག་གི་འདི་བཟུམ་ཅིག་འབད་རུང་ད་ངག་གི་སྤྱོད་པ་འདི་ད་ཁག་ཆེ་ར་ཆེ་བ་སྨོ་ཤིག་ལགས། མ་པ་འདི་ཏེ་ད་ལུས་ངག་ཡིད་གསུམ་འདི་ཏེ་ཁག་མི་ཆེ་ཟེར་ག་གིས་ཡང་མི་སླབ་འོང་། ལུས་ངག་ཡིད་གསུམ་གྱི་སྤྱོད་པ་འདི་སྤྱོད་པ་བཟང་པོ་འདི་ང་བཅས་ར་ཆོས་ལུགས་ག་ཅི་ཨིན་རུང་ཨིན། མི་རིགས་ག་ཅི་ཨིན་རུང་ཨིན། ག་ར་ལུ་ཁག་ཆེ་ར་ཆེ། ག་ར་ལུ་དགོ་ར་དགོ་པས་སྨོ་ཤིག་ལགས། ག་གིས་སྤྱོད་པ་ངན་པ་འདི་ཆོས་ལུགས་ག་ཅི་ནང་ལས་ར་འབད་རུང་སྤྱོད་པ་ངན་པ་འབད་ས་ག་ཏེ་ལས་མི་ཐོན་མས་ལགས། ཏེ་ག་ར་ཆོས་ལུགས་ག་ར་ནང་ལས་ལམ་སྟོན་བསླབ་བྱ་འདི་སྤྱོད་པ་ལེགས་ཤོམ། ལུས་ངག་ཡིད་གསུམ་གྱི་སྤྱོད་པ་འདི་བཟང་པོ་སྨོ་ཤིག་ལགས། ང་བཅས་ར་མི་རིགས་འབད་རུང་མི་རིགས་ག་གི་ར་འབད་རུང་རེ་བ་འདི་དེ་ར་འབད་དོ་བ། ཏེ་འདི་ང་བཅས་ར་ག་ར་ལུ་དགའ་མི་གི་ད་བྱ་བ་སྤྱོད་ལམ་ཅིག་འབདཝ་ད་ད་ངག་གི་འདི་གཙོ་བོ་ར་མི་གི་ནང་ན་ག་ཅི་མནོ་ཡི་ན་འདི་གནམ་མེད་ས་མེད་ང་བཅས་མིག་ཏོ་གིས་བདའ་མ་ཚུགས་ནི་འདི་གིས་མིག་ཏོ་གིས་མངོན་སུམ་མ་མཐོང་ནི་འདི་གིས་ཏེ་ལཱ་ཁག་ཙམ་ཅིག་འདུག། དེ་འབདཝ་ད་ལུས་ཀྱི་རྣམ་འགྱུར་དང་ངག་གི་ཐོག་ལས་ངག་ཐོག་ལས་སླབ་ཐངས་བཅའ་ཐངས་འདི་ཚུ་མི་གིས་མཐོང་ནི་ཡོད་གོ་ནི་ཡོད་ནི་འདི་གིས་འདི་ཁག་ཆེ་ར་ཆེ་བ་འདི་སྨོ་ཤིག་ལགས། ད་ཨ་ནི་འབདཝ་ད་ད་ནཱ་གི་དྲི་བ་གི་ལན་བཟུམ་ཅིག་སྦེ་ཞུ་བ་ཅིན་ཏེ་ངག་གི་བཟུམ་ཅིག་འབད་རུང་ཏེ་ད་གཙོ་བོ་ར་ང་བཅས་ར་བློ་སླབ་པའི་གི་སྐབས་སུ་ལུ་ད་ད་ཅི་སྤྱོད་འཇུག་ནང་ལས་ལེ་ཤ་ཞུ་ད་ཡི། ཏེ་སྤྱོད་འཇུག་འདི་སློབ་གྲྭ་ནང་འབད་རུང་གནམ་མེད་ས་མེད་རྒས་ཤིང་རྒསཔ་འདི་ལྟ་ནི་མིན་འདུག་པ་སྨོ་ལགས། ཏེ་ཧེ་མ་འདི་འདུག། ད་ད་རེས་ནངས་པ་མེདཔ་འདི་མེན་མས་འདུག་ནི་འདུག། ད་སྤྱོད་འཇུག་ཨ་ནི་ངག་གི་འདི་ཁག་ཆེ་ནི་འདི་གིས་སྤྱོད་འཇུག་ནང་ལས་ཅིག་ཞུ་ད་པ་ཅིན་སྤྱོད་འཇུག་ནང་ལས་འབད་རུང་ཨ་ནི་སྨྲ་ན་ཡིད་ཕེབས་འབྲེལ་བ་དང་། དོན་གསལ་ཡིད་དུ་འོང་བ་དང་། ཆགས་སྡང་ཞེ་སྡང་སྤང་བ་དང་། འཇམ་ཞིང་རན་པར་སྨྲ་བར་བྱ་ཟེར་མི་ཚིག་ཅིག་ཡོད་པས་ལགས། ཏེ་ད་ཨ་ནི་ཚུ་གི་གོ་དོན་ཨིན་མས། དེ་ལས་དེ་བཟུམ་སྦེ་བཤེས་སྤྲིང་ནང་བཟུམ་ཅིག་འབད་རུང་ཏེ་བཤེས་སྤྲིང་དང་རྒྱལ་སྲས་ལག་ལེན་འདི་མངམ་ང་བཅས་ཨ་ཙི་ཞིབ་ཆ་སྦེ་བལྟ་ནི་ཨིན་ལགས། མི་སྡེ་ནང་ཡང་ཡོངས་གྲགས་ཨིན་མས་ལགས། མི་སྡེ་ནང་ཡང་ཡོངས་གྲགས་འདུག། ད་སྤྱོད་འཇུག་གི་འདི་ཡང་འགྲེལ་བཤད་སྦེ་མ་རྐྱབ་པར་ཞིན་ན་ལུང་རྐྱངམ་ཅིག་སྦེ་བཞག་ཞིན་ན་མར་བཤེས་སྤྲིང་དང་རྒྱལ་སྲས་ལག་ལེན་ནང་ལས་ཞུ་དགོ་ནི་མས། བཤེས་སྤྲིང་ནང་བཟུམ་ཅིག་འབད་རུང་ག་ཅི་ལོ་སློབ་དཔོན་ཀླུ་སྒྲུབ་ཀྱིས་ཕར་རྒྱལ་པོ་བདེ་སྤྱོད་བཟང་པོ་ལུ་ལམ་སྟོན་བསླབ་བྱ་ཅིག་ག་དེ་སྦེ་གསུངས་ནུག་ཟེར་བ་ཅིན། དགེ་བའི་སྙིང་ལ་འབབ་དང་ལྡན་པ་དང་། ལོག་པར་སྨྲ་ལྡན་སྐྱེ་བོ་རྣམས་ཀྱིས་ནི། སྦྲང་རྩི་མེ་ཏོག་མི་གཙང་ལྟ་བུའི་ཚིག། རྣམ་གསུམ་བཀའ་སྩལ་དེ་ལས་ཐ་མ་སྤང་ཟེར་གསུངས་ནུག་པ། དོན་དག་རྡོག་རྡོག་སྦེ་བཅུད་བསྡུ་སྟེ་སྦེ་ཞུ་བ་ཅིན་ག་ཅི་སླབ་སྨོ་ཟེར་བ་ཅིན་ག་ཅི་གསུངམ་སྨོ་ཟེར་བ་ཅིན་ཏེ་ང་བཅས་ར་ཕར་སྙིང་ལ་བབ་པ་སྦྲང་རྩི་ལྟ་བུ་གི་ཚིག་ཟེར་སྨོ་ལགས། དེ་ལས་ཏེ་སྙིང་ལ་བབ་དང་ལྡན་པར་སྨྲ་བ་མེ་ཏོག་ལྟ་བུ་གི་ཚིག། ལོག་པར་སྨྲ་བ་མི་གཙང་བ་ལྟ་བུའི་ཚིག་ཟེར་དཔེ་དང་དོན་སྦྲགས་ཏེ་གི་སྦེ་དཔེ་དང་དཔེ་ཅན་སྦྲགས་ཏེ་གི་སྦེ་གསུངས་གསུངས་ནུག་པ་སྨོ་ལགས། ཏེ་ཨ་ནི་གསུམ་ལས་ག་དེ་སྤང་དགོཔ་སྨོ་ཟེར་བ་ཅིན་མ་ཐ་མ་ལོག་པར་སྨྲ་བ་མི་གཙང་ལྟ་བུའི་ཚིག་དེ་སྤང་དགོ་ཟེར། ད་བཅུད་ངོ་མ་དེ་ག་ཅི་སྨོ་ཟེར་བ་ཅིན་མི་ལུ་ནམ་ར་སླབ་རུང་བློ་འདི་ཏེ་རོགས་ཀྱི་སེམས་ཁར་བབས་པའི་གི་བློ་རྣ་བར་འཛུལ་བའི་གི་ཚིག་སྨོ་ལགས། ཧན་ཏོང་ཏོ་སྦེ་དེ་ལས་སླབ་ཐངས་དེ་འཇམ་ཏོང་ཏོ་སྦེ། མེ་ཏོག་བཟུམ། འོང་ལགས། མེ་ཏོག་བཟུམ་སྦེ་དང་དེ་ལས་སྦྲང་རྩི་ལྟ་བུ། སྦྲང་རྩི་ཟེརཝ་ད་སྦྱང་མས་སྨོ་ཤིག་ལགས། སྦྱང་མི་སྦྱང་འདི་ག་གིས་ཐུགས་དགྱེས་པས་སྨོ་ཤིག་ལགས། མེ་ཏོག་འབད་རུང་མེ་ཏོག་ག་གི་མིག་ཁར་ཡང་ལེགས་པས། ཨ་ནི་བཟུམ་མའི་གི་ཚིག་འདི་ཚུ་རྒྱལ་སྲས་ལག་ལེན་བཟུམ་ཅིག་འབད་རུང་རྩུབ་མོའི་ཚིག་གིས་གཞན་སེམས་འཁྲུག་འགྱུར་ཞིང་། རྒྱལ་བའི་སྲས་ཀྱི་སྤྱོད་ཚུལ་ཉམས་འགྱུར། དེ་ཕྱིར་གཞན་གྱི་ཡིད་དུ་མི་འོང་བའི། ཚིག་རྩུབ་སྤོང་བ་རྒྱལ་སྲས་ལག་ལེན་ཨིན་ཟེར་མི་ཅིག་ཡོདཔ་འདི་སྨོ་ཤིག་ལགས། གསུངས་ཏེ། ད་ཨ་ནི་ཚུ་ཚིག་རྩུབ་འདི་སྤང་དགོ། ཚིག་རྩུབ་འདི་སྤངམ་ད་ལུ་ཕར་ག་ཅི་སླབ་དགོཔ་སྨོ་ཟེར་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་རོགས་ཀྱི་སེམས་ཁར་བབས་པའི་གི་ཚིག་དང་གཏམ་འདི་ཚུ་སླབ་དགོ་པའི་ལོ་རྒྱུས་མས་པ་འདི་སྨོ་ཤིག་ལགས། རྫོང་ཁ་ལུ་སྤྲོ་བ་བསྐྱེད་དེ་གི་སྦེ་ཨ་ནི་རྒྱལ་སྲས་ལག་ལེན་ལྷབ་ནི་ཡོད་མི་ཚུ་ལེགས་ཤོམ་སྦེ་སྦྱང་དགོ་ནི་མས་སྨོ་ལགས། ཐུགས་བདེན་མས། ཏེ་ཨ་ནི་རྫོང་ཁ་གི་སྐད་ཡིག་འདི་ལུ་སྤྲོ་བ་བསྐྱེད་དེ་སློབ་སྦྱོང་གནང་པ་ཅིན་ལགས། ཏེ་ཨ་ནི་རྫོང་ཁའི་སྐད་ཡིག་ལྷབ་པའི་ཞོར་ཁ་ལུ་ཨ་ནི་བཟུམ་མའི་གི་ལམ་སྟོན་བསླབ་བྱ་རང་གི་མི་ཚེ་ནང་ལུ་ཁག་ཆེ་བའི་གི་ཁག་ཆེ་བའི་ནང་ལས་ཆེ་ཤོས་ཟེར་ཞུ་རུང་བཏུབ་པས་སྨོ་ཤིག་ལགས། ཨ་ནི་བཟུམ་འདི་ཚུ་ཏེ་ང་བཅས་ཧ་གོ་ཚུགས་ཟེར། ལགས་སོ། ད་ངོ་མ་འདི་ར་ང་བཅས་ར་དཔྱེ་གཏམ་ནང་ཡང་སླབ་ནི་ཡོདཔ་སྨོ་ལགས། ལེབ་ཁ་ལས་མ་ག་ཅི་ལོ་བཟོཔ་ཁ་ལས་མ་ཐོནམ་ལེབ་ཧིང་ཁར་མ་ཉོ་མ་ནོ་ཟེར། ཏེ་ང་བཅས་ར་གི་ཁྱད་ཆོས་བཟངམ་ཅིག་འདི་ང་བཅས་ར་འབྲུགཔ་ཟེརཝ་ད་ལུ་བསམ་པ་སེམས་བསྐྱེད་བཟང་ར་བཟང་དགོ་ཟེར། བསམ་པ་སེམས་བསྐྱེད་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་ཁ་ལས་བློ་སླབ་ནི་འདི་དང་འབད་བཞག་བཅའ་བཞག་འདི་ཨ་ནི་བསམ་པ་སེམས་བསྐྱེད་ཀྱིས་སྦེ་ལཱ་བཀོལཝ་ཨིན་ཟེར་སླབ་ནི་ཡོདཔ་སྨོ་ལགས། ཨ་ནི་འབདཝ་ད་ལུ་ད་བསམ་པ་སེམས་བསྐྱེད་ཀྱི་ཐད་ཁར་ལྷོད་དེ་འབད་རུང་སྐད་ཡིག་ལུ་སྤྲོ་བ་བསྐྱེད། སློབ་གྲྭ་ནང་འབད་བ་ཅིན་ལྷབ་སྦྱང་འབད་ནི་སྨོ་ལགས། རང་གི་དོན་ཚན་རྫོང་ཁ་གི་ཤེས་ཚད་འདི་ལྷབ་སྦྱང་འབད་བ་ཅིན་ཞག་དང་ཞག་ཁ་ནི་ཚུ་ཡང་བཅོ་ཁ་རྐྱབ་ཚུགས་ནི་མས་ཟེར། ད་མི་སྡེ་ནང་བཟུམ་ཅིག་འབད་བ་ཅིན་ཏེ་རྫོང་ཁ་འདི་སྣང་མེད་བཅུག་མ་བཞག་པ་ཅིན་ན་རྫོང་ཁ་དང་འབྲེལ་བའི་ཀི་དེབ་རེ་འཐུ་ལྷབ། ཆོས་དང་འབྲེལ་བའི་གི་ཀི་དེབ་རེ་འཐུ་ལྷབ་པ་ཅིན་སྐད་ཡིག་ཡང་གོང་འཕེལ་ཐལ་བའི་ཁར་རང་གི་བྱ་བ་སྤྱོད་ལམ་དང་བསམ་པ་སེམས་བསྐྱེད་ཚུ་ཡང་བཅོ་ཁ་རྐྱབ་ཚུགས་ནི་ཨིན་པས་ཟེར། ཨ་ནི་འབདཝ་ད་ད་སྤྱིར་བཏང་ཅིག་སྦེ་ལུས་པའི་གི་ང་བཅས་ར་བསམ་པ་སེམས་བསྐྱེད་བཅོ་ཁ་རྐྱབ་ནི་གི་ལམ་སྟོན་དང་བསླབ་བྱ་ཅིག་སྐད་ཡིག་དང་རིགས་བསྒྲེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས་སྦེ། ད་ཨ་ནི་བསམ་པ་སེམས་བསྐྱེད་ཀྱི་ལོ་རྒྱུས་འདི་མ་ཞུ་བའི་གི་ཧེ་མ་ད་ཅི་ཨ་ཙི་ཙི་ཁ་སྐོང་ཅིག་ད་ཅི་འདི་ཁ་སྐོང་ཅིག་ཞུ་དགོ་ནི་མས་ལགས། ང་བཅས་ནི་འཇིག་རྟེན་དཔྱེ་གཏམ་ལུ་ཡང་སླབ་ནི་ཡོདཔ་སྨོ་ལགས། ཁ་ཧེམ་རོགས་ལུ་བྱིན། ཟས་ཞིམ་རང་གིས་ཟ་ཟེར་སྨོ་ལགས། ད་ཨ་ནི་དཔྱེ་གཏམ་ལས་འབད་རུང་ཨ་ནི་བཟུམ་སྦེ་འདུག། དེ་ལས་ད་ད་ཅི་ནཱ་གནད་འགག་ཆེ་ཤོས་ཅིག་ག་ཅི་ཁ་གསལ་ཅིག་ཞུ་དགོ་པས་ཟེར་བ་ཅིན་ད་ང་བཅས་ཁ་ཧིང་ཏོག་ཏོ་སླབ་ནི་གི་ཨ་ནི་ལམ་སྟོན་བསླབ་བྱ་འདི་ཚུ་ཞུ་ཡི་པ་སྨོ་ཤིག་ལགས། དེ་འབདཝ་ད་ད་རུང་ལ་ལུ་ཅིག་གིས་གོ་བ་ཆེ་ཞུ་སྦེ་ཏེ་ནང་ན་སེམས་ཁར་ག་དེ་སྦེ་གནགཔོ་སྦེ་མནོ་ག་དེ་སྦེ་ཨ་ནི་སྦེ་རོགས་ལུ་གནོད་པ་བཀལ་ནི་གི་གནོད་སེམས་མནོ་སྟེ་འབད་རུང་ཕྱི་ཁ་འདི་ཧིང་ཏོག་ཏོ་སླབ་སྡོད་དགོཔ་འདྲས་ཟེར་མནོ་ནི་གི་ཉེན་ཁ་ཅིག་འདུག་པ། ཨིན་པས། ཨ་ནི་འདི་ཨིན་པས། རྩ་ལས་མི་བཏུབ་ཟེར་ལགས། ད་རེས་ནངས་པ་ཨ་ནི་སྦེ་འབད་མི་ལེ་ཤ་མཐོངམ་མས་པ། ནཱ་གིས་གསུངས་དོ་བཟུམ་སྦེ་ཨ་ནི་ལེབ་ཧིང་ཁར་མ་མནོ་ཟོགཔ་ཁར་མ་ཐོན་མི་ལེ་ཤ་ཐོན་མས་པ། ཨ་ནི་རྩ་ལས་མི་བཏུབ་ལགས། ལགས། ཨ་ནི་ཆོས་དང་ཡང་འགལ་བ་ཨིན། ང་བཅས་ར་གི་སྔར་སྲོལ་བཟང་པོ་གི་ཁྱད་ཆོས་དང་འབད་རུང་འདི་ཚུ་མ་པ་ལས་མ་བཏུབ་སྦེ་ར་འབད་དོ་བ་སྨོ་ཤིག་ལགས། ཏེ་མི་འདི་དྲང་མོ་དྲང་བཞག་ནང་ཁར་མནོ་མི་འདི་ཕྱི་ཏེ་ཧིང་སངས་ས་སྦེ་ཨ་ནི་ཕྱི་ཁར་བློ་ཧིང་ཏོག་ཏོ་ཁ་ཧིང་ཏོག་ཏོ་སླབ་དགོ་ཟེརཝ་ད་ད་རུང་ཨ་ནི་ནང་ན་འདི་དང་ཡར་ཐོན་མི་གི་ཚིག་འདི་ད་མཐུན་མ་མཐུན་རུང་བཏུབ་ནི་འདྲས་ཟེར་སྨོ་ལགས། མི་གིས་ཨ་ནི་ལུ་ད་མ་མཐུན་རུང་བཏུབ་ནི་མས་ཟེར་གོ་བ་ལེན་ནི་ཉེན་ཁ་ཅིག་འདུག་པ་སྨོ་ཤིག་ལགས། ཨ་ནི་འབད་ནི་འདི་གིས་ཨ་ནི་གསལ་ཞུ་གེ་ཟེར། ད་དེ་ལས་བསམ་པ་སེམས་བསྐྱེད་འདི་ད་ལུས་ངག་ཡིད་གསུམ་གྱི་སྤྱོད་པ་ནང་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པ། ཏེ་ད་ཡིད་ཀྱི་སྤྱོད་པ་འདི་ཏེ་མཐར་ཐུག་ས་ར་ཨ་ནི་མས་ཏེ་སྨོ་ཤིག་ལགས། ཏེ་མཐར་ཐུག་ད་སེམས་འདི་ར་བཅོ་ཁ་རྐྱབ་ཚུགས་པ་ཅིན་འདི་ཏེ་ད་ཡར་གྱི་སངས་རྒྱས་ཀྱི་གོ་འཕང་ཐོབ་དགོ་རུང་སེམས་བཅོ་ཁ་རྐྱབ་སྟེ་གི་སྦེ་ཐོབ་དགོ་པས་སྨོ་ཤིག་ལགས། དེ་ལས་ནཱ་ང་བཅས་ར་བར་ན་མི་སྡེ་ལུ་མི་སྡེ་ཀུན་ལུ་ཕན་པའི་གི་མི་བསམ་པ་བཟང་པོ་གནམ་མེད་ས་མེད་ཕན་སེམས་ཅན་ཅིག་བྱུང་དགོ་རུང་ཏེ་བསམ་པ་ཁོ་ན་ཡིད་ཀྱི་སྤྱོད་པ་འདི་ལུ་ར་རག་ལས་དགོ་པས་སྨོ་ཤིག་ལགས། བསམ་སེམས་བསྐྱེད་འདི་ར་བཅོ་ཁ་རྐྱབ་དགོ་པས། ཐ་མ་ད་གཞན་ལུ་ཕན་ནི་བཏང་མ་ཚུགས་ག་ནི་འབད་མ་ཚུགས་རུང་གནོད་པ་མ་བཀལ་བའི་གི་མི་མནོ་ཤེསཔ་བསམ་ཤེསཔ་ཅིག་བཟོ་དགོ་རུང་ཏེ་ད་བསམ་སེམས་བསྐྱེད་འདི་ར་བཅོ་ཁ་རྐྱབ་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ཡིད་ཀྱི་སྤྱོད་པ་འདི་ཁག་ཆེ་ཟེར་མི་འདི་ཨ་ནི་མས་སྨོ་ཤིག། ཏེ་ད་ཡིད་ཀྱི་སྤྱོད་པ་ཟེརཝ་ད་ད་ང་བཅས་ར་གི་ཨ་ནི་འདི་ནཱ་རྫོང་ཁ་གི་སྐད་ལྷབ་པའི་ཤུལ་ཁར་ག་དེ་སྦེ་ང་བཅས་ཀྱིས་བཅོ་ཁ་རྐྱབ་ཚུགསཔ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ད་ཡིད་ཀྱི་སྤྱོད་པ་འདི་བཅོ་ཁ་རྐྱབ་ནི་གི་དོན་ལུ་ལཱ་གཞན་དང་གཞན་འབདཝ་ད་ང་བཅས་ཐབས་དང་ཤེས་རབ་ཐབས་ཤེས་ལུ་བརྟེན་དགོ་དོ་བཟུམ་སྦེ་ནང་གི་སེམས་ ཡིད་ཀྱི་སྤྱོད་པ་འདི་བསམ་སེམས་བསྐྱེད་དེ་ཅོག་ཁུ་རྐྱབ་བཟང་པོ་ཅིག་ལུ་བཟོ་དགོ་པ་ཅིན་ཐབས་དང་ཤེས་རབ་ལུ་གུ་ར་བསྐྱེད་དགོ་པས། ཨིན་པས། ཏེ་ཐབས་དང་ཤེས་རབ་ཟེརཝ་ད་ད་དེ་ནང་ལུ་ཐབས་དང་ཤེས་རབ་ཟེར་མི་འདི་གནམ་མེད་ས་མེད་གནས་སྐབས་སོ་སོ་བསྟུན་འབད་དགོཔ་ག་ནི་མེད། རོགས་ཕར་རྒྱལ་སྲས་ལག་ལེན་དང་བཤེས་སྤྲིང་སྤྱོད་འཇུག་ལ་སོགས་པའི་གི་ལམ་སྟོན་བསླབ་བྱ་སྟོན་མི་གི་དཔེ་ཆ་ཚུ་ནང་ལས་ག་ཅི་གསུངམ་སྨོ་ཟེར་བ་ཅིན་ཐབས་འདི་སེམས་ཅོག་ཁུ་རྐྱབ་ནི་གི་ཐབས་འདི་ད་འདུག་ནི་འདི་ཆམ་ཆིམ་ལེ་ཤ་འདུག། ཨིན་རུང་ཚུར་བཅུད་བསྡུ་བ་ཅིན་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ར་མས་པ། ཨ་ནི་རྒྱུ་འདི་ཨ་ནི་ཚུ་ར་མས་པ་དེ་ལགས། ལགས། ད་ཐབས་ཟེར་སླབ་རུང་རྒྱུ་ཟེར་སླབ་རུང་ཨ་ནི་ར་མས་པ། ཏེ་དེ་ལས་དེ་གུ་ཤེས་རབ་འདི་བསྐྱེད་དགོ་པས། ད་ཤེས་རབ་འདི་ད་མར་འོག་ལས་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་སེམས་མི་གི་སེམས་འདི་བཟང་པོ་ཅིག་ལུ་འགྱུར་དགོ་པ་ཅིན་གཙོ་བོ་ར་མི་འདི་གི་རྒྱུད་ལུ་བྱམས་པ་ཅིག་དགོ་པས། བྱམས་པའི་གི་སེམས་ཅིག་དགོ་པས་སྨོ་ཤིག་ལགས། དེ་ལས་སྙིང་རྗེ་གི་སེམས་ཅིག་བསྐྱེད་དགོ་པས། ཏེ་ད་དེ་གོ་རིམ་དེ་རུང་ད་ང་བཅས་ར་ཕར་ནང་པའི་གི་དཔེ་ཆ་ཚུ་ནང་ལས་འབད་བ་ཅིན་ཏེ་དང་པ་ར་བྱམས་པ་ཡང་དག་པ་ཅིག་སེམས་ཁ་ལུ་སྐྱེ་བ་ཅིན། ལགས། ད་བྱམས་པ་ཟེར་མི་འདི་མ་པ་ཏེ་ཕར་དཔེ་ཆ་ནང་རྒྱལ་སྲས་ལག་ལེན་བཟུམ་ཅིག་ནང་ལས་ར་འབད་རུང་ ཨ་ནི་གུ་སྦེ་གསུང་བཀའ་དྲིན་བསྐྱངས་ལགས། དེ་སྦེ་ལགས། ཨ་ནི་ལགས། བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་སློབ་གྲྭ་ནང་ལུ་ལྷབ་སྦྱང་འབད་ནི་ཡོད་མི་འདི་ད་ལྟོ་ཡོངས་གྲགས་སྦེ་ཡོད་མི་འདི་བཤེས་སྤྲིང་དང་རྒྱལ་སྲས་ལག་ལེན་ཨིན་མས་པ། ལགས་ལགས། ཨ་ནི་ཚུ་ཁྱེད་ཀྱིས་ཧ་གོ་བ་ཅིན་ན་གཞོན་ཚུ་གིས་ཧ་གོ་བ་ཅིན་མི་སྡེ་གིས་མཁྱེན་པ་ཅིན་ལས་རིམ་གཟིགས་མི་ཚུ་གིས་མཁྱེན་པ་ཅིན་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་སྐྱེ་ཚུགསཔ་ལས་བརྟེན་ཏེ་གིས་སྦེ་བསམ་པ་སེམས་བསྐྱེད་ཅོག་ཁ་རྐྱབ་ཚུགས་ཟེར་མི་ཅིག། ལགས་སོ་ལགས་སོ། ཨིན་མས་ལགས། ད་ང་བཅས་དུས་ཚོད་དང་འཁྲིལ་ཚུགས་བཏུམ་སུ་བཏུམ་སུ་སྦེ་གཏང་དགོཔ་ད། ད་རྒྱལ་སྲས་ལག་ལེན་འདི་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཡོངས་གྲགས་ཡོད། ག་ར་གིས་ཧ་གོ་ཡང་འཇམ་མས་སྨོ་ལགས། ད་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འབདཝ་ད་བྱམས་པ་བཟུམ་ཅིག་འབད་རུང་རྒྱལ་སྲས་ལག་ལེན་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་མ། འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། བྱམས་པའི་སེམས་ཀྱིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པ་རྒྱལ་སྲས་ལག་ལེན་ཡིན་ཟེར་མི་ཚིག་ཅིག་ཡོདཔ་ལགས། ཨ་ནི་ག་ལས་སློབ་སྟོན་པའི་ག་ལས་སློབ་དཔོན་འདི་གིས་མར་སློབ་ཕྲུག་ཚུ་ལུ་བྱམས་པ་ཟེར་མི་འདི་སྨོ་ལགས། བྱམས་པའི་གི་སེམས་འདི་ངོ་སྤྲོད་གནང་དགོ། བྱམས་པའི་གི་སེམས་བསྐྱེད་ཐངས་འདི་ཚུ་ག་ར་མར་ལམ་སྟོན་སློབ་སྟོན་གནང་དགོ་པས། ད་ཨ་ནི་ག་ལས་བྱམས་པ་འདི་ཧ་གོ་ཡི་དེ་སྨོ་ཤིག་ལགས། བྱམས་པའི་གི་སེམས་འདི། ཏེ་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར་བའི་གི་བློ་འདི་བྱམས་པ་ཨིན་ཟེར་མི་འདི་སློབ་དཔོན་འདིས་མར་སྟོན་དགོ་པས་དེ་སྨོ་ཤིག་ལགས། གསུངས་ཏེ། ཏེ་རྒྱལ་སྲས་ལག་ལེན་ནང་ད་བྱམས་པ་འདི་འགྱོཝ་མས། དེ་ལས་སྙིང་རྗེ་བཟུམ་ཅིག་འབད་རུང་སྙིང་རྗེ་འདི་ད་རྒྱལ་སྲས་ལག་ལེན་ཁོ་ར་ནང་ར་བདག་ལ་ཉེས་པ་ཅུང་ཟད་མེད་བཞིན་དུ། གང་དག་བདག་གི་མགོ་བོ་གཅོད་བྱེད་ན། སྙིང་རྗེའི་དབང་གིས་དེ་ཡི་སྡིག་པ་རྣམས། བདག་ལ་ལེན་པ་རྒྱལ་སྲས་ལག་ལེན་ཡིན་ཟེརཝ་ད་ཨ་ནཱ་ལུ་སྙིང་རྗེ་འདི་ངོ་སྤྲོད་འབད་དགོ་པས། སྙིང་རྗེ་སློབ་སྟོན་འབད་དགོ་པས། ཏེ་སྙིང་རྗེ་འདི་ད་མཐོང་ཡི་དེ་སྨོ་ཤིག་ལགས། གསུངས་ཏེ། རྒྱལ་སྲས་ལག་ལེན་བལྟ་མི་གི་སློབ་ཕྲུག་འདི་ཚུ་གིས་སྙིང་རྗེ་ཧ་གོ་ཅི་པ་དེ་ལགས། ཏེ་དེ་བཟུམ་སྦེ་བྱང་ཆུབ་ཀྱི་སེམས་འདི་དེ་སྦེ་ར་ཨིན་ལགས། བྱང་ཆུབ་སེམས་འདི་རྒྱལ་སྲས་ལག་ལེན་ནང་ར་བཟུམ་ཅིག་སྦེ་ཞུ་བ་ཅིན་མ་པ་འདི་ཏེ་ཨ་ནི་བྱང་ཆུབ་ཀྱི་སེམས་འདི་སྤྱོད་འཇུག་ནང་ལུ་རྒྱས་ཤིང་རྒྱས་པ་སྦེ་ར་འདུག། ཨིན་རུང་ད་རྒྱལ་སྲས་ལག་ལེན་ནང་བཟུམ་ཅིག་འབད་རུང་ཐོག་མེད་དུས་ནས་བདག་ལ་བརྩེ་བ་ཅན། མ་རྣམས་སྡུག་ན་རང་བདེས་ཅི་ཞིག་བྱ། དེ་ཕྱིར་མཐའ་ཡས་སེམས་ཅན་བསྒྲལ་བྱའི་ཕྱིར། བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན་ཟེརཝ་ད་བྱང་ཆུབ་ཀྱི་སེམས་བསྐྱེད་ཟེར་མི་འདི་ག་དེ་སྦེ་ཨིན་ན། བསྐྱེད་ཐངས་ལམ་སྟོན་སློབ་སྟོན་འབད་ཐངས་ག་ར་ནཱ་ཤེས་དགོ་པ་དེ་སྨོ་ཤིག་ལགས། ཨ་ནི་འབདཝ་ད་ད་ཐབས་འདི་ཏེ་དེ་ནང་ལུ་སེམས་ཅོག་ཁ་རྐྱབ་ནི་གི་ཐབས་ལེ་ཤ་ཡོད་པའི་ནང་ལས་གཙོ་བོ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་གསུམ་ཨིན་ཟེར་ཞུ་ཡི། དེ་ད་རྫོགས་སྲིད་པ་དེ་སྨོ་ཤིག་ལགས། གསུངས་ཏེ། ཏེ་ཨ་ནི་འདི་ཁེ་ཕན་ག་ཏེ་ལས་བརྟེན་བྱུངམ་སྨོ། རྫོང་ཁའི་སྐད་ཡིག་གི་སློབ་སྦྱོང་འབད་ནི་གི་ཞོར་ཁར་འདི་ལྷབ་ནི་ཡོད་པ་ལས་བརྟེན་ཏེ་གིས་སྦེ་ཐོབ་མས་ཟེར། བཀའ་དྲིན་ཆེ་ལགས་སྦེ། ཅིག་སློབ་དཔོན་ལུ་ད་རེས་དུས་ཚོད་དང་འཁྲིལ་འབདཝ་ད་ནཱ་ལས་ཕར་གྱི་ལམ་ཡང་ཁག་ཆེ་བས་སྨོ་ལགས། ད་རེས་མ་འོངས་པའི་ནང་ལུ་ག་ར་གིས་གནམ་འགྱུར་འགྱུར་ས་འགྱུར་འགྱུར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཟེར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་པས་ཟེར། དེ་ནང་ལུ་འབད་རུང་ཡང་ནི་དྲན་པ་དང་ཤེས་བཞིན་འདི་ཁག་ཆེཝ་སྦེ་ཏེ་དེ་སྦེ་ཨིན་པས། ཨ་ནི་འབདཝ་ད་ད་རེས་སློབ་གྲྭ་ནང་ལས་ཕར་ལྷབ་སྦྱང་འབད་མི་དཔེ་ཆ་ལས་བརྟེན་ཏེ་གིས་སྦེ་དྲན་པ་དང་ཤེས་བཞིན་འདི་ན་གཞོན་ཚུ་གི་རྒྱུད་ལུ་ས་བོན་སྦེ་བཏབ་དགོ་ཡོདཔ་ལགས་སྨོ་ལགས། ཨ་ནི་འབདཝ་ད་སྐད་ཡིག་ལས་བརྟེན་ཏེ་གིས་སྦེ་དྲན་པ་དང་ཤེས་བཞིན་ཧ་གོ་ཚུགས། དྲན་པ་དང་ཤེས་བཞིན་ཧ་གོཝ་ལས་བརྟེན་ཏེ་གིས་སྦེ་མ་འོངས་པ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་དགོངས་བཞེད་དང་ན་གཞོན་ཚུ་གི་མནོ་ཐངས་འབད་ཐངས་བཅའ་ཐངས་ཚུ་མཐུན་དགོ་ཡོདཔ་ལགས། ཨ་ནི་ཚུ་ཡང་སྐད་ཡིག་ལུ་སྤྲོ་བ་བསྐྱེད་དེ་གིས་སྦེ་དེ་ཚུ་ཅོག་ཁ་རྐྱབ་ཚུགས་པའི་གི་འོས་འབབ་ག་དེ་སྦེ་ཡོད་ག་ཟེར། ལགས་ལགས། ཨ་དེ་ཡོད་ར་ཡོད་ལགས། ད་དེ་ཏེ་ད་སྤྱོད་འཇུག་ནང་བཟུམ་ཅིག་འབད་ནི་དེ་རྒྱས་ཤིང་རྒྱས་པ་སྦེ་ར་ཡོད་སྨོ་ལགས། མ་སྤྱོད་འཇུག་ལེའུ་གསུམ་པ་ལེའུ་བཞི་པ་མས། ལེའུ་བཞི་པ་འཇུག་ལྡོག་གི་གནས་ལ་བཟོད་པ་ལྷུར་ལེན་པ་བག་ཡོད་ཀྱི་ལེའུ་ཟེར་མི་ཚུ། དེ་ལས་ལེའུ་ལྔ་པ་ལུས་སེམས་ཀྱི་གནས་སྐབས་ལ་ཡང་ཡང་བརྟག་པ་ཤེས་བཞིན་གྱི་ལེའུ་ལོ་ཟེར་མི་ཚུ་ནང་ལུ་དྲན་པ་དང་ཤེས་བཞིན་གྱི་སྐོར་ལས་རྒྱས་ཤིང་རྒྱས་པ་སྦེ་ར་འདུག་པ་ལགས། ད་ཨ་ནི་སློབ་དཔོན་གྱིས་ད་ལྟོ་གི་ལན་འདི་ཐད་ཀར་དུ་མ་ཞུ་ཧེ་མ་ད་ལས་དུམ་གྲ་ཅིག་ཚིག་གསལ་ཆ་ཅིག་ཞུ་དགོ་ནི་མས། ད་ཨ་ནི་ང་བཅས་ཀྱིས་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་བསྐྱེདཔ་ད་ལུ་དོ་རུང་དེ་ནང་ལུ་ཤེས་རབ་འདི་མེད་པ་ཅིན་ཤེས་རབ་འདི་མེད་པ་ཅིན་ད་ ད་ཞུ་དོ་བཟུམ་སྦེ་ཐབས་དང་ཤེས་རབ་ཟེར་དོ། ཤེས་རབ་འདི་མེད་པ་ཅིན་ད་བྱམས་པ་ཉོན་མོངས་པ་དང་འདྲིས་འདྲིས་པའི་བྱམས་པ། ཉོན་མོངས་པ་དང་འདྲིས་འདྲིས་པའི་སྙིང་རྗེ། ཉོན་མོངས་པ་དང་འདྲིས་འདྲིས་པའི་གི་བྱང་ཆུབ་ཀྱི་སེམས་སྦེ་འགྱོ་ནི་ཉེན་ཁ་ཅིག་འདུག་པ། ཏེ་ཨ་ནི་བཟུམ་འདི་ཚུ་ད་ཕར་ང་བཅས་རའི་གི་རྒྱལ་སྲས་ལག་ལེན་བཟུམ་ཅིག་ནང་ཆ་བཞག་སྟེ་འབད་ཟེར་ཅི་རུང་ཤེས་རབ་བསྐྱེད་ཐངས་ཀྱི་སྐོར་ལས་འདུག་པ་ལགས། དཔེ་འབད་བ་ཅིན་ཤེས་རབ་མེད་ན་ཕ་རོལ་ཕྱིན་ལྔ་ཡི། རྫོགས་པའི་བྱང་ཆུབ་ཐོབ་པར་མི་ནུས་པས། ཐབས་དང་ལྡན་ཞིང་འཁོར་གསུམ་མི་རྟོག་པའི། ཤེས་རབ་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་མི་ཨ་ནི་ཤེས་རབ་འདི་གིས་མ་པ་འདི་ད་ཤེས་རབ་འདི་དོན་དག་ཆེ་ཆུང་འདི་ལེ་ཤ་ཅིག་ཤེས་ནི་ཡོད། གཙོ་བོ་ར་བཟང་ངན་དང་དེ་ལས་དགེ་སྡིག་དེ་ལས་ངོ་མ་དང་རྫུན་མ་ཨ་ནི་བཟུམ་འདི་ཚུ་ག་ར་དབྱེ་བ་དཔྱད་དེ་བརྟག་དཔྱད་འབད་ཤེས་པའི་གི་རིག་པ་འདི་ཤེས་རབ་འབད་དོ་པ། ཏེ་ཨ་ནི་འབད་བའི་སྒང་ལས་ད་ཐབས་སྟོན་ས་ཡི་ས་ཤེས་རབ་བརྟག་དཔྱད་འབད་ནི་གི་རིག་པ་འདི་ཚུ་ཕར་ཚང་མི་སྒང་ལས་འདི་ཏེ་ཐབས་ཤེས་གནས་སྐབས་ཏེ་ཐབས་ཤེས་གནས་སྐབས་ད་ཚང་སྲིད་པ་ཏེ་སྨོ་ཤིག་ལགས། ཏེ་མི་གི་སེམས་འདི་ག་ཅི་ཅོག་ཁུ་རྐྱབ་མི་ཚུགས་ནི་ཏེ་ལགས། ཐབས་ཤེས་གནས་སྐབས་ད་རྫོགས་སྲིད་པ་ཏེ་སྨོ་ཤིག་ལགས། ཐབས་དང་ཤེས་རབ་ག་ར་མཐོང་ཡི་པ་ཏེ་སྨོ་ཤིག་ལགས། ཏེ་ད་ནཱ་གི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཏེ་ད་ང་བཅས་ར་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ག་གིས་ཤེས་ས་མཐོང་ས་ཨིན་སྨོ་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་ཏེ་མར་ད་དགེ་ལེགས་ཕུག་ལས་དྲན་ཤེས་ཁྲོམ་ཚོགས་ཟེར་གནམ་མེད་ས་མེད་ཏེ་མིང་ཅན་གྲགས་ཅན་སྦེ་ཏེ་གནམ་མེད་ས་མེད་ང་བཅས་ར་ཏེ་ལས་འགུལ་རྩ་ཆེ་ཏོག་ཏོ་སྦེ་དེ་སྦེ་ད་ལྟོ་མར་འགོ་བཙུགས་བཞིན་མི་ག་ར་ཡོད་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ར་དྲན་པ་དང་ཤེས་བཞིན་འདི་ཚུ་ཡང་མ་གཞི་འདི་ཏེ་ད་ཨ་ནི་དྲན་ཤེས་ཟེར་མི་འདི་ར་ད་རེས་ནངས་པ་ཨིང་སྐད་ཀྱི་ཐོག་ལས་སྦེ་མའིནཌ་ཕུལ་ནེསི་ཟེར་འགྱོ་དེ་སྦེ་སྨོ་ལགས། གཙོ་བོ་ར་ཨ་ནི་དྲན་པ་ཉེར་བཞག་གི་སྒོམ་འདི་མས་པ། ཏེ་དྲན་པ་ཉེར་བཞག་གི་སྒོམ་འདི་རུང་བླམ་ཆོསཔ་ཡང་དག་གིས་སྒོམ་ནི་དང་དེ་ལས་ང་བཅས་བཟུམ་མའི་གི་ད་མི་སྡེ་ནང་སྡོད་མི་མིའི་སྤྱི་ཚོགས་ནང་གི་མི་ཕལ་པ་ང་བཅས་བཟུམ་གྱིས་སྒོམ་ནི་རིམ་པ་སོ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 ་སྦེ་འདུག་པ་ལགས། ཏེ་ད་གཙོ་ཆེ་བ་འདི་འཛམ་བུ་གླིང་ནང་ཟེར་སླབ་རུང་འདྲ་ང་བཅས་རའི་གི་རྒྱལ་ཁབ་ནང་ཟེར་སླབ་རུང་འདྲ་མི་སྐྱ་ད་ང་བཅས་བཟུམ་མའི་གི་འཇིག་རྟེན་ཁྱིམ་པ་འདི་གྱངས་མང་མང་ཏེ་སྨོ་ཤིག་ལགས། ང་བཅས་མི་སེར་ཕལ་པ་གྱངས་མང་མང་། ཏེ་ཨ་ནི་འབདཝ་ད་མི་སེར་ལུ་ཕན་ནི་འདི་གཙོ་བོ་སྟོན་དགོ་པ་སྨོ་ཤིག། ཏེ་རོགས་བླམ་ཆོསཔ་གི་ཐད་ཁར་འདི་ཏེ་རོགས་རྒས་ཤིང་རྒས་འབད་རུང་ཁོང་ར་སྒོམ་གནང་གཟིགས་དང་གཟིགས་བཞིན་པ་མཁྱེན་དང་མཁྱེན་བཞིན་པ་མས། གནམ་མེད་ས་མེད་ཞུ་དགོཔ་སྦེ་མིན་ནུག་སྨོ་ཤིག་ལགས། མཁྱེན་པའི་བདག་མས། ད་ཨ་ནི་ང་བཅས་བཟུམ་ལུ་འབད་བ་ཅིན་ཏེ་རྒྱལ་སྲས་ལག་ལེན་བཟུམ་ཅིག་ནང་ལས་འབད་རུང་དེ་ཚུ་མདོར་ན་གང་དུ་སྤྱོད་ལམ་ཅི་བྱེད་ཀྱང་། རང་གི་སེམས་ཀྱི་གནས་སྐབས་ཅི་འདྲ་ཞིག། རྒྱུན་དུ་དྲན་དང་ཤེས་བཞིན་ལྡན་པ་ཡིས། གཞན་དོན་སྒྲུབ་པ་རྒྱལ་སྲས་ལག་ལེན་ཡིན་ཟེར་མི་ཅིག་ཡོད་པ་དེ་ལགས། ད་ཨ་ནཱ་ལུ་ག་ཅི་ངོ་སྤྲོད་འབདཝ་སྨོ་ཟེར་བ་ཅིན་དྲན་པ་དང་ཤེས་བཞིན་ཟེར་མི་འདི། དྲན་པ་དང་ཤེས་བཞིན་འདི་ག་ཅི་བཟུམ་ཅིག་ཨིན་ན་ག་དེ་སྦེ་སྟོན་དགོཔ་ཨིན་ན་དེ་ཚུ་ག་ར་ད་དེ་ལས་ཕར་རྩ་བ་འདི་གུ་ལུ་འགྲེལ་བཤད་རྐྱབ་མར་སློབ་སྟོན་འབད་བའི་སྒང་ལས་ཏེ་མར་སློབ་ཕྲུག་ཚུ་གིས་དེའི་སྐོར་ལས་ཧ་གོ་ར་གོ་ཚུགས་པ་ལགས། ལགས། དྲན་པ་དང་ཤེས་བཞིན། དྲན་པ་དང་ཤེས་བཞིན་གྱི་དེ་ལགས། སྐད་ཡིག་ལྷབ། སྐད་ཡིག་ལྷབ་པའི་གི་སྐད་ཡིག་ལུ་སྤྲོ་བ་སྐྱེ་བ་ཅིན་གདོང་ཁ་ལུ་རྒྱལ་སྲས་ལག་ལེན་དང་བཤེས་སྤྲིང་ཚུ་བལྟ་ནི་འདུག་ཟེར། ཏེ་འདི་གིས་སྦ་སྲིན་མོ་འཇོམས་སྤྱོད་འཇུག་ནང་རྒྱས་ཤིང་རྒྱས་པའི་ཟེར་སློབ་དཔོན་ཡང་ནི་བཀའ་གནང་མི་འབད་བཀའ་དྲིན་ཆེ་ཟེར། གཅིག་འདི་ད་སྒོམ་ནི་གི་ད་གཅིག་འདི་ཉམས་ལེན་ཡང་ཁག་ཆེ་བ་སྨོ་ལགས། ང་བཅས་ར་བྱ་བ་སྤྱོད་ལམ་བཅོ་ཁ་རྐྱབ་དགོ། ད་ད་རེས་ནངས་པ་ས་གོ་ཐེམ་ཐེ་ཁ་ལས་ཕར་བཅའ་མར་གཏོགས་ནི་གི་གོ་སྐབས་རེ་ཐོབ་འབདཝ་ད་ལུ་ད་རུང་ཨ་ནི་དཔེ་ཆ་རེ་སྟོན་སྦྱོང་བརྡར་རེ་གནང་མི་ཚུ་གིས་ང་བཅས་སྦྱོང་བརྡར་འགོ་མ་བཙུགས་པའི་གི་ཧེ་མ་ག་ཅི་ཅིག་སྒོམ་དགོ་པས་ཟེར་ཨ་ནི་སྦེ་བཀའ་སློབ་གནང་སྦེ་སྒོམ་ནི་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ར་ནང་པའི་ཁ་ཐུག་ལས་སྒོམ་ནི་ཅིག་ལམ་སྲོལ་གྱི་ཁ་ཐུག་ལས་སྒོམ་ཐངས་ཅིག་ག་དེ་སྦེ་ཡོད་ག་ཟེར། ཕི་ནཱ་ལུ་ཉན་སྦེ་བལྟཝ་ད་ལུ་མི་གཅིག་གིས་ནང་པའི་གི་བླམ་ཟེར་ནང་པའི་གི་དཔེ་ཆ་ཨ་ནི་བཟུམ་ཅིག་ནང་ལས་ཟེར་མི་གསུང་པས་པ་ལགས། ཕྱི་པའི་གི་ལུགས་སྲོལ་ཨིན་ཟེར་ཨ་ནི། ཨ་ནི་སྦེ་མིག་ཏོ་ཨ་ནི་སྦེ་བཙུམ་ཟེར། ཁྱེད་མནོ་བསམ་ཨ་ནི་སྦེ་བཏང་ཟེར། ཨ་ནཱ་ལྷོདཔ་སྦེ་མནོ་བསམ་བཏང་ཟེར། ཏེ་ཨ་ནི་ཚུ་ཡང་ང་བཅས་སྐད་ཡིག་ལུ་སྤྲོ་བ་སྐྱེ། སྐད་ཡིག་གི་དཔེ་ཆ་ལྟཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་གི་གོ་སྐབས་ཡང་ག་དེ་སྦེ་ཡོད་ག། ས་གོ་ཡང་ཡོད་ག་ཟེར། དེ་བཟུམ་འབད་ཐངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་རྒྱས་ཤིང་རྒྱསཔ་སྦེ་གཟིགས་དགོ་པ་ཅིན་ཏེ་སྤྱོད་འཇུག་ནང་ལུ་བསམ་གཏན་ལེའུ་ཟེར་སྨོ་ལགས། ལེའུ་བརྒྱད་པ། ཀུན་རྫོབ་ཀྱི་སེམས་བསྐྱེད་གོང་དུ་སྤེལ་བར་བྱེད་པ་བསམ་གཏན་གྱི་ལེའུ་ཟེར་པ་ཏེ་སྒོམ་གྱི་སྐོར་ལས་ག་ར་རྒྱས་ཤིང་རྒྱསཔ་སྦེ་ཨ་ཕི་ཁ་ལུ་ཡོད་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ནཱ་ཆུང་ཤོས་ང་བཅས་ར་ད་རྒྱལ་སྲས་ལག་ལེན་འདི་ཆུང་ཀུ་འདི་མེན། ཏེ་དེ་འབདཝ་ད་དཔེ་ཆ་གི་བོངས་ཚད་དང་ཨ་ནི་བཟུམ་འབདཝ་ད་ད་གནམ་མེད་ས་མེད་མེད་ནི་འདི་གིས་ཆུང་ཤོས་སྦེ་རྩིས་འདི་གིས་སྦེ་ཞུ་འགྱོ་ཅིག་འབད་བ་ཅིན་རྒྱལ་སྲས་ལག་ལེན་བཟུམ་ཅིག་ནང་འབད་རུང་ཏེ་ཞི་གནས་རབ་ཏུ་ལྡན་པའི་ལྷག་མཐོང་གིས། ཉོན་མོངས་རྣམ་པར་འཇོམས་པ་ཤེས་བྱས་ནས། གཟུགས་མེད་བཞི་ལས་ཡང་དག་འདས་པ་ཡི། བསམ་གཏན་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་ཡོད་པ་འདི་སྨོ་ཤིག་ལགས། ད་ཨ་ནི་འབད་བའི་སྒང་ལས་ཏེ་ཞི་གནས་འདི་ག་དེ་སྦེ་སྒོམ་དགོཔ་ཨིན་ན། སྒོམ་ཐངས་ག་དེ་སྦེ་སྒོམ་ནི་ཨིན་ན། ག་དེམ་ཅིག་གི་གནས་ཚད་ནང་ཕར་ག་དེ་སྦེ་སྒོམ་དགོཔ་ཨིན་ན་འདི་ཚུ་ག་ར་ཨ་ནཱ་སློབ་སྟོན་འབད་དེ་ཐོན་མས་ལགས། ད་ཨ་ནི་འབད་བའི་སྒང་ལས་ཞི་གནས་སྒོམ་ཐབས་ཟེར་ཏེ་ཕར་རོགས་ལས་ཉམས་སོ་སྐྱིད་སོ་སྦེ་སྦྱང་དགོ་པས་མིན་ནུག་སྨོ་ལགས། ཏེ་དེ་ལས་གནམ་མེད་ས་མེད་བསྐྱར་དུ་ཐབས་འཚོལ་དགོ་པས་མིན་ནུག། ག་ར་ད་ང་བཅས་ར་ནཱ་སློབ་གྲྭ་ནང་ལས་ར་ཨ་ནི་གཞི་རྩ་འདི་ད་ཨིང་ལིཤ་ནང་ལས་མ་སོང་བེ་སིཀ་ཟེར་སྨོ་ཤིག་ལགས། ད་ཨ་ནི་གཞི་རྟེན་འདི་མར་ང་བཅས་ཀྱི་རྒྱལ་སྲས་ལག་ལེན་ནང་ལས་ར་སྤྲོད་ཚུགས་པས་པ་ལགས། དེ་བཟུམ་སྦེ་བཤེས་སྤྲིང་གཟིགས་པའི་སྒང་ལས་བཤེས་སྤྲིང་ནང་ལུ་ཡང་ལེ་ཤ་ཡོད་ལགས། བསམ་གཏན་སྒོམ་ཐབས་དང་དེ་ལས་དེ་བཟུམ་སྦེ་བདེན་པ་བཞི་སྒོམ་ཐངས་འདི་ཚུ་ཕར་བཤེས་སྤྲིང་ནང་ལུ་མ་བཏུབ་བཏུབ་སྦེ་གསུངས་ཏེ་ཡོད་པ། ཨ་ནི་འབདཝ་ད་ད་མདོར་བསྡུ་བ་ཅིན་ཏེ་ད་རེས་ནངས་པ་ལོ་རྒྱུས་འཁོར་དོ་བཟུམ་སྦེ་འབད་བ་ཅིན་རུང་འཛམ་བུ་གླིང་གི་རྒྱལ་ཁབ་ཏེ་མང་ཤོས་ཅིག་ནང་ར་ད་མི་ག་ར་ཏེ་འཚོ་བ་སྐྱེལ་ནི་གི་དོན་ལུ་ཚོང་ཅིག་རྐྱབ་རུང་ལཱ་ཅིག་འབད་རུང་ག་ར་འགྲན་བསྡུར་གྱི་ཐོག་ལས་སྦེ་འགྱོ་དགོ་ནི་འདི་གིས་ཨ་ཙི་སེམས་ཀྱི་ཚ་གྱང་དཀའ་ངལ་སྡུག་བསྔལ་འདི་མང་སུ་ཅིག་འོངམ་མས་པ་སྨོ། ཏེ་ཨ་ནི་གཙོ་བོ་ར་སེམས་ཁམས་ལུ་ཕན་ནི་གི་འདི་ཏེ་ཨ་ནི་ཞི་གནས་སྒོམ་མས་པ་སྨོ་ཤིག་ལགས། ཞི་གནས་དང་དེ་ལས་དྲན་པ་ཉེར་བཞག་ལ་སོགས་པ་སྒོམ་མས། ཏེ་ཨ་ནི་སྒོམ་ནི་འདི་ཚུ་ང་བཅས་ར་ཏེ་ད་འབྲུག་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར། དེ་ལས་དེ་ནང་བཞུགས་མི་གི་མི་འདི་ཚུ་མི་སེར་ཏེ་ག་ར་ཏེ་ད་ཆོས་དང་ལྡནམ་སྨོ་ལགས། ཏེ་ཆོས་འདི་ད་ཨིན་ཅི་མིན་ཅི་ནང་པ་ཡང་འབད་མི་དགོ་པས། ཆོས་ག་ཅི་ནང་ར་འབད་རུང་ཞི་གནས་སྒོམ་ཐབས་རུང་ག་ཅི་ནང་ཡང་ཡོད་པ་ལགས། ཏེ་ཨ་ནི་འབདཝ་ད་ཞི་གནས་སྒོམ་ནི་འདི་ཚུ་དཀའ་ངལ་མེད་པར་ང་བཅས་ར་རྫོང་ཁ་གི་སྐད་ཡིག་ལྷབ་པའི་གི་ཤུགས་ཁར་ལུ་སྦྱང་ཚུགས་པས་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་ཅི་ང་བཅས་ར་གི་ལམ་སྲོལ་ཟེརཝ་འབད་ནི་མིན་འདུག། ཆོས་ཀྱི་ཁ་ཐུག་ལས་སྤྲོ་བ་སྐྱེ་མི་གནམ་མེད་ས་མེད་མིན་འདུག་ཟེར་སླབ་མི་ཚུགས་པས་ལགས། ད་རེས་ནངས་པ་ག་ཅི་སྨོ་ཟེར་བ་ཅིན་བླམ་མཁནམ་ལ་ལུ་ཅིག་རོགས་ཕྱི་པའི་གི་ཁ་ཐུག་ལས་སྐད་ཡིག་ག་ཅི་གི་ཐོག་ལས་འབད་རུང་ཆོས་གསུང་ཚུགས་པས་ཟེར་མི་ལ་ལུ་ཅིག་ཡང་ཨ་ནི་སྦེ་ཁ་ཤ་རྐྱབ་མས་ལགས། ག་དེ་སྦེ་སླབ་སྨོ་ཟེར་བ་ཅིན་ང་བཅས་རྫོང་ཁའི་ཐོག་ལས་ར་ཉན་མི་དགོ་ཟེར། རྫོང་ཁའི་ཐོག་ལས་ཉནམ་ད་ཆེམ་ཅིག་ཧ་མི་གོ་ཟེར། རང་ནི་ཕྱི་གླིང་པའི་ནང་ལས་གསུང་མི་གི་མཁན་པོ་དང་བླམ་སྤྲུལ་སྐུ་ཚུ་སྦེ་ང་བཅས་ཧིང་སངས་ས་སྦེ་ཧ་གོ་ཚུགས་པས་ཟེར། ཨ་ནི་འབདཝ་ད་ཨིན་ཅི་མིན་ཅི་སྐད་ཡིག་ལས་བརྟེན་ཏེ་གིས་སྦེ་ར་ང་བཅས་རྒྱཝ་སྤྱོད་ལམ་དང་བསམ་པ་སེམས་བསྐྱེད་བཅོ་ཁ་རྐྱབ་དགོཔ་མས། ཕར་ཨིང་སྐད་ནང་འབད་རུང་ཀི་དེབ་བྲིས་བྲིསཝ་འདུག་ཟེར། ཨ་ནི་འབདཝ་ད་མི་ཚུ་གིས་རང་དང་རོགས་ཀྱི་ཁྱད་པར་ཅིག་ཧ་གོ་དགོཔ་མིན་འདུག་ག་ཟེར་སླབ་པས། ང་བཅས་ར་གི་སྐད་ཡིག་ཨིན་པས་པ་ལགས། རྫོང་ཁ་ཟེར་མི་འདི་རྫོང་ཁ་སྐད་ཡིག་ཉམས་སོང་འབད་བའི་གི་ཁར་ལུ་རང་གི་རྒྱཝ་སྤྱོད་ལམ་ཡང་བཅོ་ཁ་རྐྱབ་ཚུགས་པས་པ་ལགས། ལོགས་ཅིག་ཁ་ལས་ཕྱི་གླིང་པའི་གི་ཁ་ཐུག་ལས་མ་པ་ཨིང་སྐད་ཀྱི་ཐོག་ལས་བལྟ་ནི་ཡོད་དེ་འབད་རུང་རྒྱཝ་སྤྱོད་ལམ་དང་བསམ་པ་སེམས་བསྐྱེད་འདི་རྐྱབ་ཚུགས་པས། ཨིནམ་ད་ལུ་སྐད་ཡིག་ཉམས་སོང་འབད་མི་གི་གྲལ་ཁར་མ་ཚུདཔ་བཟུམ་སྦེ་ང་ར་གིས་འདི་མནོ་བསམ་ཨ་ནི་སྦེ་བཏངམ་མས་ཟེར། ཨ་ནི་བཟུམ་མའི་གི་གནས་སྟངས་ཅིག་ཤར་ནི་འདུག་ལགས་པས། ཐུགས་རྗེ་ཆེ། ག་ཅི་གནངམ་མས་ཟེར། ད་དེ་ནཱ་གིས་གསུངས་མི་འདི་བརྒྱ་ཆ་100་བདེན་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ནངས་པ་ང་བཅས་ར་རོགས་ཨིང་ལིཤ་གི་སྐད་ཡིག་འདི་ཏེ་ཧ་ལམ་འཛམ་གླིང་གཅིག་གྱུར་གྱི་སྐད་ཡིག་བཟུམ་ཅིག་སྦེ་འགྱོ་ནི་འདི་གིས་གནས་སྟངས་འདི་དེ་སྦེ་ཤར་འོངམ་མས་པ་ལགས། དེ་འབདཝ་ད་མ་གཞི་འདི་ཏེ་ཁོང་དེ་སྦེ་ཐུགས་འཆར་བཀོད་མི་འདི་ཚུ་གིས་གསུངས་མི་འདི་བདེན་བདེན་ནི་འདི་ཏེ་ནང་པའི་ཆོས་ག་ར་ད་བཀའ་འགྱུར་བསྟན་འགྱུར་ནང་ག་ཅིག་ག་ར་ཨིང་ལིཤ་ནང་ཕར་སྐད་སྒྱུར་འབད་དེ་སྨོ་ཤིག་ལགས། ཏེ་དེ་ལས་ད་རེས་ནངས་པ་ད་ཉེ་བར་མཁོ་བའི་གི་ལམ་སྟོན་བསླབ་བྱ་ཕར་ནང་པའི་ཆོས་ནང་ཡོད་མི་དང་དེ་ལས་ཆོས་ལུགས་ག་ཅི་ནང་ར་ཡོད་དེ་འབད་ཟེར་ཅི་རུང་དེ་ཚུ་ག་ར་ཨིང་ལིཤ་གི་ཐོག་ལས་བསྡུ་ནི་འདུག་པ་སྨོ་ཤིག། ཡོདཔ་ད་ལུ་སྐད་སྒྱུར་གྱི་རིམ་པ་ནང་ད་ང་བཅས་ནི་སྐད་སྒྱུར་གྱི་ལཱ་འབད་སྡོད་མི་ཅིག་འབདཝ་ད་ཁྱད་པར་འདི་ག་ཅི་ཡོདཔ་ཟེར་བ་ཅིན་ཏེ་དང་ཕུ་ལས་ར་མ་པ་མཁས་པ་པཎྜི་ཏ་དང་ལོ་ཙཱ་བ་འདི་ཚུ་གིས་གསུངས་གསུངསམ་ལེ་ཤ་འདུག་པ། ཨ་ནི་སྐད་སྒྱུར་འདི་འབད་བའི་སྒང་ལས་དེ་ནང་གི་བཅུད་འདི་ཧ་ལམ་ཅིག་འདི་ཉམས་ཏེ་ར་འགྱོཝ་མས་ལགས། ག་དེམ་ཅིག་ར་བརྒྱ་ཆ་ཨ་ནི་50 60་སྦེ་མ་ཉམས་ར་ཡོདཔ་ཅིག་བརྒྱ་ཆ་20 15 20 30་འདི་འདི་ཉམས་ཏེ་ར་འགྱོ་འོང་ཟེར་དང་ཕུ་ལས་དེ་སྦེ་གསུངས་ཏེ་འདུག། ད་རེས་ང་བཅས་ཀྱིས་དངོས་སུ་ལག་ལེན་འཐབ་ད་རུང་དེ་སྦེ་ར་འགྱོཝ་མས་པ། དང་པ་འདི་མས་སྨོ་ཤིག་ལགས། ཏེ་གཉིས་པ་ཟེརཝ་ད་ད་ནཱ་གིས་གསུངས་དོ་བཟུམ་སྦེ་ར་ཨ་ནི་ཕར་ཁ་སྐད་གཞན་གྱི་ཐོག་ལས་སྦེ་ང་བཅས་རའི་གི་ལམ་སྲོལ་དང་དེ་ལས་ཆོས་འདི་ཚུ་འབད་བ་གིས་འདི་སྐད་ཡིག་ང་བཅས་འབྲུག་གི་རྒྱལ་ཡོངས་སྐད་ཡིག་རྫོང་ཁ་ཉམས་སྲུང་འབད་ནི་གི་གྲངས་སུ་འདི་མ་པ་ལས་མ་ཚུདཔ་ཐག་ཆོད་ར་མས་ཏེ་སྨོ་ཤིག་ལགས། ཏེ་མ་ཚུད་པའི་གི་ཁར་ལུ་དཀའ་ངལ་འདི་ག་ཅི་ཐོན་འོང་ཟེར་བ་ཅིན་ང་བཅས་རའི་གི་ལམ་སྲོལ་ཟེར་ནི་མེད། ཆོས་ཟེར་ནི་མེད། ང་བཅས་རའི་གི་སྐད་ཡིག་ཟེར་ནི་མེད། ཨ་ནི་ཚུ་ཉམས་དང་ཉམས་དོ་མི་ཚུགས་པས་ལགས། འགྲོས་ཀྱིས་ད་ཉམས་འགྱོཝ་མས་པ་སྨོ་ཤིག་ལགས། ལོ་གཅིག་བ་ལོ་གཅིག་ཏེ་གནས་ཚད་དམའཝ་ལོ་གཅིག་བ་ལོ་གཅིག་དམའཝ་སྦེ་ཨ་ནི་སྦེ་འགྱོ་ཞིན་ན་ཏེ་གནམ་མེད་གནམ་མེད་ལུ་རྩ་མེད་ཡར་སོང་པ་ཅིན་དེ་ལས་ལོག་ཡར་སླར་གསོ་འབད་དགོ་པ་ཅིན་ནི་འཇམ་ཏོང་ཏོ་སྦེ་འབད་མི་ཚུགས་པས་ལགས། གནམ་མེད་ས་མེད་མི་རབས་ལས་མི་རབས་འགོར་ནུག། དང་མ་ལུ་ཉམས་གསོ་ཡར་སླར་ཉམས་སྲུང་འབད་ཚུགས་ག་ཡང་མི་ཤེས་པས། འབད་ཚུགས་ཏེ་འབད་རུང་མི་རབས་ལས་མི་རབས་སྦེ་འགོར་ཏེ་ཡར་ནུག་པ། ཏེ་ད་གཞན་མི་ད་ང་བཅས་ནི་གྱོན་ཆས་དང་ཨ་ནི་བཟུམ་གྱི་འབད་བ་ཅིན་འདི་ཏེ་གྱོན་ཆས་གྱོན་ཐངས་འདི་ད་ཨ་ཙི་ཙི་འཐུས་ཤོར་འགྱོ་འགྱུར་བཅོས་འགྱོ་ཉམས་ཆག་ཡར་སོང་པ་ཅིན་ད་འབྲེལ་ཡོད་ཀྱི་ལྷན་ཁག་འབད་རུང་ཡིག་ཚང་འབད་རུང་ཅིག་གིས་ད་ང་བཅས་འབྲུག་པའི་གི་རྒྱལ་ཡོངས་གྱོན་ཆས་འདི་དེ་སྦེ་མེན་མས། ནངས་པ་ལས་ར་ཨ་ནི་སྦེ་གྱོན་དགོ། དེ་མེན་པ་ཅིན་ང་བཅས་ཉེས་ཆད་བཀལ་ནི་ཟེར་བ་ཅིན་ཡང་ཉིནམ་དག་པ་ཅིག་ནང་ར་འདི་ཅོག་ཁུ་རྐྱབ་འབད་ཚུགས་པ་འདི་སྨོ་ཤིག་ལགས། ཏེ་ཨ་ནི་ཁ་སྐད་དང་ཆོས་ལམ་སྲོལ་གུ་ལྷོདཔ་ད་དེ་སྦེ་འགྱོ་མི་བཏུབ་པས་པ། ཚར་གཅིག་ ལག་ལེན་དང་དུས་རྒྱུན་གྱི་ལག་ལེན་འདི་ཁག་དུས་རྒྱུན་དུ་ལག་ལེན་འདི་ཁག་ཆེ་ཟེར། ཨ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ར་བེ་ལེནསི་ཟེར་སླབ་མས། ཨིང་ལིཤ་ནང་ལས་འབདན་ཁོད་སྙོམས་དགོ་པས། ཏེ་འབད་རབ་བྱུང་པ་ཅིན་ཏེ་ད་ཨིང་ལིཤ་འདི་ང་བཅས་ར་དགོས་མཁོ་དང་འཁྲིལ་འཛམ་གླིང་གི་དགོས་མཁོ་དང་གཅིག་གྱུར་དང་འཁྲིལ་དགོ་ར་དགོ་པས་སྨོ་ཤིག་ལགས། ཏེ་ཨིང་ལིཤ་འདི་བརྒྱ་ཆ་50། ཏེ་རྫོང་ཁ་འདི་བརྒྱ་ཆ་50་སྦེ་ཤུགས་བཏོན་ད་པ་ཅིན་རབ་ཏུ་བྱུང་པ་ཅིན། རབ་ཏུ་བྱུང་པ་ཅིན། ལགས། ཏེ་དེ་མེན་རུང་རྫོང་ཁ་འདི་བརྒྱ་ཆ་30་འདི་རྩ་ལས་བཀོ་བཞག་མ་ད་ཟེར། ང་ནི་སྐད་གོང་འཕེལ་གྱི་མི་ཅིག་ལཱ་འབད་མི་མི་ཅིག་འབདཝ་ད་ངེའི་སེམས་ཁར་ཨ་ནི་སྦེ་ར་མནོཝ་མས་ལགས། བརྒྱ་ཆ་30་འདི་རྩ་ལས་བཀོ་བཞག་མ་ད་ལོག་སྟེ་རྩ་མེད་ཡར་སོང་པ་ཅིན་ང་བཅས་ཀྱིས་འབད་མི་ཚུགས། ཏེ་རོགས་ཀྱིས་འདི་རང་གིས་ལྷབ་རང་གིས་འདི་རྒྱབ་ཁར་བཅུག་བཞག་མ་ད་པ་ཅིག་ག་སྦེ་སྤྲོ་བ་བསྐྱེད་དེ་སྦེ་ལྷབ་ན་ཟེར། སྤོག་ཏོ་འདྲ་འདྲ་མེད་པ་ཅིན་ད་མ་རྐངམ་ཐོག་འགྱེལ་ནི་གི་ཉེན་ཁ་ཡོད། ཐུགས་བདེན་ལགས། ད་མཇུག་ཅིག་ང་སློབ་དཔོན་ལུ་གོ་སྐབས་ག་ཅི་ཕུལ་ནི་ཟེར་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་གསུངས་མས་སློབ་དཔོན། གནམ་མེད་ས་མེད་བཀའ་དྲིན་ཆེ། མི་ལུ་ཡང་ཕན་ཐོགས་ནི་མས་ཟེར་ང་ལུ་གནམ་མེད་ས་མེད་རེ་བ་རེ་ཆེ་སྦོམ་སྦེ་བསྐྱེད་དོ། ལགས་སོ་བཀའ་དྲིན་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་ལམ་སྟོན་ཅིག་སློབ་དཔོན་ཁྱོད་ར་སྐད་ཡིག་གི་ཞིབ་འཚོལ་ལས་ཚར་ལེ་ཤ་གནང་ཡི། ཁྲེ་ཁྲེ་སྐབས་སློབ་དཔོན་གྱི་ཕྱག་ཞུ་ལཱ་འབད་ནི་གི་གོ་སྐབས་རེ་དུམ་གྲ་རེ་ཐོབ་ཅི། ཨ་ནི་འབདཝ་ད་སྐད་ཡིག་ནང་ལུ་ལཱ་འབད་དེ་གི་སྦེ་ཕར་དང་ཚུར་སྦྱོང་བརྡར་སྦྱིན་པ་ཅོ་འབདཝ་ད་བསླབ་བྱ་ལམ་སྟོན་ལེ་ཤ་གནང་དོ་སློབ་དཔོན་གྱིས་ང་ར་གིས་ཤེས་ལགས། ཨིན་རུང་ད་རེས་ལས་རིམ་གཟིགས་མི་ཚུ་གིས་རྫོང་ཁ་ལུ་གནང་ཨ་ནི་ཡིད་ཆེས་དང་ངོས་ལེན་ར་མེད་པས་ཟེར་གྱི་ཁ་སྦེ་བཏངམ་མེན་པ་སྨོ་ལགས། ཨིན་རུང་མ་འོངས་པའི་ནང་ལུ་ཉེན་ཁ་ཆེ་ད་རེས་གནས་སྟངས་ཨ་ནི་སྦེ་མཇུག་འགྱོ་དེས་ཟེར་མི་འདི་གུ་གཞི་བཟུང་སྟེ་གི་སྦེ་སློབ་དཔོན་ང་བཅས་ར་ནི་གི་དྲི་ལན་ཨ་ནི་སྦེ་འབད་ཡི་ཟེར། ཨ་ནི་འབདཝ་ད་སྤྱིར་བཏང་ལས་རིམ་གཟིགས་མི་ཚུ་ལུ་ཕན་ཐོགས་ཅིག་འདི་གི་ནང་དོན་ནི་ལས་ན་གཞོན་མ་འོངས་པའི་གི་རྒྱལ་ཁབ་ཀྱི་འགོ་ཁྲིདཔ་ན་གཞོན་ཚུ་གི་དོན་ལུ་རྫོང་ཁ་འདི་ཁྱེད་ཀྱིས་ཉམས་སྲུང་འབད་དགོ་ཟེར། རྫོང་ཁ་ལུ་ཁྱེད་ཀྱིས་དང་འདོད་དང་སྤྲོ་བ་བསྐྱེད་གནང་ཟེར། ང་བཅས་ར་གི་ལམ་སྲོལ་ཨིན། འདི་གིས་རྒྱལ་ཁབ་བདག་འཛིན་འབད་ཡོད་ཟེར། རང་གི་མ་འོངས་པའི་གི་གཏན་འཇགས་འདི་གིས་འདྲེས་ཚུགས་ཟེར་མི་གི་བསླབ་བྱ་ལམ་སྟོན་བཀའ་སློབ་ག་ཅི་ར་གནང་རུང་མཇུག་བཀྲ་ཤིས་ཕམ་ནི་གི་གོ་སྐབས་ཅིག་ང་སློབ་དཔོན་ལུ་ཨ་ནི་ཕུལ་གེ་ཟེར། ལགས་སོ་ལགས། སློབ་དཔོན་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་དེ་ཁ་ཡོདཔ་ད་འདི་གནམ་མེད་ས་མེད་རྒྱ་ཆེཝ་སྦེ་ཞུ་བ་འདི་ད་དུས་ཚོད་གིས་མི་ལང་མས་སྨོ་ཤིག་ལགས། ཏེ་བཅུད་བསྡུ་སྟེ་གི་སྦེ་ཞུ་བ་ཅིན་ད་མ་འོངས་པའི་གི་ང་བཅས་རའི་གི་ད་མི་སེར་ཟེར་རུང་བུ་གཞི་ཟེར་རུང་ག་ར་ན་གཞོན་འདི་ཚུ་མས། གཙོ་བོ་ར་ན་གཞོན་འདི་ཚུ་གིས་ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ཀྱི་དཔལ་ལྡན་འབྲུག་པའི་གི་ཆོས་དང་ལམ་སྲོལ་རྒྱུན་འཛིན་འབད་ནི་གི་དོན་ལུ་དང་དེ་ལས་དེ་བཟུམ་སྦེ་ར་མི་རང་མི་ཚེ་གཅིག་ནང་ལུ་དམ་པའི་གི་ཆོས་ཀྱི་གོ་བ་རེ་ལེན་ནི་དང་དེ་ལས་དེ་བཟུམ་སྦེ་ཆོས་སྒྲུབ་ནི་དེ་ལས་ཁ་ཐུན་དགེ་སྦྱོར་བཏང་ནི་དེ་ལས་དེ་བཟུམ་སྦེ་ད་ཅི་ཞུ་དོ་བཟུམ་མའི་གི་ཁྱད་ཆོས་འདི་ཚུ་རང་གི་རྒྱུད་ལུ་ལྡན་ནི་གི་དོན་ལུ་ཏེ་དེ་ལས་ང་བཅས་རའི་གི་རྒྱལ་ཡོངས་སྐད་ཡིག་གཞི་རྩ་གཙོ་བོ་འདི་རྒྱལ་ཡོངས་སྐད་ཡིག་ཨིན་མས་པ། ཏེ་རྒྱལ་ཡོངས་སྐད་ཡིག་འདི་སྤྲོ་བ་དང་དང་འདོད་བསྐྱེད་དེ་ལྷབ་གནང་ཟེར་ལགས། ཏེ་ད་གཞན་གྱིས་ང་བཅས་འདི་ར་ལྷབ་དགོ་གཞན་མི་འདི་ལྷབ་ནི་མེད་ཟེར་བ་ད་ཅི་ཞུ་དོ་བཟུམ་མའི་གནས་སྟངས་ཀྱིས་ར་འགྱོ་མི་བཏུབ་པས། དགོས་མཁོ་གིས་འགྱོ་མི་བཏུབ་པས། རང་ཡང་རོགས་དང་འདྲ་འདྲ་མི་ཚེ་སྐྱེལ་དགོ་པས། རོགས་དང་འདྲ་འདྲ་འཛམ་བུ་གླིང་ནང་དོ་འགྲན་འབད་དེ་གི་སྦེ་འགྱོ་དགོ་པས། གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་དེ་ལས་གཞན་གྱི་སྐད་ཡིག་ལྷབ་རང་གི་དེ་རྒྱབ་ཁར་བཅུག་བཞག་མ་ད་པར་ལྷབ། དེ་ལས་ཨ་ནི་སྦེ་ཤོང་མནོ་བསམ་འདི་ཨ་ནི་སྦེ་བཏང་ད་པ་ཅིན་ཏེ་ང་བཅས་ཀྱི་རྒྱལ་ཡོངས་སྐད་ཡིག་འདི་མར་ཉམས་མི་གི་གནས་སྟངས་འདི་མ་པ་ལས་མི་ཤར་ཟེར་མནོཝ་མས། ཏེ་དེ་མེན་པར་རོགས་ཀྱིས་དེ་སྦེ་ཟེར་རང་གིས་ལྷབ་ད་སྦེ་རང་གིས་དེ་རང་གིས་མ་ལྷབ་པ་ཅིན་ཏེ་རོགས་ཀྱིས་རང་གིས་དེ་ལྷབ་མི་བཏུབ་སྨོ་ཤིག་ལགས། ཏེ་དེ་ལས་རང་གིས་དེ་རྩ་མེད་འགྱོ་ནི་ཅིག་ལས་བརྒལ་གཞན་མིན་ནུག་པ། ཏེ་ཨ་ནི་འབད་ནི་འདི་གིས་རང་ཁ་སྦྱང་ཏེ་ཨ་ནི་སྦེ་སླབ་དོ་བཟུམ་མས་སྨོ་ལགས། ཏེ་དེ་ལས་ཏེ་རོགས་ཀྱིས་དེ་གནམ་མེད་ས་མེད་ཅིག་ར་མཐར་མ་ཕྱིན་མཐར་ཕྱིན་རུང་རོགས་ཀྱིས་བདག་དབང་འདི་རོགས་ལུ་འབད་ནི་འདི་དེ་རང་གིས་གནམ་མེད་ས་མེད་ཅིག་འབད་མ་ཚུགས། རང་གིས་དེ་ག་ཟེར་མི་འབད་བཏང་མ་ད་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཤ་ཞེན་བསྐྱེད་སྤྲོ་བ་བསྐྱེད་ཏེ་ཕམ་གིས་འབད་རུང་བུ་གཞི་ལུ་བསླབ་བྱ་བྱིན། ན་གཞོན་བུ་ཚུ་གིས་འབད་རུང་ཏེ་ཨིན་ཅི་མིན་ཅི་ང་བཅས་འདི་ས་ཤོར་མ་སོངམ་ཅིག་སྦེ་ཏེ་སྤྲོ་བ་བསྐྱེད་ལྷབ་གནང་ཟེར། ལགས་སོ། བཅུད་འདི་ད་ཅི་སློབ་དཔོན་གྱིས་གསུངས་དེས་པ་སྨོ་ལགས། ཁ་དང་ལགཔ་ལྟག་མཐུན་དགོ་ཟེར། ཁ་ལས་ཧན་ཏོང་ཏོ་སླབ་ནང་ན་ག་དེ་འབད་རུང་ཁྱད་མེདཔ་འདྲས་ཟེར་མནོ་བ་ཅིན་མི་བཏུབ་ཟེར་སྨོ་ལགས། ཨ་ནི་འབདཝ་ད་ཏེ་ལས་རིམ་གཟིགས་མི་ག་ར་འབད་རུང་ཆེ་འབྲིང་ཆུང་གསུམ་ཟེར་འབད་ནི་མིན་འདུག། རྒན་གཞོན་བར་གསུམ་ཟེར་འབད་ནི་མིན་འདུག་ལགས། རྫོང་ཁ་འདི་ཁག་ཆེ་ཟེར་ཁག་མི་ཆེ་ཟེར་མི་སླབ་མི་འདི་ཆེམ་ཅིག་མཐོང་ནི་ར་མིན་འདུག་ལགས། སློབ་དཔོན་ཁག་ཆེ་ཟེར་སླབ་པའི་ཁག་ཆེ་ཆེ་བའི་དང་འབྲེལ་བའི་གི་ལག་ལེན་ཁག་ཆེ་བ་ཅིན་འདི་དང་བསྟུན་བསྟུན་པའི་གི་འགན་ཁུར་འབག་ནི་འདི་ང་བཅས་འབྲུག་མི་རེ་རེ་བཞིན་དུ་གིས་འགན་ཁུར་འབག་སྟེ་གི་སྦེ་ཕྱག་ཞུ་དགོཔ་ཨིན་ཟེར། མ་པ་ར་བྱ་བ་སྤྱོད་ལམ་དང་བསམ་པ་སེམས་བསྐྱེད་བཅོ་ཁ་རྐྱབ་དགོ། གཞན་ལས་རྐྱབ་ཚུགས། གཞན་ལས་རྐྱབ་མི་འདི་རང་གིས་རྫོང་ཁ་ལྷབ་སྟེ་གི་སྦེ་རྐྱབ་མི་ནི་གནམ་མེད་ས་མེད་ས་དང་གནམ་གྱི་ཁྱད་པར་ཡོད་ཡོད་ཟེར་སློབ་དཔོན་གྱིས་བཀའ་སློབ་བཅུད་ལམ་སྟོན་ཨ་ནི་སྦེ་གནངམ་མས། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་སློབ་དཔོན། ལགས་ལགས། ལོག་ཤུལ་ལས་ཨ་ནི་བཟུམ་མའི་གི་གོ་སྐབས་འཕྲལ་འཕྲལ་ཞུ་དགོཔ་ཐོན་འོང་ལགས། དེ་ཁར་ཡང་བཀའ་དྲིན་བསྐྱང་དགོ། ད་རེས་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། རྒྱལ་ཡོངས་སྐད་ཡིག་རྫོང་ཁ་འདི་ང་བཅས་ར་ག་ར་ལགཔ་གཅིག་ཁར་མཐུད་མནོ་བསམ་གཅིག་སྦེ་བཏང་སྟེ་གི་སྦེ་ཉམས་སྲུང་འབད་ནི་དར་ཁྱབ་བཏང་ནི་ལག་ལེན་འཐབ་ནི་རྒྱུན་སྐྱོང་འབད་ནི་ལུ་གཙོ་བོ་བཏོན་གེ་ཟེར། ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་250,000་སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་སྤྱི་ཟླ་12པའི་གི་སྤྱི་ཚེས་25དྲོ་པ་ཆུ་ཚོད་10:30ལུ་ཐིམ་ཕུག་ཡིག་ཚང་ལྟེ་བ་ནང་ལུ་སྦེ་འགུལ་མེད་ཀྱི་རྒྱུ་དངོས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་སྔ་གོང་ལས་རྒྱུ་དངོས་ཞིབ་དཔྱད་འབད་གནང་ཟེར་ཨིནམ་ད་ཏེ་ཐོ་བཀོད་དེ་གོང་གི་ཚེས་གྲངས་ཁར་ལུ་དྲོ་པ་ཆུ་ཚོད་9ལས་10ཚུན་འབད་ཚུགས་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་771697དང་77657461དང་7730429ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ལུ་ཡོད་པའི་བློ་རིག་འབྱུང་གནས་སྦྱོང་བརྡར་སྤེལ་ཁང་གིས་སློབ་རིམ་བཞི་པ་ལས་12ཚུན་གྱི་དོན་ལུ་གནམ་དགུན་ངལ་གསོ་ཆུ་ཚོད་མི་འགྱོ་ནི་གི་དོན་ལུ་ཁྱད་རིག་ལྡན་པའི་གི་སློབ་དཔོན་མཁས་མཆོག་ཚུ་གིས་ཤེས་ཡོན་དང་གཞན་མི་སྤྲོ་སྣང་ཅན་གྱི་ལས་རིམ་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ཡང་ཏེ་སྤྱི་ཟླ་12པའི་གི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་23དྲོ་པ་ཆུ་ཚོད་9དང་སྐར་མ་45ལས་ཕྱི་རུ་ཆུ་ཚོད་3:30ཚུན་འགོ་འདྲེན་འཐབ་ནི་ཨིནམ་ལས་ཕམ་ཚུ་གིས་རང་སོའི་ཨ་ལུ་གི་རྒྱུད་ལུ་ཉམས་མྱོང་དང་བློ་སྤོབས་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་ཚེ་རིང་སྒྲོལ་མ་དང་གཅིག་ཁར་7727342་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་མས། རང་ཟླ་10པའི་21ལས་27ཚུན་བདུན་ཕྲག་གཅིག་གི་རིང་ཀྲོང་གསར་བྲག་སྟེང་བསམ་ཆོས་གླིང་ལུ་སྐྱབས་རྗེ་མཆོག་གིས་བསམ་འགྲུབ་ཆོས་གླིང་རྫོང་གཞིས་གསར་སྒྲུབ་ཀྱི་རབ་གནས་དང་འཛམ་གླིང་ཞི་བདེ་དེ་ལས་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མ་ཎི་དུང་སྒྲུབ་ཐེངས་བདུན་པ་དེ་དབུ་བཞུགས་མཛད་གནང་ནི་ཨིནམ་ལས་དད་མོས་ཅན་གྱི་འབྲུག་མི་དང་ལྷག་པར་ཀྲོང་གསར་ཆ་སྡེ་གི་མི་སེར་ཡོངས་ཚེ་འདི་གི་བར་ཆད་སེལ་ནི་དང་ཕྱི་མའི་ལམ་བཟང་ནི་གི་དོན་ལུ་མ་ཎི་ཡི་གེ་དྲུག་མ་བགྱང་ནི་དང་ཏེ་ཕྱག་མཆོད་སྨོན་ལམ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱེལ་འདྲེན་ཞབས་ཏོག་ཡང་བཙུགས་ཏེ་ཡོདཔ་ལས་ཁ་གསལ་གྱི་དོན་ལུ་1731699དང་1766225ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་འདི་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. His Holiness the Je Khenpo blesses thousands in Phuentsholing and appoints new Lam for Nyidrupchu Lobdra. Her Majesty Queen Mother Tshering Pem Wangchuck graces YDF's eco-friendly textile showcase. And Thimphu City wins Bhutan India Friendship Association football tournament. Now the details. His Holiness the Je Khenpo bestowed the Guru Senge and Sangye Menla blessings on thousands of devotees in Phuentsholing today, following the conclusion of Chukha's week-long Moenlam Chenmo. His Holiness also appointed 39-year-old Tashi Dawa from Punakha as the new Lam of Punakha's Nyidrupchu Lobdra. Ordained at a young age in Pungthim Dratsa, Tashi studied at Tango University of Buddhist Studies, completed a 3-year retreat and has served as a teacher at both Tango University and Pelden Tashi Choling Shedra in Phuentsholing. The Youth Development Fund showcased a range of new eco-friendly textile products in Thimphu today to mark the 70th birth anniversary of His Majesty the Fourth Druk Gyalpo. Her Majesty Gyalyum Tshering-Pem Wangchuck graced the soft launch along with members of the royal family. The products are part of an ongoing research and design project that brings together biodiversity, cultural heritage, craft innovation and youth creativity. The key feature of the launch was the bioacoustics scarf collection. The collection aims to raise awareness of biodiversity conservation through creative craft. Other collection is Himalayan iris crafts, where fiber is made from the invasive Himalayan iris clarkii plant found in Dagala. The project promotes natural dye research, sustainable craft development, and supports highland communities. Another highlight was the Bharat Bhutan Sari, a collaboration combining Indian weaving techniques with Bhutanese natural dyes and motifs, reflecting the artistic partnership between the two countries. The event also featured prototypes and demonstrations of natural dyeing, fiber extraction, and design research conducted by Bhutanese artisans. To engage with the community, especially, for example, Dagala community, whereby we are trying to enhance their livelihood and at the same time to help in the restoration of the pasture land, because people in Dagala depend on transhumance pastoral means to survive, and that's where we come in to help them with rangeland restoration, at the same time making use of the weeds like iris to make products for income. The initiative celebrates innovation in Bhutanese crafts while promoting sustainability, cultural heritage, and youth creativity. Namgay Wangdi for BBS News. Offering tribute to the 70th birthday of His Majesty the Fourth Druk Gyalpo, VAST Bhutan opened their biggest exhibition in the capital. Titled 108 Offerings, the exhibition showcases 108 artworks from over 70 artists. These artworks are prayers, wishes and offerings to the Great Fourth. The exhibition opened almost a week ago with Vairochana Rinpoche Ngawang Jigme Jigten Wangchuck gracing the opening. The artworks consist of portraits of His Majesty the Fourth Druk Gyalpo and symbolic representation of His Majesty's legacy, painted and crafted with each artist's unique technique. Among the paintings is that of eight chortens, which represent the timeless Buddhist symbolism of guidance, compassion, and protection that His Majesty offered to the nation. 108 བཞག་དགོ་པའི་དམིགས་ཡུལ་ངོ་མ་ར་འདི་ང་བཅས་ར་སངས་རྒྱས་ཀྱི་མཛད་པ། The reason for 108 is that it represents the Buddha's deed. In the Byaksam Trishing, or the wish-fulfilling wheel, the generous, meritorious, and enlightened deeds of Buddha are 108 in numbers. These are all auspicious. So all the artists have come together to pay tribute to the 70th birthday of His Majesty the Fourth Druk Gyalpo. བཟོ་རིགཔ་འབྲུག་རྒྱལ་ཁབ་ཀྱི་བཟོ་རིགཔ་ཚུ་གིས་ཧོངས་ལས་སྦེ་ཏེ་ད་ནཱ་ལུ་ཏེ་གསལ་སྟོན་འབད་དགོ་མི་དམིགས་ཡུལ་འདི་ཨ་ནི་ཨིན། And it took weeks of handwork and creativity for the artists to develop their artworks, expressing their admiration and gratitude to His Majesty through their pieces. I used this material called lino, where I carved Mentsi Meto on it, and the Mentsi Meto itself is a mandala offering. So when I was stamping on the canvas, I didn't want it to be a simple portrait, but I wanted it to have a deeper meaning as an offering to His Majesty for his long life and for the service that he has given to the nation. ལྷུམས་སུ་ཞུགས་པ་ཟེར་སླབ་ད་ལུ་མམ་གིས་ར་ཡུམ་ ཨ་ནི། In this painting, I deviated from the normal representation of a pregnancy in a sleeping position and reimagined it in a meditative pose. In addition, I drew four friends representing the four pillars of the GNH philosophy. གི་ཚུལ་སྦེ་དང་ད་མི་ལ་ཕོལ་ཨ་ནི་མཐུན་པ་སྦེ་བཞེས་ཏེ་ལགས། Organized by WAS Bhutan, the exhibition is supported by the Department of Media, Creative Industry and Intellectual Property under the Economic Stimulus Program. It will remain open to public for free until the end of this month, except for Mondays. The exhibition is not only a display of artworks, but an expression of the deep love and devotion the artists have for the enduring legacy of the Great Fourth. Singye Dema, BBS News. As Bhutan prepares to mark the 118th National Day, the celebration stands as more than a national holiday. It is the story of a nation's journey. From modest gatherings in the early 20th century to today's grand, unifying festivities, the National Day has evolved into a powerful reflection of Bhutan's identity, its monarchy, and the values that have shaped generations. In this story, we look at how the National Day celebration has evolved over the decades. It was on 17th December 1907, when Goencho Ugyen Wangchuck ascended the throne, that Bhutan turned a new page in its history. A country once shaken by internal strife and uncertainty found in its new monarch a unifying force, someone who brought peace, stability, and a sense of shared purpose. His Majesty the First King not only restored harmony but ignited a collective hope for a future built on happiness and prosperity. That historic moment became the foundation of modern Bhutan, and it is why December 17 continues to be celebrated as National Day. Former Chief Justice Lyonpo Sonam Tobgay, who served Their Majesties the Third and Fourth Kings for many years, shared insights into Bhutan's early history. He shared that even during the reign of the first king, National Day was celebrated with reverence and medals were conferred, a tradition that continues to this day, reflecting continuity in honor and national pride. གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་ཕེབས་ད་ཨ་ནི་ག་ལོ་ར་ཕི་ལིབ་ཚུ་ལུ་ཨ་ཙི་གསུངས་ནུག་ལགས། ད་ When His Majesty Goencho Ugyen Wangchuck ascended to the throne in 1907, it was shared to foreigners that medals would be conferred to mark the inception of the National Day. This was commended to John Claude White. Then the medals were made in Kolkata but were reported to London. The secretary in London reviewed all the rules and concluded that Bhutan is a unique and independent country. Awarding medals is a mark of sovereignty, and Bhutan is a sovereign nation. So they made the medals and offered to Bhutan. ད་འདི་ཁོང་ར་གི་སྙན་ཞུ་འདི་ཕར་ལོན་ཌོན་ལུ་ཕུལ་ནུག་ལགས། By the 1960s, National Day was celebrated nationwide with flags hoisted and people gathering to sing the national anthem and express pride in their country. In 1971, His Majesty the Third King commanded that National Day be celebrated with grandeur at Changlimithang in Thimphu. ཨ་ནི་གི་ཏེ་སྐུ་དྲིན་ངོ་མ་ར་ད་ལྟོ་མི་དབང་འབྲུག་རྒྱལ་བཞི་པ་འདི། His Majesty the Fourth Druk Gyalpo, then the Crown Prince, was the chief guest. This was before he became the Trongsa Penlop. On that day, people, officials and members of the royal family gathered in Thimphu, and a grand celebration began thereafter. སྐུ་འཁོར་མང་ཙམ་ཅིག་སྐུ་ཚབ་ཚུ་འབོ་སྦེ་ཞིནམ་ལས་རྟེན་འབྲེལ་སྦེ་སྦོམ་བརྩི་ནི་འདི་སྦོམ་སྦེ་བརྩི་ནི་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ། Later, in 1976, His Majesty the Fourth Druk Gyalpo directed National Day celebrations to be held in Trashiyangtse, invoking Bhutan's history and the vision of the first Druk Gyalpo, announcing future policies and conferring honors, a signal for the start of major development in the district. ཏེ་ཨ་ནི་སྦེ་ཞིནམ་ལས་ཚར་གསུམ་ལུ་བརྩི། ཏེ་དེ་ལས་གུ་རུ་ནང་གི་འབྲུག་རིས་ཅན་ཚུ། It was celebrated at Tsardzam with tents pitched, parade salutes performed, grand welcomes, and people were in awe, realizing that Bhutan truly is a beautiful country. དེ་ལས་བྱོན་པ་ལེགས་སོ་དང་ག་ར་འབདཝ་ད་མི་སེར་ཚུ་གནམ་མེད་ས་མེད་ཡ་མཚན་ཆེ། He said the festivities showcased Bhutan's culture, traditional music, and sports, giving people the rare chance to see and interact personally with their king. 96-year-old Sangay recalls how National Day was celebrated during his childhood. ཏེ་སྒོ་ཁར་སྡོད་མི་ཚུགས་པས་ཟེར་ཅི་རུང་ག་ར་ཨའུ་ད་ནངས་པ་གནངས་ཚེ་ Preparations begin well in advance as National Day approaches. It is a day of gratitude and joy, marked by folk dances and celebrations that people thoroughly enjoy. གི་སྒོར་མོ་ཡོད་རེ་འཆམ་འབད་འབད་དེ་གིས་སྦེ་དགའ་དགའ་སྐྱིད་སྐྱིད་སྦེ་སྡོད་ཆུ་ཏེ་སྡོད་ནི་ཡོད་ཟེར། Today, under the enlightened and benevolent reign of the Wangchuck dynasty, National Day continues to be celebrated with unparalleled grandeur, reflecting the pride, unity, and cultural heritage of Bhutan. ང་བཅས་ར་ག་ཁ་གི་ཁུག་གི་མི་ཡོད་རུང་སྒང་ག་རྒན་རྒས་ཡོད་རུང་ཐག་རིང་རྒྱང་གི་མི་ People from all walks of life, young and old, near and far, pray for the long life of their majesties on National Day like the enduring sun and the moon. They wished for happiness to prevail always, like sunlight streaming from the mountains, and all thanks to their majesties. ཤར་དོ་དེ་དོན་འདི་རྒྱ་མཚོ་ཆེན་མོའི་ནང་ཆུ་འགྱོ་དོ་དེ། ང་བཅས་ར་མི་ག་ར་གཅིག་ཁར་འཛོམས་པའི་སྒང་ལས་ཏེ་ད་ཐུགས་སྤྲོ་བ་བྱུང་ནི་དང་ཉིནམ་གཅིག་གི་དབང་ཐང་ནུ་ད། In the past, when people gathered to celebrate, a variety of programs were held, also influenced by the day's fortune. Even today, lotteries and strongman competitions are part of the festivities. It is a day that brings joy to both people and deities, and a time to pray for the continued harmony and prosperity of the country for generations to come. རང་དབང་དང་ཞི་བདེ་གི་ངང་ལུ་གནས་དགོ་ཟེར་བའི་གི་སྨོན་ལམ་གཅིག་ཁར་མཚམས་སྦྱར་ནི་གི་དོན་ལུ། From its humble beginnings to today's nationwide celebrations, Bhutan's National Day remains a cherished tradition, uniting the people in pride, gratitude, and devotion to the nation and monarchy. It is a day that honors history, celebrates culture, and looks forward to a future of continued peace, happiness, and prosperity. Kinzang Lhaden, BBS News. The Accelerating Maternal and Child Health Program, known as the 1000 Golden Days Initiative, has reached more than 7,500 women since its launch in February this year. This is according to the Health Minister. However, during the question hour session in the National Assembly, the Kengkhar Weringla MP raised concerns over inconsistent eligibility and delays in payment. The Accelerating Maternal and Child Health Program was launched to strengthen maternal and child health during the first 1,000 days of life. The scheme provides mothers with a monthly 1,500 ngultrum and aims at helping mothers cover hospital visit, travel expenses, and nutritional needs. The 3-year program, worth more than 200 million ngultrum, is funded by the Japanese government and administered through the World Bank. The Kengkhar Weringla MP questioned disparities in the implementation of the incentive. རང་གི་གསོ་བའི་གི་གནས་སྟངས་དང་དཔལ་འབྱོར་གྱི་གནས་སྟངས་ Some women who were eligible for the incentive did not receive it, while some with the same difficulties received it. This is unfair for them. I'd like to ask if there are any solutions to avoid this in the future. མ་ལུས་ནི་གི་དོན་ལུ་ཐབས་ཤེས་གནས་སྐབས་དེ་ཚུ་ག་དེ་སྦེ་ར་ཡོད་ག་ཟེར་མི་གི་ཨ་ནི་གི་དྲི་བ་ཅིག། In response, the health minister assured that there is no disparity in providing the incentive. ཏེ་ཐོབ་གོ་ལྡན་དེ་ལུ་མ་ཐོབ་མི་འདུག། དེ་ཚུ་ག་དེ་སྦེ་ཡོད་ག་ཟེར་ཏེ་གོ་སྐབས་ཡོད་ལགས། ད་ཅི་ང་ Eligible women who have not received the incentive can share their grievances to our health workers. Beyond the questionnaire, our health workers will look at the situation of the women too. PMT གི་ question answer རྐྱངམ་ཅིག་སྦེ་མེན་པར་ངོ་མ་སྦེ་བལྟ་སྟེ། He added that they are working as per the eligibility criteria set by the donor. མ་དངུལ་འདི་རུང་ཕྱི་གི་རྒྱལ་ཁབ་ནང་ལས་བྱིན། Since the funding comes from a foreign partner, they have set up certain criteria. As machines replace manual labor in most sectors, the traditional craft of blacksmithing is rapidly disappearing. But for a few artisans in Dagana, the age-old profession remains a vital source of income and pride. For 70-year-old Jangalal Bishwa, the small hut located below his house has been a place where he earns his living. Today, he is crafting a sickle for his neighbor manually. Despite having a machine to ease his workload, he prefers doing it manually for a better finish. His helper assists him in heating the metal using a traditional furnace as he readies to forge the tool. It takes him at least an hour to complete the task. Janga learned the art from his father. Over the years, he has mastered in making various household tools, including knives, sickles, and even aluminium pots, among others. With a steady customer base in Dagana and neighboring districts, he says demand is not a problem. If I can start work from 9 in the morning until 5 p.m., I can earn between 4,000 and 5,000 ngultrum in a day. After deducting expenses for charcoal, electricity and labor charges for helpers, I get around 2,000 ngultrum per day. However, his age and lack of dedicated helpers are now making it difficult for him to continue the art. A few years ago, he had a group of villagers learning the craft while also assisting him. But today, all of them left for other professions. He says young people these days are reluctant to take up the profession due to social stigma. They told me they want to work as divers in other districts. After that, only a few elderly blacksmiths are left in the district. Today, I have one helper, but he is also old now, so we are not able to work a lot. The concern extends beyond Janga. Some other blacksmiths in the district share the same worry of losing the art. I encouraged many youths to take up their skills, but none of them were interested. I told them the art would help them earn an income, support neighbors, and serve the country in the long run, but they are not interested at all. Although blacksmithing continues to provide a decent livelihood for artisans like Janga and Tek, they fear the craft may vanish without successor to carry it forward. For Pema Tshewang in Dagana, this is Singye Dema, BBS News. Trongsa's Jimba Tshewang emerged as the winner of the Drukgyal Nyage quarterfinal, completing all four tasks in 4 minutes and 1 second. The quarterfinal of the strongman competition was held in Bumthang this afternoon. Close behind were Bumthang's Pasang Dorji and Trashey Yangtse's Tshering Phuntsho, finishing just 4 seconds and 6 seconds later, respectively. Joining the semi-final lineup are Nyages from Dagana, Thimphu, Pema Gatshel, Chukha, Gasa, Trashigang and Haa. Five contenders withdrew midway, while four were eliminated. The semi-finals, scheduled for this Saturday, will see the top 10 competing for five spots in the main event on National Day. And Thimphu City FC are the winners of the Bhutan-India Friendship Football Tournament held in Samdrup Jongkhar, defeating Paro FC 2-1 in today's final. The champions took home a cash prize of 500,000 ngultrum, while Paro FC received 250,000 ngultrum as runners-up. Thousands of spectators turned up for the match. Radiance Academy from India secured third place and was awarded 100,000 ngultrum. The tournament, organized by the Bhutan-India Friendship Association in Samdrup Jongkhar, with support from the Indian Embassy and the ST Group of Companies, featured 16 teams, including 10 from India. It was aimed at strengthening ties between the two countries. A reminder of the headlines. His Holiness the Je Khenpo blesses thousands in Phuentsholing and appoints new Lam for Ngirupchu Lobdra. Her Majesty Queen Mother Tshering Pem Wangchuck graces YDF's eco-friendly textile showcase. And Thimphu City win Bhutan-India Friendship Association football tournament. In the weather forecast from the NCHM, partly cloudy weather is expected over the country during the next 3 days. Wind gusts are likely over isolated places of northern and western parts of the country on Tuesday and Wednesday. And that brings us to the end of the bulletin. You can catch all our stories on our website and social media. Thank you for watching. Take care. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Development Bank Limited announces the public auction of immovable properties on 25th of December 2025 from 10:30 AM onwards at BDP Training Hall, Head Office in Thimphu. The bidder registration will be done from 9 AM to 10 AM on the same day. The interested bidders are requested to inspect properties if desired prior to auction. All properties will be sold on an as-is, where-is basis. For detailed list of properties and the terms and conditions of the auction, please visit www.bdb.bt or call 77165197 or 77657461 or 77303429, or you may visit Auction Unit, Head Office during working hours. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. A very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty the King graces opening ceremony of the fourth session of the fourth Parliament. His Holiness the Je Khenpo presides over the week-long Moenlam Chenmo in Phuentsholing. And according to the Anti-Corruption Commission's annual report, ministries reported highest number of corruption cases. His Majesty the King graced the opening ceremony of the fourth session of the fourth Parliament, accompanied by some members of the royal family. His Majesty was received in a traditional chibdrel procession by the Prime Minister, the National Assembly Speaker, the National Council Chairperson, the Opposition Leader and members of Parliament. Delivering the opening address, National Assembly Speaker Lungten Dorji expressed gratitude to His Majesty the King for gracing the Parliament's opening ceremony despite numerous national responsibilities. He highlighted the strengthening of national security through Desuung, Gyalsung, and the newly introduced Pelsung initiative. He also thanked citizens across the country who voluntarily contributed to the Gelephu Mindfulness City project. རྒྱལ་ཁབ་དང་མི་སྡེ་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་བཙུགས་ཏེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་ས་འོག་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ། མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། In addition, he emphasized the nation's deep reverence for His Majesty the Fourth Druk Gyalpo's enlightened leadership, which laid the foundations for modern Bhutan, peace, stability, and the philosophy of gross national happiness. The speaker highlighted the series of sacred and historic events held throughout November, reflecting His Majesty's vision and foresight in guiding the nation with wisdom and compassion. ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམས་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་སྦྱོར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ནད་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། The speaker also expressed gratitude to Indian Prime Minister Narendra Modi for attending the 70th birthday celebrations and praised India's support to Bhutan as a strong demonstration of friendship and solidarity. དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ནཱ་ལས་ཕར་ར་འབད་རུང་གཙོ་བོ་བརྟན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ན་རེན་དྲ་མོ་དི་གི་དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངལ་རངས་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། The fourth session of the National Assembly will deliberate on four legislative bills and three conventions, along with two committee reports and three conventions scheduled for redeliberation. Reports from the Anti-Corruption Commission and 11 follow-up reports will also be presented. For the joint sitting, one audit report and two bills are slated for redeliberation. Meanwhile, the opening ceremony of the 36th session of the National Council was also held today. The council will deliberate on key issues including climate and watershed management, the free trade agreement between Bhutan and Thailand, the Penal Code Bill 2025, the review of the healthcare system, and developments in key economic sectors, among others. This is Kinley Bidha for BBS News. His Majesty the King granted an audience to the second cohort of Pelsups undergoing the Desuung training program at Pelrithang, Gelephu. The cohort consists of 350 trainees, 189 men and 161 women. Pelsuung, launched by His Majesty the King in October, is the flagship youth initiative of Gelephu Mindfulness City, envisioned to prepare disciplined, capable, and purpose-driven young Bhutanese. The program begins with the Desuung Integrated Training, which forms the foundational phase focused on discipline, resilience, teamwork, and national service. The first cohort has completed this phase and is now working in teams to develop solutions, visit GMC sites, and engage in workshops and mentorship as part of the innovation and GMC immersion phase. Following their passing out parade, the second cohort will enter the same phase, where they will work on practical and mindful solutions aligned with the vision of GMC. Later in the day, His Majesty also met with the GMC teams based in Gelephu. This is Sangay Chusong for BBS News. His Holiness the Je Khenpo is presiding over the 7-day annual Moenlam Chenmo in Phuentsholing. The 10th Moenlam Chenmo of Chhukha saw thousands of devotees from across the country gather at the Pelden Tashi Choling Shedra. The religious event has been seeing an increasing number of devotees since the change of venue from Gedu to Phuentsholing. Amid widespread public debate over the introduction of meat processing facilities, the National Assembly adopted the Livestock Bill. The bill, which passed with 25 votes out of 47, underwent 2 days of vigorous deliberation. Regardless of what term is used in the bill, abattoir or processing facility, the proposal drew strong interest from members and the public. ཏེ་མི་སེར་གྱིས་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ལ་ལུ་གིས་དགོ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཨ་ནི་འབད་ནི་འདི་ང་བཅས་ཀྱི་ཚོགས་ཆུང་ནང་ལུ་ཡང་ཐུགས་ཐག་བཅད་མ་ཚུགས་ཟེར། ཨ་ནི་འབདཝ་ད་ལུ་ང་བཅས་ར་ནཱ་སྤྱི་ཚོགས་ཀྱི་ ཏེ་འཐུས་མི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ག་ར་མི་སེར་གྱི་ངོ་ཚབ་འབད་བ་ལས་བརྟེན་ཏེ་སྦེ་ཏེ་རང་རང་སོ་སོ་གི་ཏེ་ཤེས་རབ་ཀྱི་ཐོག་ལས་སྦེ་ར་ཏེ་ཐུགས་ཐག་ཅིག་བཅད་གནང་ཟེར། While concerns centered on the perceived promotion of slaughter, some members clarified that proper regulation was the key objective and not the promotion of slaughter. ལེགས་ཤོམ་སྦེ་གཞུང་གིས་ཞིབ་དཔྱད་འབད་དེ་གིས་འབད་ནི་གི་ཁྲིམས་ཅིག་ཨིན་པས། ཨ་ནི་འབདཝ་ད་མངོན་མཐོང་གཟིགས་མི་ཡོད་དོ་འོང་། ཤེས་མི་འོང་མ་ཤེས་མི་འོང་། གོ་བ་ཕྱི་འགྱུར་སྦེ་རྩ་ལས་ལེན་མ་ད། ད་རེས་ཀྱི་ཁྲིམས་འདི་ནང་ལུ་ང་བཅས་སྤྱི་ཚོགས་ནང་ལས་ཁྲིམས་བཟོ་སྟེ་བཏང་དོ། རྒྱལ་ཁབ་ནང་ལུ་སེམས་ཅན་བསད་ནི་གི་མེན། སེམས་ཅན་ལུ་ཏེ་འགྲོ་བ་མི་ལུ་དབང་ཆ་ཐོབ་དོ་བཟུམ་སྦེ་སེམས་ཅན་ལུ་དབང་ཆ་བྱིན་ནི་གི་ཁྲིམས་ཅིག་ཨིན་ཟེར་ང་ར་གིས་ཡང་ནས་ཡང་དུ་ཏེ་ཨ་ནི་ད་རེས་ནཱ་གསོལཝ་བཏབ་དོ་ཟེར་ཞུ་ནི། Members also debated the long-standing prohibition on selling meat during auspicious days and months. ཧེ་མ་ལས་ཡོད་མི་དུས་བཟང་སྐབས་ཤ་བཙོང་མ་ཆོག་མི་ཡང་ད་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། འདི་ག་ཅི་སྨོ་ཟེར་བ་ཅིན་ཁྲིམས་ནང་ཧིང་སངས་ས་སྦེ་ལེགས་ཤོམ་སྦེ་མ་བཀོད། སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་བཞག་ནི་ཨིན་ཟེར་བ་ཅིན་ད་ནཱ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག། ཏེ་འཐུས་མི་ང་ར་གི་ཁ་ཐུག་ལས་འདི་ཏེ་འདི་ཧེ་མ་ག་ཨིནམ་སྦེ་ར་དུས་བཟང་སྐབས་ལུ་ཏེ་ཤ་ཁང་ནང་ལས་ཕར་ཏེ་ཤ་གི་ཚོང་སྒྱུར་འདི་ཚུ་འཐབ་མི་ཆོག་ཟེར་ར་ཏེ་ཧིང་སངས་ས་སྦེ་བཀོད་ནི་ལུ་ཏེ་ད་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི། ཤ་ཟ་ན་མ་ཟ་ན་ཏེ་བཞག་ན་མ་བཞག་ན་ནངས་པ་གནངས་ཚེ་གི་ཤ་ད་རིས་ལས་བདེན་པས་ན་ད་འདི་ཚུ་གི་ཐད་ལུ་ཙམ་ད་ང་བཅས་ཀྱིས་གསུང་གྲོས་ཕུལ་དགོཔ་མིན་འདུག། ཨིན་རུང་ད་ཨ་ནི་ནང་ལུ་འདི་ང་བཅས་ར་ཏེ་སྔར་ག་ཨིནམ་སྦེ་ཏེ་ཆོ་འཕྲུལ་གྱི་ཟླཝ་ཏེ་དེ་ལས་དུས་བཟང་འདི་ཚུ་ལུ་བཀག་ཐབས་ཡོདཔ་ཅིག་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། Today, the committee presented additional days based on these suggestions. The current act prohibits meat sales on the 8th, 15th, and 30th of the lunar calendar. Restrictions are also imposed on key holidays such as the first sermon of Lord Buddha, descending day of Lord Buddha, and throughout the first and fourth months of lunar calendar. ཚེས་10 དེ་ལས་ཚེས་25 དེ་བཟུམ་སྦེ་ཞབས་དྲུང་གི་སྐུ་ཆས་ད་ཨ་ནི་གསུམ་ང་བཅས་ཁ་ཐུག་ལས་ཏེ་ཧེ་མ་ཡོད་པའི་ཧེ་མ་2001གི་བཅའ་ཁྲིམས་ནང་ཡོད་པའི་གི་ཟིན་བྲིས་ཀྱི་ཐོག་ཁ་ལུ་ང་བཅས་ཀྱིས་ཐེབས་ཨ་ནི་གསུམ་བཙུགས་ཡི་ཟེར་མི་གི་ཏེ་སྙན་ཞུ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། However, the speaker pointed out that Zhabdrung Kuche already falls on the 10th, resulting in the approval of only two additional days. Meanwhile, the agriculture minister urged members to consider the long-term implications of the bill, while the speaker reminded members that the legislation is not a new initiative. ཅིག་ནང་ལུ་ཡང་གཙོ་བོ་ར་སེམས་ཅན་གྱི་ཕན་བདེ་དང་ད་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ད་རེས་ཀྱི་དཔྱད་ཡིག་འདི་ཏེ་ག་ར་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གི་སྦེ་ཆ་འཇོག་གྲུབ་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་། ཁྲིམས་འདི་ཧེ་མ་ལས་འདུག་ནུག། ཏེ་ཨ་ནི་ལེགས་བཅོས་སེམས་ཅན་ལུ་སྙིང་རྗེ་གི་ཐོག་ལས་སྦེ་ཏེ་ང་བཅས་ཁ་ཐུག་ལས་འབད་དགོཔ་བྱུང་པ་ཅིན་ཟེར་གཞུང་གི་ཁ་ཐུག་ལས་ད་མི་གི་འགྲོ་བ་མིའི་དབང་ཆ་ལུ་བརྟེན་ཏེ་ད་ཨ་ནི་བཟུམ་རེ་ལག་ལེན་འཐབ་མི་འོང་པ་ཅིན་ཏེ་གཞུང་གི་ཁ་ཐུག་ལས་ལམ་ལུགས་ཚུ་སྒྲིག་གཞི་ཚུ་མ་བཏུབ་བཏུབ་སྦེ་བཟོ་སྦེ་ང་བཅས་ར་གི་བཟའ་འཐུང་གི་ཉེན་བཅོལ་དང་འཁྲིལ་ཏེ་དེ་ལས་མཛད་ནི་སྦེ་གཞུང་གི་ཁ་ཐུག་ལས་དེ་སྦེ་མས་ཟེར་ཞུ་ནི་ལགས། The bill, which has 13 chapters, encompasses crucial chapters such as animal welfare, management and protection, animal health and production services, disease prevention and control, and offence and penalty. The bill now will be forwarded to the council. This is Devika Pradhan for BBS News. As questions continue to circulate over who benefits from the economic stimulus program loans, the finance minister clarified that most of the loans have been disbursed to farmers. Nearly 2,000 farmers across the country have received loans for primary agriculture and livestock up to 900,000 ngultrum. The finance minister said that loans has been disbursed to more than 1,800 applicants. The ESP Secretariat's data shows that more than 3,000 people had applied for primary agriculture and livestock loans as of last week. The concessional loan for primary agriculture and livestock sector supports projects up to 9 lakhs. They all fall under the small shareholder ཨིན། ཏེ་སྦོམ་འདི་ཚུ་ནང་ལས་ནཱ་གི་ཨ་ནི་མེད་ཟེར་ཞུ་ནི་ལགས། Approval rate འདི་ཨཔ་ཊུ་61% དེ་ཅིག་མས། 61%, and while out of 61 that approve འབད་མི་གི་ནང་ལས་94% approve loan འབད་མི་འདི་ཚུ་འདི་ disbursement ཡང་འགོ་བཙུགས་ནུག་ཟེར། The highest number of applications came from Chukha, with close to 500 applicants, followed by Samtse. Lhuentse, Pemagatshel and Zhemgang recorded the lowest participation. The minister added that some farmers who received the loans have already seen an increase in production. FMCL's aggregation of priority crops increased 27-fold. Then pork collection, for example, ང་བཅས་ཕག་ཤ་འབད་བ་ཅིན་has increased from སྔོན་མ་འབད་བ་ཅིན་14 metric ton དེ་ཅིག་མས, it has increased to over 147.5 metric tons དེ་over 10-fold increase ཡར་སོང་ཞུ་ནི་ལགས། དེ་ལས་ཨ་ནི་བཟུམ་སྦེ་chicken collection ཨ་ནི་rose from 63 metric ton to 300. The government has allocated 15 billion ngultrum under the economic stimulus program to revive the economy affected by the COVID-19 pandemic. This is Kinley Bita for BBS News. Drukair has added a new plane to its fleet. The Swiss-manufactured jet represents an investment of over 1 billion ngultrum and marks a major advancement in strengthening Bhutan's operational aviation capacity. The Prime Minister attended the reception ceremony at Paro International Airport. Known as the super versatile jet, the Pilatus PC-24 is an eight-seater twin-engine aircraft designed for exceptional short runway performance, making it ideally suited for Bhutan's challenging terrain. With a flying range of over 3,300 kilometers, the aircraft offers enhanced regional reach and greater operational flexibility. We will be using this aircraft mostly as charter services for corporate clients as well as for medical evacuation. And the beauty of this Pilatus PC-24 is that it can land in shorter runways. So this aircraft will be able to land in Yongphulla, Bumthang, Gelephu, beside Paro. The induction of the aircraft is also expected to enhance emergency response capability, strengthen corporate travel options, and improve Bhutan's aviation connectivity in line with national development goals. We are type rating four of our pilots to operate this PC-24, as well as we are type rating our engineers to maintain the PC-24 till we finish the training of engineers. We are trying to develop annual maintenance contract with a regional engineering company which has specialization in the PC-24. This addition marks a new era of modernization for Drukair as it continues to expand its services and support Bhutan's long-term strategic priorities. For Karma Wangdi, this is Tanden Phuntsho for BBS News. According to the Anti-Corruption Commission's annual report 2024 to 2025, government ministries recorded the highest number of corruption cases requiring action. Out of 168 reported cases, ministries accounted for 46, the largest share among all sectors. According to the report, ministries recorded the highest number of corruption cases, followed by Gewog administrations with 32 cases. The private sector and district administrations accounted for 23 and 21 cases respectively, while religious organizations and constitutional offices reported the fewest cases. In terms of cases qualified for investigation, ministries again led with 12, followed by district administrations with 11. Overall, 40 cases met the criteria for formal investigation. The majority of corruption reports involved civil servants, totaling 71 cases, reflecting the sector's significant exposure to integrity risk. Local government functionaries followed closely, whereas fewer cases were reported against businesspersons and farmers. Financial mismanagement and irregularities remain the primary concern. The commission investigated 26 cases related to financial mismanagement. 10 reports concerned procurement and contracts, highlighting vulnerabilities in bidding processes, supplier selection, and contract execution. Natural resources accounted for two cases qualified for investigation. Public Property and Human Resources each recorded one report, showing that corruption is less frequently reported in these areas. However, the Commission emphasizes that risk persists, particularly in asset management and personnel recruitment or promotions. This is Kinley Bidha for BBS News. The journey to winning big this National Day has officially kicked off. The platform for Lucky Pem, a crowdsourced prize draw, went live on Monday. It has already seen a wave of participants, with numbers rising fast. Lucky Pem is live on lucky.pt. And here's the big highlight. One person, one ticket, giving everyone an equal chance to win. To participate, whether a person is in Bhutan or abroad, all you need is a My Bhutan app account and a DK Bank account. As a crowdsourced celebration model, all the entry fees, ngultrum 1,000 per person, are redistributed as prizes. The system operates on a pool basis, where every group of 50,000 participants creates a self-funded prize pot. Each pool will have three jackpot prizes of ngultrum 15 million, 10 million and 5 million. In addition, 200 participants from every pool will win a consolation prize of ngultrum 100,000 each. Mathematically, such a structure increases the probability of winning a prize. Ahead of the main draw, warm-up pools with an entry fee of ngultrum 100 have also been introduced. For that, it will be charged ngultrum 100 only. So during that period, we can expect so many errors and withdraws from so many models. So for that reason, we have introduced warm-up pool so that we know where the issues have been arising and, like, how we can solve this issue within that period of time. So we have 10 warm-up pools each day. So we hope that it will help everyone, those who are participating, to get used to with the app la. Behind the scenes, Lucky Pem uses a fully digital, secure and traceable system. All payments are done through DK Bank and the draw is conducted using secure electronic randomization. Before the pool is created, we write down a secret number and lock it away. It's like putting a paper in a sealed box that nobody can open or change. And at draw time, we get a random number from a trusted international network, like asking multiple countries around the world to roll a dice together at the same moment, and nobody can predict or control this number. We open our locked box, take our secret number, mix it with the global random number, and this picks the winners. Because we locked our number before getting the global one, there is no way for anyone to cheat, not even us. And then we give all the proof to the Anti-Corruption Commission and GovTech. They can check everything and confirm that the draw was fair. So the system being used in lucky.bt is transparent and very secure. Lucky Pem will be open until 16th December, with its draw day on the National Day. And as the countdown builds, the initiative stands to bridge excitement with innovation. While creating more winners, Lucky Pem adds a digital vibe to the National Day celebrations and highlights Bhutan's ongoing pursuit of a more digital and connected future. This is Sonam Wangdi for BBS News. That's all we have for this week. Thank you for watching. The Gerab Nyuyen Limited informs all religious organizations that GNY will open venue booking at Kuensel Phodang for the year 2026 from 8th December 2025. Therefore, all concerned wishing to conduct events at Kuensel Phodang are requested to process approval from the Thimphu Dzongkhag Administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Development Bank Limited announces the public auction of immovable properties on 25th of December 2025 from 10:30 a.m. onwards at BDP Training Hall, Head Office in Thimphu. The bidder registration will be done from 9 a.m. to 10 a.m. on the same day. The interested bidders are requested to inspect properties if desired prior to auction. All properties will be sold on an as-is, where-is basis. For detailed list of properties and the terms and conditions of the auction, please visit www.bdb.bt or call 77165197 or 77657461 or 77303429, or you may visit Auction Unit, Head Office during working hours. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. His Holiness the Je Khenpo blesses thousands in Phuentsholing and appoints new Lam for Nyirupchu Lobra. Her Majesty Queen Mother Tshering Pem Wangchuck graces YDF's eco-friendly textile showcase. And Thimphu City wins Bhutan India Friendship Association football tournament. Now the details. His Holiness the Je Khenpo bestowed the Guru Tshengye and Sangye Menla blessings on thousands of devotees in Phuentsholing today, following the conclusion of Chukha's week-long Moenlam Chenmo. His Holiness also appointed 39-year-old Tashi Dawa from Punakha as the new Lam of Punakha's Ngurupchu Lobdra. Ordained at a young age in Pungthim Dratsa, Tashi studied at Tango University of Buddhist Studies, completed a 3-year retreat and has served as a teacher at both Tango University and Pelden Tashi Choling Shedra in Phuentsholing. The Youth Development Fund showcased a range of new eco-friendly textile products in Thimphu today to mark the 70th birth anniversary of His Majesty the Fourth Druk Gyalpo. Her Majesty Gyalyum Tshering Pem Wangchuck graced the soft launch along with members of the royal family. The products are part of an ongoing research and design project that brings together biodiversity, cultural heritage, craft innovation, and youth creativity. The key feature of the launch was the bioacoustics scarf collection. The collection aims to raise awareness of biodiversity conservation through creative craft. Other collection is Himalayan iris crafts, where fiber is made from the invasive Himalayan iris clarkii plant found in Dagala. The project promotes natural dye research, sustainable craft development, and supports highland communities. Another highlight was the Bharat Bhutan Sari, a collaboration combining Indian weaving techniques with Bhutanese natural dyes and motifs, reflecting the artistic partnership between the two countries. The event also featured prototypes and demonstrations of natural dyeing, fiber extraction, and design research conducted by Bhutanese artisans. To engage with the community, especially, for example, Dagala community, whereby we are trying to enhance their livelihood and at the same time to help in the restoration of their pasture land, because people in Dagala depend on transhumance pastoral means to survive, and that's where we come in to help them with rangeland restoration, at the same time making use of the weeds like iris to make products for income. The initiative celebrates innovation in Bhutanese crafts while promoting sustainability, cultural heritage, and youth creativity. Namgay Wangdi for BBS News. Offering tribute to the 70th birthday of His Majesty the Fourth Druk Gyalpo, VAST Bhutan opened their biggest exhibition in the capital. Titled 108 Offerings, the exhibition showcases 108 artworks from over 70 artists. These artworks are prayers, wishes, and offerings to the Great Fourth. The exhibition opened almost a week ago with Vairochana Rinpoche Ngawang Jigme Jigten Wangchuck gracing the opening. The artworks consist of portraits of His Majesty the Fourth Druk Gyalpo and symbolic representation of His Majesty's legacy, painted and crafted with each artist's unique technique. Among the paintings is that of eight chortens, which represent the timeless Buddhist symbolism of guidance, compassion, and protection that His Majesty offered to the nation. 108 བཞག་དགོ་པའི་དམིགས་ཡུལ་ངོ་མ་ར་འདི་ང་བཅས་ར་སངས་རྒྱས་ཀྱི་མཛད་པ། The reason for 108 is that it represents the Buddha's deed. In the Paksam Thushing, or the wish-fulfilling wheel, the generous, meritorious, and enlightened deeds of Buddha are 108 in numbers. These are all auspicious. So all the artists have come together to pay tribute to the 70th birthday of His Majesty the Fourth Druk Gyalpo. བཟོ་རིགཔ་འབྲུག་རྒྱལ་ཁབ་ཀྱི་བཟོ་རིགཔ་ཚུ་གི་ཧོངས་ལས་སྦེ་ཏེ་ད་ནཱ་ལུ་ཏེ་གསལ་སྟོན་འབད་དགོ་མི་དམིགས་ཡུལ་འདི་ཨ་ནི་ཨིན། And it took weeks of handwork and creativity for the artists to develop their artworks, expressing their admiration and gratitude to His Majesty through their pieces. I used this material called lino, where I carved Mentsi Meto on it, and the Mentsi Meto itself is a mandala offering. So when I was stamping on the canvas, I didn't want it to be a simple portrait, but I wanted it to have a deeper meaning, as as an offering to His Majesty for his long life and for the service that he has given to the nation. ལྷུམས་སུ་ཞུགས་པ་ཟེར་སླབ་ད་ལུ་མམ་གིས་ར་ཡུམ་ཨ་ནི། In this painting, I deviated from the normal representation of a pregnancy in a sleeping position and reimagined it in a meditative pose. In addition, I drew four friends representing the four pillars of the GNH philosophy. གི་ཚུལ་སྦེ་དང་ད་མི་ལ་ཕོལ་ཨ་ནི་ཐིམ་པ་སྦེ་བཞེས་ཏེ་ལགས། Organized by WAS Bhutan, the exhibition is supported by the Department of Media, Creative Industry and Intellectual Property under their Economic Stimulus Program. It will remain open to public for free until the end of this month, except for Mondays. The exhibition is not only a display of artworks, but an expression of the deep love and devotion the artists have for the enduring legacy of the Great Fourth. Singye Dema, BBS News. As Bhutan prepares to mark the 118th National Day, the celebration stands as more than a national holiday. It is the story of a nation's journey. From modest gatherings in the early 20th century to today's grand, unifying festivities, the National Day has evolved into a powerful reflection of Bhutan's identity, its monarchy, and the values that have shaped generations. In this story, we look at how the National Day celebration has evolved over the decades. It was on 17th December 1907, when Goencho Ugyen Wangchuck ascended the throne, that Bhutan turned a new page in its history. A country once shaken by internal strife and uncertainty found in its new monarch a unifying force, someone who brought peace, stability, and a sense of shared purpose. His Majesty the First King not only restored harmony but ignited a collective hope for a future built on happiness and prosperity. That historic moment became the foundation of modern Bhutan, and it is why December 17 continues to be celebrated as National Day. Former Chief Justice Lyonpo Sonam Tobgay, who served Their Majesties the Third and Fourth Kings for many years, shared insights into Bhutan's early history. He shared that even during the reign of the first king, National Day was celebrated with reverence and medals were conferred, a tradition that continues to this day, reflecting continuity in honor and national pride. གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་ཕེབས་ད་ཨ་ནི་ག་ལུ་ར་ཕྱི་གླིངཔ་ཚུ་ལུ་ཨ་ཙི་གསུངས་ནུག་ལགས། ད་ When His Majesty Goencho Ugyen Wangchuck ascended to the throne in 1907, it was shared to foreigners that medals would be conferred to mark the inception of the National Day. This was commended to John Claude White. Then the medals were made in Kolkata but were reported to London. The secretary in London reviewed all the rules and concluded that Bhutan is a unique and independent country. Awarding medals is a mark of sovereignty, and Bhutan is a sovereign nation. So they made the medals and offered to Bhutan. ད་འདི་ཁོང་ར་གི་སྙན་ཞུ་འདི་ཕར་ལོན་ཌོན་ལུ་ཕུལ་ནུག་ལགས། By the 1960s, National Day was celebrated nationwide with flags hoisted and people gathering to sing the national anthem and express pride in their country. In 1971, His Majesty the Third King commanded that National Day be celebrated with grandeur at Changlimithang in Thimphu. ཨ་ནི་གི་ཏེ་སྐུ་དྲིན་ངོ་མ་ར་ད་ལྟོ་མི་དབང་འབྲུག་རྒྱལ་བཞི་པ་འདི། His Majesty the Fourth Druk Gyalpo, then the Crown Prince, was the chief guest. This was before he became the Trongsa Penlop. On that day, people, officials and members of the royal family gathered in Thimphu, and a grand celebration began thereafter. སྐུ་འཁོར་མང་ཙམ་ཅིག་སྐུ་ཚབ་ཚུ་འབོ་སྦེ་ཞིནམ་ལས་རྟེན་འབྲེལ་སྦེ་སྦོམ་བརྩི་ནི་འདི་སྦོམ་སྦེ་བརྩི་ནི་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ། Later, in 1976, His Majesty the Fourth Druk Gyalpo directed National Day celebrations to be held in Trashiyangtse, invoking Bhutan's history and the vision of the first Druk Gyalpo, announcing future policies and conferring honors, a signal for the start of major development in the district. ཏེ་ཨ་ནི་སྦེ་ཞིནམ་ལས་ཚར་གསུམ་ལུ་བརྩི། ཏེ་དེ་ལས་གུ་རུ་ནང་གི་འབྲུག་རིས་ཅན་ཚུ། It was celebrated at Tsazam with tents pitched, parade salutes performed, grand welcomes, and people were in awe, realizing that Bhutan truly is a beautiful country. དེ་ལས་བྱོན་པ་ལེགས་སོ་དང་ག་ར་འབདཝ་ད་མི་སེར་ཚུ་གནམ་མེད་ས་མེད་ཡ་མཚན་ཆེ། He said the festivities showcased Bhutan's culture, traditional music, and sports, giving people the rare chance to see and interact personally with their king. 96-year-old Sangay recalls how National Day was celebrated during his childhood. ཏེ་སྒོ་ཁར་སྡོད་མི་ཚུ་འབད་ས་ཅིག་རུང་ག་ར་འོ་ད་ནངས་པ་གནངས་ཚེ་ Preparations begin well in advance as National Day approaches. It is a day of gratitude and joy, marked by folk dances and celebrations that people thoroughly enjoy. རེ་གི་སྒོར་མོ་ཡོད་རེ་འཆམ་འབད་འབད་དེ་གིས་སྦེ་དགའ་དགའ་སྐྱིད་སྐྱིད་སྦེ་སྡོད་ཆུ་ཏེ་སྡོད་ནི་ཡོད་ཟེར། Today, under the enlightened and benevolent reign of the Wangchuck dynasty, National Day continues to be celebrated with unparalleled grandeur, reflecting the pride, unity, and cultural heritage of Bhutan. ང་བཅས་ར་གང་ཁ་གི་ཁུག་གི་མི་ཡོད་རུང་གང་ཁ་རྒན་རྒས་ཡོད་རུང་ཐག་རིང་རྒྱང་གི་མི་ People from all walks of life, young and old, near and far, pray for the long life of their majesties on National Day like the enduring sun and the moon. They wished for happiness to prevail always, like sunlight streaming from the mountains, and all thanks to their majesties. ཤར་དོ་དེ་དོན་འདི་རྒྱ་མཚོ་ཆེན་མོའི་ནང་ཆུ་འགྱོ་དོ་དེ། ང་བཅས་ར་མི་ག་ར་གཅིག་ཁར་འཛོམས་པའི་སྒང་ལས་ཏེ་ད་ཐུགས་སྤྲོ་བ་བྱུང་ནི་དང་ཉིནམ་གཅིག་གི་དབང་ཐང་ནུག་ད། In the past, when people gathered to celebrate, a variety of programs were held, also influenced by the day's fortune. Even today, lotteries and strongman competitions are part of the festivities. It is a day that brings joy to both people and deities, and a time to pray for the continued harmony and prosperity of the country for generations to come. རང་དབང་དང་ཞི་བདེ་གི་ངང་ལུ་གནས་དགོ་ཟེར་བའི་གི་སྨོན་ལམ་གཅིག་ཁར་མཚམས་སྦྱར་ནི་གི་དོན་ལུ། From its humble beginnings to today's nationwide celebrations, Bhutan's National Day remains a cherished tradition, uniting the people in pride, gratitude, and devotion to the nation and monarchy. It is a day that honors history, celebrates culture, and looks forward to a future of continued peace, happiness, and prosperity. Kinzang Lhaden, BBS News. The Accelerating Maternal and Child Health Program, known as the 1000 Golden Days Initiative, has reached more than 7,500 women since its launch in February this year. This is according to the Health Minister. However, during the question hour session in the National Assembly, the Kengkhar Weringla MP raised concerns over inconsistent eligibility and delays in payment. The Accelerating Maternal and Child Health Program was launched to strengthen maternal and child health during the first 1,000 days of life. The scheme provides mothers with a monthly 1,500 ngultrum and aims at helping mothers cover hospital visit, travel expenses, and nutritional needs. The 3-year program, worth more than 200 million ngultrum, is funded by the Japanese government and administered through the World Bank. The Kengkhar Weringla MP questioned disparities in the implementation of the incentive. རང་གི་གསོ་བའི་གི་གནས་སྟངས་དང་དཔལ་འབྱོར་གྱི་གནས་སྟངས་ Some women who were eligible for the incentive did not receive it, while some with the same difficulties received it. This is unfair for them. I'd like to ask if there are any solutions to avoid this in the future. མ་ལུས་ནི་གི་དོན་ལུ་ཐབས་ཤེས་གནས་སྐབས་དེ་ཚུ་ག་དེ་སྦེ་ར་ཡོད་ག་ཟེར་མི་གི་ཨ་ནི་གི་དྲི་བ་ཅིག། In response, the health minister assured that there is no disparity in providing the incentive. ཏེ་ཐོབ་དགོ་དོན་དེ་ལུ་མ་ཐོབ་མི་འདུག། དེ་ཚུ་ག་དེ་སྦེ་ཡོད་ག་ཟེར་ཏེ་གོ་སྐབས་ཡོད་ལགས། ད་ཅི་ང་Eligible women who have not received the incentive can share their grievances to our health workers. Beyond the questionnaire, our health workers will look at the situation of the women too. PMT གི་ question answer རྐྱངམ་ཅིག་སྦེ་མེན་པར་ངོ་མ་སྦེ་བལྟ་སྟེ། He added that they are working as per the eligibility criteria set by the donor. མ་དངུལ་འདི་རུང་ཕྱི་གི་རྒྱལ་ཁབ་ནང་ལས་བྱིན། Since the funding comes from a foreign partner, they have set up certain criteria. If we do not abide by their criteria, there is risk of losing funds. The public health sector has worked a lot on this, and we now have a separate project office and a dedicated helpline for it. World Bank གི་འཛིན་སྐྱོང་གི་མངའ་འོག་སྦེ་ཏེ་དེ་ལས་དེ་གི་པྲོ་ཇེཀཊ་ཨོ་ཕིསི་ར་སོ་སོ་སྦེ་ཡོད། The government hopes that strengthening the initiative will lead to better maternal and child health outcomes across the country. This is Deki Lhazom for BBS News. As machines replace manual labor in most sectors, the traditional craft of blacksmithing is rapidly disappearing. But for a few artisans in Dagana, the age-old profession remains a vital source of income and pride. For 70-year-old Jangalal Bishwa, the small hut located below his house has been a place where he earns his living. Today, he is crafting a sickle for his neighbor manually. Despite having a machine to ease his workload, he prefers doing it manually for a better finish. His helper assists him in heating the metal using a traditional furnace as he readies to forge the tool. It takes him at least an hour to complete the task. Janga learnt the art from his father. Over the years, he has mastered in making various household tools, including knives, sickles, and even aluminium pots, among others. With a steady customer base in Dagana and neighboring districts, he says demand is not a problem. If I can start work from 9 in the morning until 5 p.m., I can earn between 4,000 and 5,000 ngultrum in a day. After deducting expenses for charcoal, electricity and labor charges for helpers, I get around 2,000 ngultrum per day. However, his age and lack of dedicated helpers are now making it difficult for him to continue the art. A few years ago, he had a group of villagers learning the craft while also assisting him. But today, all of them left for other professions. He says young people these days are reluctant to take up the profession due to social stigma. They told me they want to work as divers in other districts. After that, only a few elderly blacksmiths are left in the district. Today, I have one helper, but he is also old now, so we are not able to work a lot. The concern extends beyond Janga. Some other blacksmiths in the district share the same worry of losing the art. I encouraged many youths to take up their skills, but none of them were interested. I told them the art would help them earn an income, support neighbors, and serve the country in the long run, but they are not interested at all. Although blacksmithing continues to provide a decent livelihood for artisans like Janga and Tek, they fear the craft may vanish without successor to carry it forward. For Pema Tshewang in Dagana, this is Singye Dema, BBS News. Trongsa's Jimba Tshewang emerged as the winner of the Drukgyey Nyage quarterfinal, completing all four tasks in 4 minutes and 1 second. The quarterfinal of the strongman competition was held in Bumthang this afternoon. Close behind were Bumthang's Pasang Dorji and Trashiyangtse's Tshering Phuntsho, finishing just 4 seconds and 6 seconds later, respectively. Joining the semi-final lineup are Nyages from Dagana, Thimphu, Pema Gatshel, Chukha, Gasa, Trashigang and Haa. Five contenders withdrew midway, while four were eliminated. The semi-finals, scheduled for this Saturday, will see the top 10 competing for five spots in the main event on National Day. And Thimphu City FC are the winners of the Bhutan-India Friendship Football Tournament held in Samdrup Jongkhar, defeating Paro FC 2-1 in today's final. The champions took home a cash prize of 500,000 ngultrum, while Paro FC received 250,000 ngultrum as runners-up. Thousands of spectators turned up for the match. Radiance Academy from India secured third place and was awarded 100,000 ngultrum. The tournament, organized by the Bhutan-India Friendship Association in Samdrup Jongkhar, with support from the Indian Embassy and the ST Group of Companies, featured 16 teams, including 10 from India. It was aimed at strengthening ties between the two countries. A reminder of the headlines. His Holiness the Je Khenpo blesses thousands in Phuentsholing and appoints new lam for Ngirupchu Lobdra. Her Majesty Queen Mother Tshering Pem Wangchuck graces YDF's eco-friendly textile showcase. And Thimphu City win Bhutan-India Friendship Association football tournament. In the weather forecast from the NCHM, partly cloudy weather is expected over the country during the next 3 days. Wind gusts are likely over isolated places of northern and western parts of the country on Tuesday and Wednesday. And that brings us to the end of the bulletin. You can catch all our stories on our website and social media. Thank you for watching. Take care. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Dungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Dungkhag administration. By 15th February 2026, the Dzongkhag Dungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Development Bank Limited announces the public auction of immovable properties on 25th of December 2025 from 10:30 AM onwards at BDP Training Hall, Head Office in Thimphu. The bidder registration will be done from 9 AM to 10 AM on the same day. The interested bidders are requested to inspect properties if desired prior to auction. All properties will be sold on an as-is, where-is basis. For detailed list of properties and the terms and conditions of the auction, please visit www.bdb.bt or call 77165197 or 77657461 or 77303429, or you may visit Auction Unit, Head Office during working hours. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. A very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty the King graces opening ceremony of the fourth session of the fourth Parliament. His Holiness the Je Khenpo presides over the week-long Moenlam Chenmo in Phuentsholing. And according to the Anti-Corruption Commission's annual report, ministries reported highest number of corruption cases. His Majesty the King graced the opening ceremony of the fourth session of the fourth Parliament, accompanied by some members of the royal family. His Majesty was received in a traditional chibdrel procession by the Prime Minister, the National Assembly Speaker, the National Council Chairperson, the Opposition Leader and members of Parliament. Delivering the opening address, National Assembly Speaker Lungten Dorji expressed gratitude to His Majesty the King for gracing the Parliament's opening ceremony despite numerous national responsibilities. He highlighted the strengthening of national security through Desuung, Gyalsung, and the newly introduced Pelsung initiative. He also thanked citizens across the country who voluntarily contributed to the Gelephu Mindfulness City project. རྒྱལ་ཁབ་དང་མི་སྡེའི་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་བཙུགས་ཏེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་ས་འོག་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ་མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། In addition, he emphasized the nation's deep reverence for His Majesty the Fourth Druk Gyalpo's enlightened leadership, which laid the foundations for modern Bhutan, peace, stability, and the philosophy of gross national happiness. The speaker highlighted the series of sacred and historic events held throughout November, reflecting His Majesty's vision and foresight in guiding the nation with wisdom and compassion. ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམ་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་འགྱུར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ནད་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། The speaker also expressed gratitude to Indian Prime Minister Narendra Modi for attending the 70th birthday celebrations and praised India's support to Bhutan as a strong demonstration of friendship and solidarity. དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ནཱ་ལས་ཕར་ར་འབད་རུང་གཙོ་བོ་བརྟན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ན་རེན་དྲ་མོ་དི་གི་དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངལ་རངས་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། The fourth session of the National Assembly will deliberate on four legislative bills and three conventions, along with two committee reports and three conventions scheduled for redeliberation. Reports from the Anti-Corruption Commission and 11 follow-up reports will also be presented. For the joint sitting, one audit report and two bills are slated for redeliberation. Meanwhile, the opening ceremony of the 36th session of the National Council was also held today. The council will deliberate on key issues including climate and watershed management, the free trade agreement between Bhutan and Thailand, the Penal Code Bill 2025, the review of the healthcare system, and developments in key economic sectors, among others. This is Kinley Bidha for BBS News. His Majesty the King granted an audience to the second cohort of Pelsups undergoing the Desuung training program at Pelrithang, Gelephu. The cohort consists of 350 trainees, 189 men and 161 women. Pelsuung, launched by His Majesty the King in October, is the flagship youth initiative of Gelephu Mindfulness City, envisioned to prepare disciplined, capable, and purpose-driven young Bhutanese. The program begins with the Desuung Integrated Training, which forms the foundational phase focused on discipline, resilience, teamwork, and national service. The first cohort has completed this phase and is now working in teams to develop solutions, visit GMC sites, and engage in workshops and mentorship as part of the innovation and GMC immersion phase. Following their passing out parade, the second cohort will enter the same phase, where they will work on practical and mindful solutions aligned with the vision of GMC. Later in the day, His Majesty also met with the GMC teams based in Gelephu. This is Sangay Chusong for BBS News. His Holiness the Je Khenpo is presiding over the 7-day annual Moenlam Chenmo in Phuentsholing. The 10th Moenlam Chenmo of Chhukha saw thousands of devotees from across the country gather at the Pelden Tashi Choling Shedra. The religious event has been seeing an increasing number of devotees since the change of venue from Gedu to Phuentsholing. Amid widespread public debate over the introduction of meat processing facilities, the National Assembly adopted the Livestock Bill. The bill, which passed with 25 votes out of 47, underwent 2 days of vigorous deliberation. Regardless of what term is used in the bill, abattoir or processing facility, the proposal drew strong interest from members and the public. ཏེ་མི་སེར་གྱིས་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ལ་ལུ་གིས་དགོ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཨ་ནི་འབད་ནི་འདི་ང་བཅས་ཀྱི་ཚོགས་ཆུང་ནང་ལུ་ཡང་ཐུགས་ཐག་བཅད་མ་ཚུགས་ཟེར། ཨ་ནི་འབདཝ་ད་ལུ་ང་བཅས་ར་ནཱ་སྤྱི་ཚོགས་ཀྱི་ ཏེ་འཐུས་མི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ག་ར་མི་སེར་གྱི་ངོ་ཚབ་འབད་བ་ལས་བརྟེན་ཏེ་སྦེ་ཏེ་རང་རང་སོ་སོ་གི་ཏེ་ད་ཤེས་རབ་ཀྱི་ཐོག་ལས་སྦེ་ར་ཏེ་ཐུགས་ཐག་ཅིག་བཅད་གནང་ཟེར། While concerns centered on the perceived promotion of slaughter, some members clarified that proper regulation was the key objective and not the promotion of slaughter. ལེགས་ཤོམ་སྦེ་གཞུང་གིས་ཞིབ་དཔྱད་འབད་དེ་གིས་འབད་ནི་གི་ཁྲིམས་ཅིག་ཨིན་པས། ཨ་ནི་འབདཝ་ད་མངོན་མཐོང་གཟིགས་མི་ཡོད་དོ་འོང་། ཤེས་མི་འོང་མ་ཤེས་མི་འོང་། གོ་བ་ཕྱི་འགྱུར་སྦེ་རྩ་ལས་ལེན་མ་ད། ད་རེས་ཀྱི་ཁྲིམས་འདི་ནང་ལུ་ང་བཅས་སྤྱི་ཚོགས་ནང་ལས་ཁྲིམས་བཟོ་སྟེ་བཏང་དོ། རྒྱལ་ཁབ་ནང་ལུ་སེམས་ཅན་བསད་ནི་གི་མེན། སེམས་ཅན་ལུ་ཏེ་འགྲོ་བ་མི་ལུ་དབང་ཆ་ཐོབ་དོ་བཟུམ་སྦེ་སེམས་ཅན་ལུ་དབང་ཆ་བྱིན་ནི་གི་ཁྲིམས་ཅིག་ཨིན་ཟེར་ང་ར་གིས་ཡང་ནས་ཡང་དུ་ཏེ་ཨ་ནི་ད་རེས་ནཱ་གསོལཝ་བཏབ་དོ་ཟེར་ཞུ་ནི། Members also debated the long-standing prohibition on selling meat during auspicious days and months. ཧེ་མ་ལས་ཡོད་མི་དུས་བཟང་སྐབས་ཤ་བཙོང་མ་ཆོག་མི་ཡང་ད་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། འདི་ག་ཁྱབ་སྨོ་ཟེར་བ་ཅིན་ཁྲིམས་ནང་ཧིང་སངས་ས་སྦེ་ལེགས་ཤོམ་སྦེ་མ་བཀོད། སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་བཞག་ནི་ཨིན་ཟེར་བ་ཅིན་ད་ནཱ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག། ཏེ་འཐུས་མི་ང་ར་གི་ཁ་ཐུག་ལས་འདི་ཏེ་འདི་ཧེ་མ་ག་ཨིནམ་སྦེ་ར་དུས་བཟང་སྐབས་ལུ་ཏེ་ཤ་ཁང་ནང་ལས་ཕར་ཏེ་ཤ་གི་ཚོང་སྒྱུར་འདི་ཚུ་འཐབ་མི་ཆོག་ཟེར་ར་ཏེ་ཧིང་སངས་ས་སྦེ་བཀོད་ནི་ལུ་ཏེ་ད་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི། ཤ་ཟ་ན་མ་ཟ་ན་ཏེ་བཞག་ན་མ་བཞག་ན་ནངས་པ་གནངས་ཚེ་གི་ཤ་ད་རིས་ལས་བདེན་པས་ན་ད་འདི་ཚུ་གི་ཐད་དུ་སོངམ་ད་ང་བཅས་ཀྱིས་གསུང་གྲོས་ཕུལ་དགོཔ་མིན་འདུག། ཨིན་རུང་ད་ཨ་ནི་ནང་ལུ་འདི་ང་བཅས་ར་ཏེ་སྔར་ག་ཨིནམ་སྦེ་ཏེ་ཆོ་འཕྲུལ་གྱི་ཟླཝ་ཏེ་དེ་ལས་དུས་བཟང་འདི་ཚུ་ལུ་བཀག་ཐབས་ཡོདཔ་ཅིག་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། Today, the committee presented additional days based on these suggestions. The current act prohibits meat sales on the 8th, 15th, and 30th of the lunar calendar. Restrictions are also imposed on key holidays such as the first sermon of Lord Buddha, descending day of Lord Buddha, and throughout the first and fourth months of lunar calendar. ཚེས་10 དེ་ལས་ཚེས་25 དེ་བཟུམ་སྦེ་ཞབས་དྲུང་གི་སྐུ་མཆོད་ད་ཨ་ནི་གསུམ་ང་བཅས་ཁ་ཐུག་ལས་ཏེ་ཧེ་མ་ཡོད་པའི་ཧེ་མ་2001གི་བཅའ་ཁྲིམས་ནང་ཡོད་པའི་གི་ཟིན་བྲིས་ཀྱི་ཐོག་ཁ་ལུ་ང་བཅས་ཀྱིས་ཐེབས་ཨ་ནི་གསུམ་བཙུགས་ཡི་ཟེར་མི་གི་ཏེ་སྙན་ཞུ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། However, the Speaker pointed out that Zhabdrung Kuchey already falls on the 10th, resulting in the approval of only two additional days. Meanwhile, the Agriculture Minister urged members to consider the long-term implications of the bill, while the Speaker reminded members that the legislation is not a new initiative. དཔྱད་ཡིག་ནང་ལུ་ཡང་གཙོ་བོ་ར་སེམས་ཅན་གྱི་ཕན་བདེ་དང་ད་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ད་རེས་ཀྱི་དཔྱད་ཡིག་འདི་ཏེ་ག་ར་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གི་སྦེ་ཆ་འཇོག་གྲུབ་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་། ཁྲིམས་འདི་ཧེ་མ་ལས་འདུག་ནུག། ཏེ་ཨ་ནི་ལེགས་བཅོས་སེམས་ཅན་ལུ་སྙིང་རྗེ་གི་ཐོག་ལས་སྦེ་ཏེ་ང་བཅས་ཁ་ཐུག་ལས་འབད་དགོཔ་བྱུང་པ་ཅིན་ཟེར་གཞུང་གི་ཁ་ཐུག་ལས་ད་མི་གི་འགྲོ་བ་མིའི་དབང་ཆ་ལུ་བརྟེན་ཏེ་ད་ཨ་ནི་བཟུམ་རེ་ལག་ལེན་འཐབ་མི་འོང་པ་ཅིན་ཏེ་གཞུང་གི་ཁ་ཐུག་ལས་ལམ་ལུགས་ཚུ་སྒྲིག་གཞི་ཚུ་མ་བཏུབ་བཏུབ་སྦེ་བཟོ་སྦེ་ང་བཅས་ར་གི་བཟའ་འཐུང་གི་ཉེན་བཅོལ་དང་འཁྲིལ་ཏེ་དེ་ལས་མཛད་ནི་སྦེ་གཞུང་གི་ཁ་ཐུག་ལས་དེ་སྦེ་མས་ཟེར་ཞུ་ནི་ལགས། The bill, which has 13 chapters, encompasses crucial chapters such as animal welfare, management and protection, animal health and production services, disease prevention and control, and offence and penalty. The bill now will be forwarded to the council. This is Devika Pradhan for BBS News. As questions continue to circulate over who benefits from the economic stimulus program loans, the finance minister clarified that most of the loans have been disbursed to farmers. Nearly 2,000 farmers across the country have received loans for primary agriculture and livestock up to 900,000 ngultrum. The finance minister said that loans has been disbursed to more than 1,800 applicants. The ESP Secretariat's data shows that more than 3,000 people had applied for primary agriculture and livestock loans as of last week. The concessional loan for primary agriculture and livestock sector supports projects up to 9 lakhs. They all fall under the small shareholder ཨིན། ཏེ་སྦོམ་འདི་ཚུ་ནང་ལས་ནཱ་གི་ཨ་ནི་མེད་ཟེར་ཞུ་ནི་ལགས། Approval rate འདི་about 61% དེ་ཅིག་མས། 61%, and while out of 61 that approve འབད་མི་གི་ནང་ལས 94% approve loan འབད་མི་འདི་ཚུ་འདི་ disbursement ཡང་འགོ་བཙུགས་ནུག་ཟེར། The highest number of applications came from Chukha, with close to 500 applicants, followed by Samtse. Lhuentse, Pemagatshel and Zhemgang recorded the lowest participation. The minister added that some farmers who received the loans have already seen an increase in production. FMCL's aggregation of priority crops increased 27-fold. དེ་ལས་ pork collection, for example, ང་བཅས་ཕག་ཤ་འབད་བ་ཅིན་ has increased from སྔོན་མ་འབད་བ་ཅིན་ 14 metric ton དེ་ཅིག་མས། It has increased to over 147.5 metric tons. དེ་ over 10-fold increase ཡར་སོང་ཞུ་ནི་ལགས། དེ་ལས་ཨ་ནི་བཟུམ་སྦེ་ chicken collection ཨ་ནི་ rose from 63 metric ton to 300. The government has allocated 15 billion ngultrum under the economic stimulus program to revive the economy affected by the COVID-19 pandemic. This is Kinley Bita for BBS News. Drukair has added a new plane to its fleet. The Swiss-manufactured jet represents an investment of over 1 billion ngultrum and marks a major advancement in strengthening Bhutan's operational aviation capacity. The Prime Minister attended the reception ceremony at Paro International Airport. Known as the super versatile jet, the Pilatus PC-24 is an eight-seater twin-engine aircraft designed for exceptional short runway performance, making it ideally suited for Bhutan's challenging terrain. With a flying range of over 3,300 kilometers, the aircraft offers enhanced regional reach and greater operational flexibility. We will be using this aircraft mostly as charter services for corporate clients, as well as for medical evacuation. And the beauty of this Pilatus PC-24 is that it can land in shorter runways. So this aircraft will be able to land in Yongphulla, Bumthang, Gelephu, beside Paro. The induction of the aircraft is also expected to enhance emergency response capability, strengthen corporate travel options, and improve Bhutan's aviation connectivity in line with national development goals. We are type rating four of our pilots to operate this PC-24, as well as we are type rating our engineers to maintain the PC-24 till we finish the training of engineers. We are trying to develop annual maintenance contract with a regional engineering company which has specialization in the PC-24. This addition marks a new era of modernization for Drukair as it continues to expand its services and support Bhutan's long-term strategic priorities. For Karma Wangdi, this is Tanden Phuntsho for BBS News. According to the Anti-Corruption Commission's annual report 2024 to 2025, government ministries recorded the highest number of corruption cases requiring action. Out of 168 reported cases, ministries accounted for 46, the largest share among all sectors. According to the report, ministries recorded the highest number of corruption cases, followed by Gewog administrations with 32 cases. The private sector and district administrations accounted for 23 and 21 cases respectively, while religious organizations and constitutional offices reported the fewest cases. In terms of cases qualified for investigation, ministries again led with 12, followed by district administrations with 11. Overall, 40 cases met the criteria for formal investigation. The majority of corruption reports involved civil servants, totaling 71 cases, reflecting the sector's significant exposure to integrity risk. Local government functionaries followed closely, whereas fewer cases were reported against businesspersons and farmers. Financial mismanagement and irregularities remain the primary concern. The commission investigated 26 cases related to financial mismanagement. 10 reports concerned procurement and contracts, highlighting vulnerabilities in bidding processes, supplier selection, and contract execution. Natural resources accounted for two cases qualified for investigation. Public Property and Human Resources each recorded one report, showing that corruption is less frequently reported in these areas. However, the Commission emphasizes that risk persists, particularly in asset management and personnel recruitment or promotions. This is Kinley Bidha for BBS News. The journey to winning big this National Day has officially kicked off. The platform for Lucky Pem, a crowdsourced prize draw, went live on Monday. It has already seen a wave of participants, with numbers rising fast. Lucky Pem is live on lucky.bt. And here's the big highlight. One person, one ticket, giving everyone an equal chance to win. To participate, whether a person is in Bhutan or abroad, all you need is a My Bhutan app account and a DK Bank account. As a crowdsourced celebration model, all the entry fees, ngultrum 1,000 per person, are redistributed as prizes. The system operates on a pool basis, where every group of 50,000 participants creates a self-funded prize pot. Each pool will have three jackpot prizes of ngultrum 15 million, 10 million and 5 million. In addition, 200 participants from every pool will win a consolation prize of ngultrum 100,000 each. Mathematically, such a structure increases the probability of winning a prize. Ahead of the main draw, warm-up pools with an entry fee of ngultrum 100 have also been introduced. For that, it will be charged ngultrum 100 only. So during that period, we can expect so many errors and withdraws from so many models. So for that reason, we have introduced warm-up pool so that we know where the issues have been arising and, like, how we can solve this issue within that period of time. So we have 10 warm-up pools each day. So we hope that it will help everyone, those who are participating, to get used to with the app la. Behind the scenes, Lucky Pem uses a fully digital, secure and traceable system. All payments are done through DK Bank and the draw is conducted using secure electronic randomization. Before the pool is created, we write down a secret number and lock it away. It's like putting a paper in a sealed box that nobody can open or change. And at draw time, we get a random number from a trusted international network, like asking multiple countries around the world to roll a dice together at the same moment, and nobody can predict or control this number. We open our locked box, take our secret number, mix it with the global random number, and this picks the winners. Because we locked our number before getting the global one, there is no way for anyone to cheat, not even us. And then we give all the proof to the Anti-Corruption Commission and GovTech. They can check everything and confirm that the draw was fair. So the system being used in lucky.bt is transparent and very secure. Lucky Pem will be open until 16th December, with its draw day on the National Day. And as the countdown builds, the initiative stands to bridge excitement with innovation. While creating more winners, Lucky Pem adds a digital vibe to the National Day celebrations and highlights Bhutan's ongoing pursuit of a more digital and connected future. This is Sonam Wangdi for BBS News. That's all we have for this week. Thank you for watching. The Gerab Nyuyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag Administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Development Bank Limited announces the public auction of immovable properties on 25th of December 2025 from 10:30 AM onwards at BDP Training Hall, Head Office in Thimphu. The bidder registration will be done from 9 AM to 10 AM on the same day. The interested bidders are requested to inspect properties if desired prior to auction. All properties will be sold on an as-is, where-is basis. For detailed list of properties and the terms and conditions of the auction, please visit www.bdb.bt or call 77165197 or 77657461 or 77303429, or you may visit Auction Unit, Head Office during working hours. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02-322-600 during office hours or visit www.bbs.bt. For our little ones, the world is full of discovery and wonder. but hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. དེ་བཟུམ་སྦེ་སྤ་རོ་རྫོང་ཁག་ཧུམ་རལ་རྒེད་འོག་ནང་ལས་ཨམ་ལྷ་མོ་གིས་གངས་ཀྱི་བསིལ་ལི་བྱིནམ་ཟེར་མི་གི་ལོ་རྒྱུས་དེ་བློ་བཟང་གི་ཐོག་ལས་འགྱོ་ནི་འདུག། ད་གངས་ཀྱི་བསིལ་ལི་བྱིནམ་ཉམས་དགའ་ཡི་གོང་སྟོད་ཀུན་གོ་རྩྭ་ཟ་བ་གངས་ཀྱི་ཆུ་ལུད་ཟ། ཆུ་འཐུང་མ་གངས་ཆུ་གསེབ་ལས་འཐུང་། དོ་ལྷ་ཡ་གསེབ་དང་ཆེབ་ལས་བྱིནམ་རང་གི་ལུས་ལུ་བུ་ཅིག་དྲན། བུ་དྲན་ཆོག་ཙམ་ལུ་བུ་ཁུ་མ་བཏུབ། ས་ནང་ལས་མར་མར་འགྱོ་ས་མ་བུ་གི་མངའ་རིས་ཐང་ལུ་རྩྭ་ཟ་བ་ལམ་རྩྭ་སོགས་ཀྱི་མུ་ཆུ་འཐུང་མ་འདམ་ཆུ་གསེབ་ལས་འཐུང་། དོ་ཡ་གི་རྒྱབ་དང་ཆེབ་ལས་བྱིནམ་རང་གི་ལུས་ལུ་བུ་མ་དྲན། བུ་མ་དྲན་ཙམ་ལུ་བུ་ཅིག་ཁུ། ང་འགྱོཝ་ཡ་གི་རྒྱབ་པ་གི་ཐག་བྱིནམ་ཐག་བྱིནམ་ཐག་བཏགས་ཏེ་མ་ཤ་ནོ་ཁྱིབ་སྟེ་ས་ནང་ལས་མར་མར་འཁྱིད་ས་མ་ཚོང་ནི་བེ་བི་དུ་ར་བེ་བི་ཀ་ཤི་འཁྱིད་ས་བྱིནམ་གུ་དང་ཅོང་མ་དྲབ་ལས་ཁྲི་བ་བྱིནམ་ངོ་རོ་ལོང་ས་ན་ཁྲི་རོ་བེ་མེ་བུ་ཨིན་མས། བྱིནམ་ཁ་ཆ་མི་ཆ་མ་ཡོང་ལས་ཤ་ང་ཅི་ང་ཅི་ཟེར་མི་བསམ་ད་རྒྱལ་གྱིས་མ་ཁྱབ་ལོ། ཨིན་ནི་ད་ང་གིས་ཆུང་ཀུ་ཅིག་ཏེ་ཞུ་བ་ཅིན་ལྟད་མོ་ཡང་ཉམས་དགའ་ཡི་གོང་སྟོད་ཟེར་གོ་ཏེ་ཡང་གོང་གི་ནང་ཕར་སྡོད་པའི་གོང་ཏེ་ལྟད་མོ་གནམ་མེད་ས་མེད་ཏེ་ཉམས་དགའ་ཏོག་ཏོ་སྦེ་འདུག། ཏེ་ཏེ་ཁོ་ར་དང་འདྲ་འདྲ་ཅིག། ཏེ་ནི་ནི་མོ་གི་ལུས་ལུ་བུ་གཞི་ཅིག་ཐོན་མ་ཟེར་མནོ་མནོ་བསམ་བཏང་བཏངམ་མས། ཏེ་ནི་བ་བུ་གཞི་ཐོན་མ་བཏུབ། ཏེ་ནི་ལས་རྩྭ་ཟ་རུང་ཡང་གངས་ཀྱི་ཆུ་ལུད་ཟ། ཆུ་འཐུང་རུང་གངས་ཆུ་གསེབ་